རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་བཀོད་ཚོགས་ཀྱི་ནང་ལུ་འཐུས་མི་འབྲུགཔ་གསུམ་བསྐོ་བཞག་གནང་ཡོདཔ་ད་ཏེ་ཁོང་ཆ་ཁྱབ་སྦེ་བདེ་ཆེན་རྡོ་རྗེ་དང་བསོད་ནམས་ཆོས་སྒྲོན་ཏེ་དེ་ལས་འཇིགས་བྲལ་སེང་གེ་ཚུ་ཨིན་མས། ཏེ་ཁོང་ཆ་ཁྱབ་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་བསྐོ་བཞག་གནང་ནུག། ཏེ་བདེ་ཆེན་རྡོ་རྗེ་གིས་རྒྱལ་སྤྱིའི་གནས་ཚད་ཁར་ལུ་ཉམས་སྲུང་གི་ལས་འགུལ་ཚུ་ནང་ལུ་འགོ་ཁྲིདཔ་འབད་བའི་གི་ཏེ་ལཱ་འབད་བའི་གི་ཉམས་མྱོང་ཡོདཔ་ཨིན་མས། དེ་ལས་བསོད་ནམས་ཆོས་སྒྲོན་ལུ་ཁྱིམ་བཟོ་དང་འབྲེལ་བའི་གི་ལཱ་འབད་བའི་ཉམས་མྱོང་དང་འཇིགས་བྲལ་སེང་གེ་ལུ་ཏེ་དངུལ་འབྲེལ་དང་འཕྲུལ་རིག་གི་ཞབས་ཏོག་གི་ནང་ལུ་ལཱ་འབད་བའི་ཉམས་མྱོང་ཚུ་འདུག། རྒྱལ་ཁབ་ནང་ལུ་ཞ་རྩི་གིས་ཏེ་གཟུགས་ཁམས་ལུ་གནོད་པ་ཡོད་པའི་གི་ལོ་རྒྱུས་འདི་གསརཔ་ཅིག་འབདཝ་ལས་ཏེ་གསོ་བའི་ལཱ་འབད་མི་ཚུ་གིས་ལྕོགས་གྲུབ་དང་བརྟག་དཔྱད་འབད་ནི་གི་གནས་ཚད་ཡར་དྲག་གཏང་དགོཔ་འདི་ཁག་ཆེ་ཤོས་ཅིག་ཨིན་མས། དེ་གིས་སྦེ་གསོ་བའི་ལྷན་ཁག་གིས་ཏེ་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་དོ་ཡོདཔ་མ་ཚད་ཏེ་བརྟག་དཔྱད་ཀྱི་གནས་ཚད་ཡར་དྲག་གཏང་ནི་གི་ཏེ་འཆར་གཞི་ཚུ་ཡོདཔ་སྦེ་བཤད་ཅི། གསོ་བའི་ལྷན་ཁག་གིས་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་དང་ཞ་རྩི་དང་འབྲེལ་བའི་དཀའ་ངལ་སེལ་ནི་གི་དོན་ལུ་རྩ་གཞུང་ཅིག་བརྩམས་ནུག། རྩ་གཞུང་དེ་ཡང་རྫོང་ཁག་དགུ་ནང་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལུ་ལག་ལེན་འཐབ་ཡོདཔ་ད་དེ་ཡང་ཁོང་གསོ་བའི་ལཱ་འབད་མི་ཚུ་གིས་ཞ་རྩི་གི་གནོད་པ་དང་སྨན་བཅོས་ཀྱི་ཐབས་ལམ་ཚུ་ཧ་གོ་བཅུག་ནི་གི་དོན་ལུ་ཨིན་མས། རྩ་གཞུང་འདི་ང་བཅས་ན་ཧིང་ལས་ཏེ་འགོ་བཙུགས་ཡི་ཟེར་ཞུ་ནི་ལགས། སྨན་གཡོགཔ་དང་སྨན་གཡོགཔ་དེ་ཚུ་གིས་ང་བཅས་ད་རེས་ནངས་པ་མ་པ་ཨིན་ནི་འདི་ཁོང་ཚུ་མཁྱེན། དེ་འབད་རུང་ཨ་ཙི་ཅིག་ད་ཞ་རྩི་གི་སྐོར་ལས་ད་ག་དེ་སྦེ་ངོས་འཛིན་ཞ་རྩི་ལས་བརྟེན་པའི་གི་ནད་གཞི་ཐོབ་པ་ཅིན་སྨོ་ཨ་ནི་ཉེན་ཁ་ཡོད་པ་ཅིན་ད་ཨ་ནི་གི་སྔོན་མ་ལས་ཁོང་ཚུ་གིས་ཏེ་རྟགས་མཚན་འདི་ཚུ་བལྟ་ནི་གི་ལགས། འདི་དང་འདྲཝ་སྦེ་ཐབས་ཤེས་འདི་ཚུ་བཀག་ཐབས་འབད་ནི་གི་ཏེ་ཨ་ནི་གི་དམིགས་པ་ཨ་ནི་ལུ་གཏད་ནི་གི་སྦེ་ཏེ་ང་བཅས་སྨན་པ་འདི་ཚུ་ཨ་ཙི་ཅིག་ལྕོགས་གྲུབ་བཟོ་ནི་གི་དོན་ལས་ང་བཅས་བཟོ་བཟོཝ་ཨིན་ཟེར་ཞུ་ནི། ཏེ་གཞན་མི་རྫོང་ཁག་ཚུ་ནང་ལུ་ཡང་སྦྱོང་བརྡར་འདི་དུས་ཅི་སྤྱི་ཟླ་11་པའི་ནང་འགོ་འདྲེན་འཐབ་ནི་སྦེ་འདུག། དེ་བཟུམ་སྦེ་ད་རེས་ཞ་རྩི་གི་སྐོར་ལས་ཧ་གོ་མི་གི་གནད་དོན་ཚུ་ཡང་རྩ་གཞུང་ནང་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་ཁྲག་ནང་ཞ་རྩི་གི་བརྟག་དཔྱད་འབད་ནི་དང་གཞན་མི་ཅ་ཆས་མ་འདྲཝ་ཚུ་ནང་ཞ་རྩི་ཡོད་ག་མེད་ག་བལྟ་ནི་གི་དོན་ལུ་བརྟག་དཔྱད་འབད་སའི་མཐུན་རྐྱེན་ཚུ་ཡར་དྲག་གཏང་ནི་ཨིན་མས། དེ་མ་ཚད་རྒྱལ་ཁབ་ནང་གི་བཟའ་འཐུང་གི་མཐུན་རྐྱེན་ཚུ་ནང་ཞ་རྩི་གི་ཚད་གཞི་ཉེན་སྲུང་ཡོདཔ་སྦེ་བཟོ་ནི་གི་དམིགས་གཏད་བསྐྱེད་དོ་ཡོདཔ་སྦེ་བཤད་ཅི། ང་བཅས་སྨན་ཁང་ཁར་ཏེ་ར་འགྱོ་རུང་ད་བརྟག་དཔྱད་འབད་ནི་གི་ད་ལྟོ་ཨ་ཙི་ཅིག་མེད་ཟེར་ཞུ་ནི་ལགས། ད་ང་བཅས་ད་ལྟོ་ན་ཧིང་ལས་ཞིབ་འཚོལ་འབད་ཚར་ཞིནམ་ལས་ད་ང་བཅས་ཀྱི་ཉེན་ཁ་ཅིག་ཐོན་ཞིནམ་ལས་སྦེ་ད་ང་བཅས་ཀྱི་གསོ་བ་གི་འདི་ཚུ་ད་ཕྱག་ལཱ་འདི་མཛད་དོ་ཟེར་ཞུ་ནི་ལགས། ད་ཤུལ་ལས་འབད་བ་ཅིན་ང་བཅས་ཀྱི་ད་སྨན་ཁང་ནང་འབད་རུང་ག་ཏེ་ར་འབད་རུང་ཏེ་ཞིབ་འཚོལ་འབད་ནི་གི་ཡོདཔ་ཅིག་འདི་དང་འདྲཝ་སྦེ་ཡང་ཅིན་འབདན་ཨའི་དང་ཨ་ལོ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་ཞ་རྩི་ལས་བརྟེན་པའི་གི་ཨ་ནི་གཟུགས་ནང་ལུ་ཞ་རྩི་འདུག་ག་མིན་འདུག་ག་ཨ་ནི་ཁྲག་ནང་ལུ་འདུག་ག་མིན་འདུག་ག་ཞིབ་འཚོལ་འབད་ནི་གི་ཏེ་ཤུལ་ལས་འདི་ང་བཅས་ཀྱི་ཅ་ཆས་འདི་ཚུ་ད་ང་བཅས་ཀྱི་འཆར་གཞི་ནང་འབད་རུང་ཏེ་ཨ་ནི་འདི་ཉོ་ནི་གི་འཆར་གཞི་དེ་ལས་འདྲཝ་སྦེ་ད་ལྟོ་ང་བཅས་ཀྱིས་ཁོང་ཚུ་ལྕོགས་གྲུབ་བཟོ་མི་འདི་ར་ཨ་ནི་ཨིན་ཟེར་ཞུ་ནི། ཏེ་རྒྱལ་ཁབ་ནང་ཞ་རྩི་འདི་ཟངས་དང་ལྕགས་ཀྱི་ཐབ་ཆས་བྱིན་རླབས་དམ་རྫས་དང་ཕོརཔ་གི་རིགས་ཚུ་དང་བཞེས་སྒོའི་རྫས་སྦྱོར་ཚུ་ནང་ཡོདཔ་ཨིན་མས། དེ་དང་གཅིག་ཁར་ཞ་རྩི་འདི་གིས་དམིགས་བསལ་གྱིས་རྒས་ཤོས་དང་ཕྱདཔ་ད་ཨ་ལོ་ཚུ་ལུ་ཉེན་ཁ་ཆེ་སུ་སྦེ་ཡོདཔ་ཨིནམ་ད་དེ་ཡང་ཞ་རྩི་ཆུང་ཀུ་ཅིག་གིས་ཡང་ཀླདཔ་ལུ་གནོད་དེ་རིག་པ་གོང་འཕེལ་བཏང་ནི་ལུ་ཐོ་ཕོག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་ཏེ་ཆུ་རུད་དང་འབྲེལ་བའི་གི་རྐྱེན་ངན་ཚུ་བྱུང་བའི་སྐབས་ཆུ་ནང་ལས་ཏེ་མགྱོགས་སུ་ཅིག་སྦེ་ཉེན་སྲུང་འབད་ནི་གི་དོན་ལུ་ཏེ་ཁྲིམས་སྲུང་འགག་སྡེ་ལུ་གྲུ་ཆུང་ཀུ་དྲུག་དང་གཅིག་ཁར་ལུ་བཅའ་བཞེས་ཚུགསཔ་ཅིག་ནུག། གྲུ་ཚུ་ཡང་ཐིམ་ཕུག་ལུ་ཏེ་མི་སེར་སྡེ་ཚན་དང་ཆུ་ཁ་ལུ་ཏེ་རྒྱལ་ཡོངས་འཚོལ་ཞིབ་དང་ཉེན་སྐྱོབ་སྦྱོང་བརྡར་ལྟེ་བ་ཏེ་དེ་ལས་གསར་སྤང་ལུ་ཡོད་པའི་ཁྲིམས་སྲུང་སྦྱོང་བརྡར་སྤེལ་ཁང་ཚུ་ནང་ལུ་གཉིས་གཉིས་རེ་བགོ་བཀྲམ་འབད་ཡོདཔ་ཨིན་མས། ཏེ་ལས་ཁུངས་ཀྱིས་གྲུ་ཚུ་ཉོ་ནི་གི་དོན་ལས་དངུལ་ཀྲམ་ས་ཡ་གཉིས་མ་ལམ་ཅིག་འགྲོ་སོང་བཏང་ནུག། ཏེ་འབྲུག་ལུ་གནམ་གཤིས་དང་འབྲེལ་བའི་གི་ཆུ་རུད་དང་ཏེ་འཚུབ་སྦེ་འོང་ནི་ཏེ་དེ་ལས་གློ་བུར་གྱི་རྐྱེན་ངན་ཚུ་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གྲུ་ཆུང་ཀུ་གི་ཉེན་སྲུང་གི་ལཱ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོདཔ་སྦེ་བཤད་ཅི། རྐྱེན་ངན་ག་ཏེ་ཐོན་ཏེ་འབད་ས་ཅིག་ཨིན་རུང་ར་ཏེ་ང་བཅས་ཀྱིས་འགོ་ཐོག་གདོང་ལེན་འབད་མི་འདི་ཁོང་ཁྲིམས་སྲུང་འགག་སྡེ་འབད་ནི་འདི་གིས་ཏེ་ཁོང་གི་ལྕོགས་གྲུབ་ཁོང་ལུ་སྦྱོང་བརྡར་ཁོང་ལུ་ཅ་ཆས་བྱིན་དགོ་པའི་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་འདི་རྩིས་ཕུལ་ཞིནམ་ལས་འདི་ཅ་ཆས་འདི་ཚུ་ཡང་ཁོང་གིས་རྐྱེན་ངན་མ་ཐོན་མི་གི་དུས་ཚོད་ནང་ལུ་ཏེ་ཅ་ཆས་འདི་ཚུ་ཁོང་གི་སྦྱོང་བརྡར་གྱི་དོན་ལུ་ལག་ལེན་འཐབ་ནི་དང་རྐྱེན་ངན་ཐོནམ་ད་ལུ་ཏེ་ཅ་ཆས་འདི་ཁོང་གིས་ལག་ལེན་འཐབ་ནི་གི་དོན་ལུ་དམིགས་གཏད་ངོ་མ་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ད་རེས་ཁོང་ལུ་ཨ་ནི་སྦེ་ཕུལ་ཡི། འབྲུག་ལས་བདེ་ཆེན་དབང་མོ་རོ་ཌར་གྱིས་བཟོ་ཡོད་མི་གློག་བརྙན་ཨའི་ད་སོང་ཟེར་མི་འདི་རྒྱལ་སྤྱིའི་གནས་ཚད་ཁར་ལུ་ཏེ་གློག་བརྙན་གྱི་དབྱེ་ཁག་དྲག་ཤོས་ཅིག་ནང་ལུ་དོ་འགྲན་འབད་ནི་སྦེ་གདམ་ཁ་རྐྱབ་ནུག། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འབྲུག་གི་ཧོངས་ལས་ཏེ་གློག་བརྙན་འདི་གདམ་འཐུ་རྐྱབ་ནི་གི་དོན་ལུ་ཏེ་ཚོགས་ཆུང་གིས་གྲོས་བསྡུར་དང་བསྐྱར་ཞིབ་ཚུ་ཡང་མ་བཏུབ་བཏུབ་སྦེ་ར་འབད་ཡི་ཟེར་བཀོད་ནུག། ཏེ་འབྲུག་ལུ་གློག་བརྙན་དྲག་ཤོས་ཀྱི་གསོལ་རས་དང་གཅིག་ཁར་ལུ་ཨེསི་ཊོ་ནི་ཡ་དང་ཏེ་ཇ་པཱན་གྱི་གློག་བརྙན་དུས་སྟོན་ལས་རིམ་ནང་ལས་ཡང་ཏེ་གློག་བརྙན་འདི་གི་གསོལ་རས་ཚུ་ཐོབ་ནུག། ཏེ་རྒྱལ་སྤྱིའི་གློག་བརྙན་དྲག་ཤོས་ཀྱི་དོན་ལུ་སྤྱི་ཟླ་12པའི་སྤྱི་ཚེས་16ལུ་ཏེ་གློག་བརྙན་15གདམ་འཐུ་འབད་ནི་ཨིནམ་ད་དེ་ནང་ལས་དྲག་ཤོས་ལྔ་འདི་ཏེ་སང་ཕོད་སྤྱི་ཟླ་དང་པའི་ནང་ལུ་གདམ་འཐུ་འབད་ནི་ཨིན་པས། དར་དཀར་ན་རྫོང་ཁག་རྩེ་བཟའ་རྒེད་འོག་ནང་ལུ་ཡོད་པའི་དུང་ཆེན་སྨན་ཆུ་ཡོད་ས་གི་ས་གོ་ནང་ལུ་ཏེ་མགྱོགས་པ་ར་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་སྟེ་ཞབས་ཏོག་ལེན་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་ཨིན་མས། ཏེ་མཐུན་རྐྱེན་ཡར་དྲག་བཏང་ནི་གི་ལཱ་ཚུ་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་འགོ་བཙུགས་ཚུགས་པའི་རེ་བ་འདུག། ཏེ་ས་གནས་འདི་ཁར་ལུ་སྤྱི་ལོ་2022ལུ་བཟོ་ཡོད་རུང་ཏེ་གནས་སྐབས་ཅིག་གི་རིང་ལུ་བདག་མེད་སྦེ་ལུས་སོཔ་ཨིན་མས། སྨན་ཆུ་དེ་ཡང་ཧེ་མ་དུང་ཆེན་ཅིག་ཐོབ་ཡོད་པའི་ས་གོ་དེ་ནང་ལས་ཐོན་ཡོདཔ་སྦེ་བཤད་ནི་འདུག། དེ་མ་ཚད་དུང་ཆེན་དེ་དར་དཀར་ན་རྫོང་ཁག་དཀར་ནག་རྒེད་འོག་ནང་ཡོད་པའི་བདེ་སྐྱིད་གླིང་དགོན་པ་ཁ་ཐུག་འཕུར་འགྱོ་བའི་ལོ་རྒྱུས་ཚུ་ཡང་ཡོདཔ་ཨིན་མས། ཏེ་ད་ལྟོ་འབད་བ་ཅིན་དུང་ཆེན་དེ་ཐིམ་ཕུག་སྤྱི་གཞིས་དགོན་པ་ལུ་ཡོདཔ་ཨིན་མས། ད་ལྟོ་འབད་བ་ཅིན་སྨན་ཆུ་ཁ་ཐུག་འགྱོ་སའི་ལམ་དེ་དར་དཀར་ན་རྫོང་ཁག་ལས་སྐར་མ་5དེ་ཅིག་གི་ས་ཁར་ཨིན་རུང་འཕྲལ་འཕྲལ་སྦེ་ར་ས་རུད་ཆད་དེ་བསུབ་དོ་ཡོདཔ་ཨིན་མས། ཏེ་མ་གི་སྨན་ཆུ་འདི་གནས་ནང་ལས་སྦེ་ཐོན་ཐོནམ་འབད་ནི་འདི་གིས་ཏེ་རུང་ཏེ་མ་གི་འདི་ཏེ་བྱིན་རླབས་ཆེཝ་སྦེ་ར་ཏེ་རུང་གནས་མ་ཕམ་བཟང་སའི་སྐོར་ལས་ར་དེ་སྦེ་ཨིན་པས། ཏེ་ཨིན་དེ་འབད་རུང་ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ལྟོ་མར་ལུ་བར་མ་འགྱོ་བ་ཅིན་ཏེ་དཀའ་ངལ་འདི་ཡོད་ལགས། ཏེ་མི་སྡོད་སའི་དམ་མི་སྡོད་སའི་མེད། ལགས་ཨ་ནི་ཆུ་འདི་ང་བཅས་ར་འཐུང་ད་ལས་ཕྱི་ཁ་ལས་གཟུགས་འདི་ཚུ་ཆུ་ག་ར་འབད་བ་ཅིན་ཕྱི་གི་སྡིག་སྒྲིབ་འདི་ཚུ་ཏེ་ནང་གི་སྡིག་སྒྲིབ་འདི་ཚུ་བཙོག་གྲིབ་འདི་ཚུ་ག་ར་འདི་གིས་ཏེ་ལེགས་ཤོམ་དག་ཚུགས་ཟེར་ཏེ་ཨ་ནི་ཆུ་འདི་ཡིད་ཆེས་དེ་ཨ་ནི་སྦེ་བསྐྱེདཔ་ཨིན་ཟེར་ཞུ་ནི་ལགས། ད་ཨ་ནི་ཆུ་འདི་ད་མ་འདྲཝ་སྦེ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ད་ཨ་ནི་ང་བཅས་ར་ད་ལྟོ་ས་གོ་ཆུ་གི་རྐ་ག་ཏེ་ལས་མེད་པར་ད་ཨ་ནི་རྡོ་གི་སྦུག་ལས་ཐོན་ཏེ་ཡོད་པས་ལགས་ཆུ་འདི། ད་ཨ་ནི་འབད་ནི་གི་ནང་ཨ་ནི་ཆུ་འདི་ལས་བརྟེན་ཏེ་གིས་སྦེ་ང་བཅས་ར་ནཱ་ཕྱི་ཁ་ལས་ཀྱི་ཏེ་གནས་ཨ་ནི་མི་འདི་ཚུ་ཏེ་ག་ར་མགྱོནམ་འདི་ཚུ་ཏེ་ནཱ་ལྟ་བཤལཔ་འདི་ཚུ་ག་ར་ཏེ་ད་ཨ་ནི་སྒྲུབ་ཆུ་འདི་མཇལ་འཐུང་ཏེ་ཟས་འབག་སྦེ་སྦེ་ཏེ་ཕན་པ་སྦོམ་ར་ཡོད་ཟེར་ཞུ་ནི་ལགས། ཏེ་དར་དཀར་ན་རྫོང་ཁག་གི་ལམ་སྲོལ་འགོ་དཔོན་དང་འཁྲིལཝ་ད་ཧེ་མ་དར་དཀར་རྫོང་ལོག་བཞེངས་པའི་སྐབས་ལུ་མ་དངུལ་ལྷག་ལུས་འདི་གིས་ཆུ་འབག་ནི་དང་ཆབ་གསང་གི་མཐུན་རྐྱེན་ཚུ་ད་ལྟོ་ཡོད་པའི་ས་གནས་དེ་ཁར་རྐྱབ་ཡོདཔ་ཨིན་རུང་བདག་འཛིན་འཐབ་མི་མེདཔ་ལས་མཐུན་རྐྱེན་ཚུ་མེདཔ་ཐལ་ཡོདཔ་སྦེ་བཤད་ཅི། ཨིན་རུང་དངུལ་ཀྲམ་ས་ཡ་3བགོ་བཀྲམ་འབད་ཡོདཔ་ད་རྫོང་ཁག་བདག་སྐྱོང་གིས་མཐུན་རྐྱེན་གསརཔ་ཚུ་རྐྱབ་སྟེ་འཛིན་སྐྱོང་འཐབ་ནི་གི་འཆར་གཞི་ཚུ་ཡོདཔ་ཨིན་མས། ཕར་ཁ་ཐུག་ས་གོ་བདེ་ཏོག་ཏོ་ཅིག་ནང་འཐེན་ཞིནམ་ལས་དེ་ནང་ལུ་མཐུན་རྐྱེན་ང་བཅས་ཀྱི་ཆབ་གསང་དེ་ལས་ཆུ་སྦང་ས་དེ་ལས་ཏེ་ང་བཅས་ཀྱི་གོ་ལ་སོར་ས་ཏེ་ཐ་ན་བཟའ་འཐུང་དང་ཨ་ནི་གི་མཐུན་རྐྱེན་གྱི་ཏེ་ང་བཅས་ཟ་ཁང་ཆུང་ཀུ་ཅིག་བཙུགས་སྦེ་ཏེ་ང་བཅས་ཀྱིས་ཏེ་རབ་བྱུང་པ་ཅིན་ཏེ་ཞག་ཉལ་ནིའི་དོན་ལས་ད་དེ་ལས་ཏེ་ཁོང་ར་མཐུན་རྐྱེན་ཁོང་ར་གི་གུར་རེ་འབག་འོང་པ་ཅིན་དེ་ལས་ང་བཅས་ཨ་ནི་གུར་འདི་ཚུ་ཡང་སྤུབ་སྦེ་ཏེ་ས་གོ་ནང་ལུ་ཏེ་སྡོད་བཏུབ་སྦེ། ད་རུང་ཁོ་གིས་སླབ་མི་ནང་གོང་འཕེལ་འདི་ཚུ་གི་དོན་ལས་ན་གཞོན་དང་ས་གནས་གཞུང་དང་གཅིག་ཁར་གྲོས་བསྟུན་འབད་ནི་སྦེ་འདུག། ཏེ་མཐུན་རྐྱེན་གསརཔ་འདི་ཚུ་ལས་བརྟེན་ལྟ་བཤལ་ཡར་སེང་དང་ལཱ་གཡོག་དང་ཚོང་འབྲེལ་གྱི་གོ་སྐབས་ཚུ་ཡང་བཟོ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་4ལྷག་པའི་ཤུལ་མམ་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་ཏེ་གནངས་ཚེ་རང་ཟླ8པའི་ཚེས་5གཟའ་ཉིམ་ལུ་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་12ཚུན་ཚོད་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དེའི་ནང་འཁོད་ལུ་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་སྦེ་བསྟུན་གྲོས་འབད་ནི་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ལོ་ན་གི་སྒྲུབ་སྦྱོར་མཛད་དགོཔ་ཁག་ཆེ་ཟེར་ཞུ་ནི། དེ་བཞིན་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌི་ཡོ་པི་ལེཊ་ཕོརམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་གཟུགས་པོ་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771-4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་2026ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་བྱིན་ཆུང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453513ད་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོགས་འདུ་དང་དེའི་རྒྱ་སྐྱེད་ཀྱི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ནང་ལུ་གྲོས་བསྡུར་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་གྲོས་བསྡུར་འབད་མི་དེ་གྲོས་ཐག་མ་ཆོད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། གྲོས་བསྟུན་ཞལ་འཛོམས་དེ་ཡང་སྤྱི་ཟླ་9པའི་སྤྱི་ཚེས་30ལས་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་9ལས་ཝང་ཅ་རྒེད་འོག་ཡིག་ཚང་ནང་ལུ་སྦེ་འགོ་བཙུགས་ནི་ཟེར་ཨིནམ་ད་ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་RICV རིམ་ལུགས་དེ་ལས་ངོ་བཅང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་གོང་ཞྭའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ངན་བྱེལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1735དང་776་135དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐྱིད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱིད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་གོང་ཞྭའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནིའི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 དང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771-4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོགས་འདུ་དང་དེའི་རྒྱ་སྐྱེད་ཀྱི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ནང་ལུ་གྲོས་བསྡུར་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་གྲོས་བསྡུར་འབད་མི་དེ་གྲོས་ཐག་མ་ཆོད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། གྲོས་བསྟུན་ཞལ་འཛོམས་དེ་ཡང་སྤྱི་ཟླ་9པའི་སྤྱི་ཚེས་30ལས་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་བཙུགས་ནི་ཟེར་ཨིནམ་ད་ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མའི་RICV རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1765135དང་7760115གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སེ་ཁུངས་སེ་གི་ལས་རིམ་ནང་ཨིན་པ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཟེརཝ་འབད་ནི་མིན་འདུག། གཙུག་སྡེ་ཟེརཝ་འབད་ནི་མིན་འདུག། ལྷག་པར་དུ་མི་རྗེ་ཁྲི་འཛིན་སྐབས་ཅིག་ག་ཅི་མཛད་དོ་ག་ཟེར་དྲི་ལན་གྱི་རིམ་པ་ཅིག་སྒྲིག་སྟེ་གི་སྦེ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ཡང་ནཱ་མི་རྗེ་ཁྲི་འཛིན་བྱོན་གནང་ཡི་ཟེར། མི་རྗེ་གིས་ད་རེས་དུས་ཚོད་བཏོན་རྒྱང་མཐོང་གི་ལས་རིམ་ནང་ལུ་ཨ་ནི་སྦེ་གྲལ་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་སྤྱིར་བཏང་ཅིག་སྦེ་སྐབས་ཅིག་མི་རྗེ་ག་ཅི་ར་མཛད་དོ་ག་ཟེར། ལགས་ལགས། ད་དང་པ་ར་ནཱ་གི་ཐད་ཀར་ནཱ་གི་དྲི་བ་གི་ལན་མ་ཞུ་བའི་སྔོན་མ་ང་བཅས་ར་འབྲུག་རྒྱལ་ཁབ་མཐའ་དབུས་མེད་པར་ཏེ་ད་བཞུགས་མི་གི་འབྲུག་མི་བསོད་ནམས་ཅན་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་བརྡ་བརྒྱུད་ཀྱི་ཁ་ཐུག་ལས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དེ་བཟུམ་སྦེ་ར་ཏེ་འགན་ཁུར་བསྣམས་ཏེ་གི་སྦེ་ཏེ་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་ཁག་ཆེ་བས། ཏེ་ད་ལྟོ་ཚུན་ཚོད་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་དུས་དང་དུས་སུ་ཏེ་ང་བཅས་ར་སྤྱི་ཚོགས་ཀྱི་གནས་ཚུལ་དང་སྤྱི་ཚོགས་ཀྱི་གནས་སྟངས་དེ་བཟུམ་སྦེ་གདོང་ལེན་ག་ཅི་ར་ཡོད་དེ་འབད་རུང་ཏེ་ནཱ་བུ་གིས་ཏེ་གསལ་ཞུ་དེ་ཚུ་ཞུ། ནཱ་བུ་གིས་གོ་སྐབས་དེ་ཚུ་ལེན་བཅུག་སྦེ་འབདཝ་ད་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འགྱོ་ཚུགས་པའི་གི་ད་ཁེ་ཕན་སྦོམ་སྦེ་ར་བྱུང་སྟེ་ར་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ད་རེས་དམིགས་བསལ་ཏེ་ང་ར་ལུ་གོ་སྐབས་གནང་མི་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་ཏེ་ནཱ་གི་དྲི་བ་ཐད་ཀར་གྱི་ལན་ཞུཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་དང་ཞག་ཚོགས་ཐེངས་35པ་དེ་མཇུག་བསྡུ། ཏེ་ནངས་པ་གནངས་ཚེ་ཚོགས་ཐེངས་36པ་གི་བཅའ་སྒྲིག་དེ་ཚུ་གནང་སྦེ་ག་ར་ཡོད་ཟེར་ཞུ་ནི། ཏེ་ཚོགས་ཐེངས་35པ་དེ་མཇུག་བསྡུ་ཚརཝ་ཅིག་ཏེ་ང་བཅས་ར་ནཱ་ལས་ཕར་འཆར་གཞི་གི་ཏེ་ལས་སྣ་དེ་ཚུ་ཏེ་བགོ་བཀྲམ་འབད་ནི་དང་ཏེ་སྔོན་མ་ལས་བརྩམས་ཏེ་ཡོད་པའི་གི་འཆར་གཞི་དེ་ཚུ་གཙོ་རིམ་སྒྲིག་ནི་གི་ཏེ་ང་བཅས་ཞལ་འཛོམས་ཉིནམ་གསུམ་ ཏེ་གནང་བའི་གི་རྗེས་སུ་ལུ་ཏེ་འཐུས་མི་ལ་ལུ་ཅིག་ད་རེས་ནངས་པ་འདེམས་ཁོངས་ལྟ་སྐོར་ནང་ལས་ཕར་ཡོད། དེ་བཟུམ་སྦེ་ར་ཚོགས་ཆུང་དག་པ་ཅིག་ཏེ་ད་འདེམས་ཁོངས་ལྟ་སྐོར་ཟེར་མེན་པར་ཞིན་ད་ཁོང་ར་ཚོགས་ཆུང་གི་ཕྱག་འགན་འདི་ཚུ་བསྣམས་ཏེ་གི་སྦེ་ཏེ་ས་གནས་ཐམས་ཅད་ཁ་ལས་ཕར་བྱོན་པའི་གི་ཤུལ་ལུ་ཏེ་མང་ཤོས་ར་ཏེ་ནཱ་ལོག་སྟེ་གི་སྦེ་རྒྱལ་ས་ལྟེ་བར་ལྷོད་ཅི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཏེ་ད་ཚོགས་ཆུང་གི་ཕྱག་ལཱ་འདི་ཚུ་ཏེ་ས་གནས་ཐམས་ཅད་ཁ་ལས་ཕར་ལུ་བསྐྱར་ཞིབ་ཀྱི་ཕྱག་འགན་ཏེ་ཞལ་འཛོམས་འདི་ཚུ་གནང་འགྱོ། དེ་བཟུམ་སྦེ་འཐུས་མི་འདི་ཚུ་ཡང་འདེམས་ཁོངས་ལྟ་སྐོར་ནང་ལས་ཕར་བྱོན་སྦེ་འབདཝ་ད་ལུ་ཏེ་ང་ར་འདི་ཏེ་ཁོང་ཆ་ཁྱབ་ཀྱི་ཤུལ་ལས་རྒྱབ་ཁ་ལས་སྦེ་ཏེ་ཁོང་ཆ་ཁྱབ་ཕྱག་ལཱ་གནངམ་ད་ལུ་བྱ་སྟབས་བདེཝ་མ་བདེཝ་གི་ཏེ་གནས་སྟངས་འདི་ཚུ་བཅོ་ཁ་རྐྱབ། དེ་བཟུམ་སྦེ་ཏེ་ཡིག་ཚང་ནང་ལུ་བདག་སྐྱོང་དང་འཛིན་སྐྱོང་གི་ཕྱག་ལཱ་འདི་ཚུ་དུས་རྒྱུན་དུ་ཐོན་མི་འདི་ཚུ་ཏེ་རིམ་པ་བཞིན་དུ་གནང་སྟེ་ར་ཡོད་ཟེར་ཞུ་ནི། འདི་དང་གཅིག་ཁར་ལུ་ཏེ་ང་བཅས་ར་གཙུག་སྡེ་ཅིག་འབད་བའི་སྒང་ལས་ཏེ་མ་གཞི་གིས་རང་ཏེ་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་ཨིན། ཨིན་ཏེ་ར་འབད་ཟེར་ཅི་རུང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་གཏད་པ་གིས་མ་ཚད་ཏེ་ཚོགས་དམངས་ཀྱི་ཁ་ཐུག་ལས་རང་ཁྲི་འཛིན་ཅིག་སྦེ་བསྐོ་ཚར་བའི་སྒང་ལས་ཏེ་ང་བཅས་ར་ཏེ་སྐབས་སུ་བབས་པའི་གི་ཏེ་གནས་སྟངས་སྐབས་སུ་བབས་པའི་གི་ཡིག་ཚང་གི་འགན་ཁུར་ཕོག་པ་ལས་བརྟེན་ཏེ་གི་སྦེ་ཏེ་གཙུག་སྡེ་གཞན་མི་དང་གཅིག་ཁར་ལུ་ཞལ་འཛོམས་ཕྱི་རྒྱལ་ཁབ་ཀྱི་མི་ངོམ་འདི་ཚུ་དང་གཅིག་ཁར་ལུ་འབྲེལ་གཏོགས་འབད་ནི་འདི་ཚུ་གཙུག་སྡེ་གི་ངོ་ཚབ་སྦེ་ར་ཏེ་ད་ལྟོ་ཨ་ནི་བཟུམ་སྦེ་ར་ཕྱག་ཞུ་ཡོད་ཟེར་ཞུ་ནི་ལགས། ལགས་སོ། ད་ད་ལྟོ་མི་རྗེ་གི་ངོ་སྤྲོད་ནང་ལུ་གསུངས་དོ་བཟུམ་སྦེ་ཨིན་པས་ཟེར་ང་བཅས་ར་གིས་མཇལ་ཏེ་གི་སྦེ་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་ལྟེ་བ་སྦེ་བཞུགས་ས་འདི་མི་མཇལ་ཟེར། འདེམས་ཁོངས་ལྟ་སྐོར་བྱོན། ལ་ལུ་ཅིག་རང་རང་སོ་སོ་གི་ཚོགས་ཆུང་གི་ཕྱག་འགན་བཞེས་ཏེ་གི་སྦེ་ས་གོ་ཐམས་ཅད་ཁ་ལས་ཕར་གྲོས་བསྟུན་དང་ཞིབ་འཚོལ་ཞལ་འཛོམས་ཚུ་གནང་ས་མཇལཝ་ཨིན་པས་ཟེར། ཨིན་རུང་ད་ལྟོ་གི་བར་ན་ཡང་ང་བཅས་མི་སྡེ་ནང་ལུ་གོ་བ་ཅིག་ག་ཅི་འདུག་ཟེར་བ་ཅིན་རྒྱལ་ཡོངས་ཚོགས་འདུ་ཟེརཝ་འབད་ནི་མིན་འདུག། རྒྱལ་ཡོངས་ཚོགས་སྡེ་ཟེརཝ་འབད་ནི་མིན་འདུག། ཚོགས་འཛོམས་ར་མཇུག་བསྡུ་ད་འདི་འདི་ཚུ་ཕྱག་ལཱ་ཅིག་ཆེམ་ཅིག་མེདཔ་བཟུམ་སྦེ་མི་གི་ཚོར་སྣང་དེ་སྦེ་ར་འདུག་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་དོགས་པ་ཆགས་ནི་ཏེ་ཨ་ནི་བཟུམ་མའི་གི་རྣམ་རྟོག་ཟ་མི་ཚུ་མེདཔ་སྦེ་བཟོ་དགོ་པ་ཅིན་མི་རྗེ་གིས་ག་ཅི་མཁྱེན་དགོཔ་བཟུམ་སྦེ་གཟིགསཔ་མས་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་ལུ་ཡང་ད་འདེམས་ཁོངས་ཀྱི་མཉམ་རོགས་འདི་ཚུ་གིས་འཕྲལ་འཕྲལ་བརྒྱུད་འཕྲིན་འོང་སྦེ་འབདཝ་ད་ད་གནམ་བྱཱར་དང་དགུན་གྱི་ཚོགས་ཐེངས་འདི་རྫོགས་སོ་ཡི། ཏེ་ད་རེས་ནངས་པ་དེཝ་ཨིན་སྨོ་ཟེར་བའི་གི་ཏེ་མར་ལས་ཏེ་བརྒྱུད་འཕྲིན་ཚུ་འོང་སྦེ་འབདཝ་ད་ཏེ་ད་ལྟོ་ཐད་ཀར་ནཱ་གིས་དོགས་སེལ་འབད་མི་གི་དྲི་བ་འདི་གནམ་མེད་ས་མེད་ཁག་ཆེ་བས་ཟེར་མནོཝ་མས་ལགས། ཏེ་མ་གཞི་གིས་ང་བཅས་ར་དམངས་གཙོ་གི་རིང་ལུགས་ཏེ་འགོ་འདི་བཙུགས་ཏེ་གི་སྦེ་2008ཨིན་ཟེར་ང་གིས་ངོས་མི་ལེན་ཟེར་ཞུ་ནི། ང་བཅས་ར་དམངས་གཙོ་གི་རིང་ལུགས་འདི་རྒྱལ་ཡོངས་ཚོགས་འདུ་འགོ་བཙུགས་པའི་གི་ལོ་གྲངས་ལས་སྤྱི་ལོ་1953ལས་ར་ཞིང་གཤེགས་དམ་པ་ཏེ་འབྲུག་རྒྱལ་གསུམ་པ་གི་ངོ་ཐོག་ལས་ར་ཏེ་ང་བཅས་ར་མི་སེར་ལུ་ཁེ་དབང་ཕུལ། མི་སེར་གྱི་དཀའ་སྡུག་དང་དཀའ་ངལ་འདི་ཚུ་ཡང་ཏེ་ནཱ་གཞུང་ལྟེ་བ་ལུ་ཕུལ་ནི་གི་དོན་ལུ་སྔོན་མ་ལས་ར་མར་ལས་འཐུས་མི་འདི་ཚུ་བདམས་ཐོན་རྐྱབ་པའི་གི་ཏེ་ལུགས་སྲོལ་དང་སྲོལ་འདི་ཚུ་ཡང་བཟངམ་ཏེ་མ་བཏུབ་བཏུབ་སྦེ་བཙུགས་ཏེ་ར་འདུག་ཟེར་ཞུ་ནི། ཨིན་ཏེ་ར་འབད་ས་ཅིག་རུང་ཏེ་ང་བཅས་ར་རྩ་ཁྲིམས་ཆེན་པོའི་གི་དམངས་གཙོ་གི་རིང་ལུགས་འདི་ཐད་ཀར་སྦེ་ར་ཏེ་ང་བཅས་ར་ད་ལྟོ་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་རྒྱལཔོ་ཡབ་སྲས་གཉིས་ཀྱིས་ཏེ་གསོལ་རས་སྦེ་གནང་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ཨ་ནི་རྩིཝ་འདྲཝ་ཅིག་འབད་བ་ཅིན་སྤྱི་ལོ་2008ལས་ཡན་ཆད་ང་བཅས་ར་རྩ་ཁྲིམས་ཆེན་མོའི་གི་དམངས་གཙོ་གི་རིང་ལུགས་འདི་ཏེ་དར་ཁྱབ་འགྱོ་སྟེ་གི་སྦེ་ཏེ་ད་ལྟོ་འབད་བ་ཅིན་ལོ་ངོ་17དེ་ཅིག་འགྱོ་དོ་ཟེར་ཞུ་ནི་ལགས། ཏེ་ཨ་ནི་གི་དུས་ཚོད་ནང་ལུ་ཡང་ཏེ་ང་བཅས་ཀྱིས་གོ་བ་འདི་ཚུ་ག་ར་བཞེས་ཚར་ཡི་ག་ཟེར་བ་ཅིན་མ་ཚརཝ་བཟུམ་ཅིག་སྦེ། མ་ཚར་ཏེ་ར་འབད་རུང་རྣམ་རྟོག་ལངམ་པས་ག་ཟེར་བ་ཅིན་རྣམ་རྟོག་ལང་དགོཔ་མེད་ཟེར་ཞུ་ནི་ལགས། རོགས་གཞན་མི་རྒྱལ་ཁབ་མི་རློབས་ཡོད་མི་རྒྱ་ཚད་ཡོད་མི་རྒྱལ་ཁབ་ནང་ལས་ཕར་ལུ་དམངས་གཙོ་གི་རིང་ལུགས་གཞི་བཙུགས་མཛད་དེ་གི་སྦེ་ལོ་ངོ་100འགྱོ་སྟེ་འབད་རུང་ཏེ་ཨ་ནི་བཟུམ་མའི་གི་མགུ་འཐོམ་མི་ཨ་ནི་བཟུམ་མའི་གི་གོ་བ་འདི་ཚུ་ཁ་གསལ་སྦེ་མེད་མི་ཏེ་བརྒྱ་དང་སྟོང་སྦེ་ཡོད་པའི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལོ་བཅུ་ཕྲག་ལྷགཔ་ཅིག་མས་ལགས། ཏེ་ལོ་བཅུ་ཕྲག་གི་ནང་འཁོད་ནང་ལུ་ང་བཅས་ར་རྒྱལ་བློན་འབངས་གསུམ་གྱི་ཐུགས་བསམ་བཞེས་མི་དང་འཆར་གཞི་འདི་ཚུ་མི་སེར་ཡོད་རུང་ཡོད་ཚད་ཀྱིས་ཏེ་དར་ཁྱབ་ཧིང་སངས་ས་སྦེ་ར་ཤེས་ག་ཟེར་བ་ཅིན་འདི་ལུ་དོགས་པ་ཡོད་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ར་ཏེ་ང་བཅས་ར་ཏེ་ཞི་གཡོགཔ་ཟེར་ནི་མིན་ནུག་སྤྱི་གཡོགཔ་ཟེར་ནི་མིན་ནུག་གྲོང་གསེབ་གཡུས་ཁ་ལས་ཕར་བཞུགས་མི་གི་ཏེ་རྒན་གཞོན་བར་གསུམ་ཚུ་གི་ཐུགས་ལུ་དོགས་པ་ཡོད་མི་འདི་ཐུགས་བདེན་ཟེར་ཞུ་ནི་ལགས། ད་ང་བཅས་ར་མ་གཞི་གིས་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གཅིག། ཚོགས་ཁང་ཕུན་ཚོགས་གཉིས་ཀྱི་ཁ་ཐུག་ལས་གཉིས། དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབད་རུང་གོ་སྐབས་ལེན་ཏེ་གི་སྦེ་ང་བཅས་ར་འཐུས་མི་གི་འགན་ཁུར་དང་འགན་འཁྲི་འདི་ཚུ་གཙུག་སྡེ་གི་ཕྱག་འགན་འདི་ཚུ་ག་དེ་སྦེ་ཡོད་ག་ཏེ་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ཡོད་ཟེར་ཞུ་ནི། འདི་གིས་མ་ཚད་པར་ཞིནམ་ད་ལུ་ཏེ་ང་བཅས་ར་འཐུས་མི་འདི་ཚུ་འདེམས་ཁོངས་ལྟ་སྐོར་ནང་ལས་ཕར་བྱོན་ཏེ་འབད་རུང་འདི་གི་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ཡོད། ཨིན་ཏེ་ར་འབད་ས་ཅིག་རུང་ཏེ་གདོང་ལེན་ཅིག་ག་ཅི་འདུག་གོ་ཟེར་བ་ཅིན་ད་ང་བཅས་ར་འདེམས་ཁོངས་ལྟ་སྐོར་ནང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཞལ་འཛོམས་རེ་གནང་འབདཝ་ད་ཏེ་ད་རིས་ཨ་པ་ བཅའ་མར་གཏོགས་འབད་བ་ཅིན་ཏེ་འདི་ནང་ནང་མི་བཟའ་ཚང་ཚུ་ལུ་ལོག་བྱོནམ་ད་ལུ་ཁ་གསལ་སྦེ་ཞུ་ནི་གི་དུས་ཚོད་ཅིག་མ་ཐོབ་འོང་ནི་མས་ལགས། ཏེ་འདི་ནང་ལུ་ཡང་ང་བཅས་ཀྱིས་ཏེ་འགན་ཁུར་འདི་ཚུ་ག་ར་ཕུལ། ཏེ་ནཱ་གི་གཙུག་སྡེ་གི་ཕྱག་འགན་འདི་ཚུ་ཡང་ང་བཅས་ཀྱིས་གསལ་སྟོན་འབད། ཏེ་ནཱ་ལས་རྒྱལ་ཡོངས་ཚོགས་འདུ་མེན་ཚེ་རྒྱལ་ཡོངས་ཚོགས་སྡེ་སྤྱི་ཚོགས་ཀྱི་ཁ་ཐུག་ལས་ར་འབད་རུང་ཕྱག་ལཱ་གནང་སྟེ་གིས་སྦེ་སྲིད་བྱུས་དང་ལམ་སྟོན་བཅའ་ཁྲིམས་ཀྱི་ཏེ་གྲུབ་འབྲས་འདི་ཚུ་ཡང་ང་བཅས་ཀྱིས་གསལ་སྟོན་ཕུལ་སྦེ་འབདཝ་ད་ད་རུང་ཤུལ་མ་གི་ཞལ་འཛོམས་ནང་ལུ་བཅའ་མར་གཏོགསཔ་ད་ལུ་ད་སྔོན་མ་ཨ་པ་བཅའ་མར་གཏོགས་ད་ཏེ་ད་རེས་ཀྱི་ནང་ལུ་ཡང་ཨའི་འབད་རུང་ཅིག་ཡང་སྤུན་ཆ་འབད་རུང་ཅིག་བཅའ་མར་གཏོགས་པའི་སྒང་ལས་ཁོང་གི་དོན་ལུ་ཨ་ནི་བཟུམ་མའི་གི་གོ་བ་བརྡ་སྤྲོད་འདི་ཐེངས་དང་པ་བཟུམ་སྦེ་འགྱོ་སྦེ་འབདཝ་ད་དར་ཁྱབ་འགྱོ་ཚུགས་པ་ལུ་གདོང་ལེན་ད་ཨ་ནི་སྦེ་ཐོནམ་མེན་ན་ཟེར། འདི་འབད་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་གཙུག་སྡེ་ཕན་ཚུན་གཉིས་ནང་ཕྱག་ཞུ་མི་གི་འཐུས་མི་ང་བཅས་ར་འབྲུག་མི་ཡོངས་ཀྱི་ཏེ་བསོད་ནམས་ལས་བརྟེན་ཏེ་གིས་སྦེ་བཙག་འཐུ་གདམ་འཐུ་གྲུབ་སྟེ་གིས་སྦེ་ཕྱག་འགན་ཅིག་བཀལ་ཚར་བའི་སྒང་ལས་ང་བཅས་ར་མང་ཤོས་ཀྱིས་ར་ད་ཚོགས་ཐེངས་གཉིས་པ་འདི་རྐྱངམ་ཅིག་ཕྱག་ཞུ་དོ་ཡོདཔ་འདྲས་ཟེར། ཏེ་བར་ན་ལས་ཕར་འདི་ཧ་ལམ་དེའུ་ཚར་ཅིག་སྦེ་ར་སྤྲོ་བ་བཏོན་ཏེ་ར་སྡོདཔ་འདྲས་མནོ་མི་ཏེ་མངམ་ཡོད་ཟེར་ཁས་མི་ལེན་ལགས། ཏེ་དུམ་གྲ་རེ་གིས་དེ་སྦེ་ཏེ་ཐུགས་བསམ་བཞེས་དོ་འོང་ནི་མས། ཏེ་ད་རེས་གོ་སྐབས་ཅིག་ཞུ་སྟེ་གིས་སྦེ་ཏེ་དེ་སྦེ་ཐུགས་བསམ་བཞེས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དམངས་གཙོ་གི་རིང་ལུགས་འདི་ད་ལྟོ་བར་ན་ཡང་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ར་གོ་བ་བརྡ་སྤྲོད་སྤེལ་དོ། ད་ལས་ཕར་ར་འབད་དེ་འབད་རུང་ཧེང་སྐལ་ར་བསྐྱེད་དགོ་པའི་གི་ཏེ་ད་ལས་སྣ་འདི་ཚུ་བཟོ་དགོཔ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་བཅས་ར་གི་རྩ་ཁྲིམས་ཆེན་མོའི་གི་ཏེ་ད་རྩ་ཚན་11པའི་གི་དོན་ཚན་གཉིས་པ་ནང་ལུ་ཏེ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི། ད་ང་བཅས་ར་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་ཏེ་ནཱ་བསྐོ་བཞག་གནང་སྟེ་གིས་སྦེ་འབད་བའི་སྒང་ལས་དང་པ་མར་ལས་ཐོནམ་ད་ལུ་གདམ་ངོ་ཟེར་ཐོན་པས་ལགས། གདམ་ངོ་མང་ཤོས་རྫོགསཔ་ཅིག་གི་ནང་ལས་ཏེ་ཨ་ནི་འདི་ནང་ལུ་ཏེ་འདེམས་ངོ་སྦེ་ཐོན་པས་ལགས། དང་པ་གདམ་ངོ་དེ་ལས་སྦེ་འདི་གི་ནང་ལས་སྦེ་བརྒལ་ཚརཝ་ད་ལུ་འདེམས་ངོ། ད་འདེམས་ངོ་ནང་ལུ་བཙག་འཐུ་གྲུབ་པའི་སྒང་ལས་བཙག་འཐུ་གྲུབ་སྟེ་གིས་སྦེ་འགན་ཁུར་འབག་མི་གི་མི་ངོམ་འདི་ལུ་འཐུས་མི་ཟེར། ད་ཨ་ནཱ་འཐུས་མི་གི་འགན་ཁུར་འདི་ད་ང་བཅས་ར་ཏེ་ནཱ་ས་གོ་ནང་ལྷོད་དེ་རྒྱལ་ཡོངས་ཚོགས་འདུ་འབད་རུང་འདྲ་རྒྱལ་ཡོངས་ཚོགས་སྡེ་འབད་རུང་འདྲ་ལགས། ད་ལྟོ་དམིགས་བསལ་སྦེ་ང་བཅས་ར་རྒྱལ་ཡོངས་ཚོགས་སྡེ་གིས་ཏེ་གོ་སྐབས་ཅིག་དེ་སྦེ་གནང་སྟེ་ཨིན་མས། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཡོངས་ནང་ལུ་འགན་ཁུར་འབག་པའི་སྒང་ལས་འགན་ཁུར་དབྱེ་ཁག་བཞི་སྦེ་ཡོད་ཟེར་ཞུ་ནི་ལགས། ཏེ་མ་གཞི་གི་འདི་དེ་བ་ཡང་ལྷག་པའི་གི་འགན་ཁུར་འདུག་ལགས། ལགས། བཅུད་བསྡུ་བ་ཅིན་དབྱེ་ཁག་བཞི་སྦེ་ཡོད་ཟེར་ཞུ་ནི། ད་ང་བཅས་ར་ནཱ་ལུ་ལྷོད་པའི་སྒང་ལས་དང་པ་དང་པ་གི་འགན་ཁུར་འདི་ད་ཁྲིམས་བཟོ་གི་འགན་ཁུར་ཨིན་ཟེར་ཞུ་ནི། ཨ་ནི་ཁྲིམས་བཟོ་གི་འགན་ཁུར་འདི་ནང་ལུ་ཏེ་ང་བཅས་ར་སྔོན་མ་ལས་བརྩམས་ཏེ་གིས་སྦེ་བཞོན་ཏེ་ཡོད་པའི་གི་ཁྲིམས་འདི་ཚུ་གིས་ང་བཅས་ར་མི་སེར་འདི་ཚུ་ལུ་ཏེ་ཁེ་ཕན་མ་བྱུངམ་འདྲཝ། ཏེ་དེང་སང་གི་གནས་སྟངས་དང་འཁྲིལ་ཏེ་གིས་སྦེ་ད་ཨ་ནི་ཁྲིམས་འདི་དུམ་གྲ་རེ་ལག་ལེན་འཐབ་མ་བཏུབ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་གོམ་པ་དང་འཁྲིལ་ཏེ་གིས་སྦེ་ཨ་ནི་ཁྲིམས་འདི་འཕྲི་སྣོན་འབད་ནི་གི་འགན་ཁུར་ཅིག་དེ་སྦེ་ཡོད་ཟེར། ད་སྔོན་མ་ལས་ཡོད་པའི་གི་ཁྲིམས་འདི་ཚུ་འཕྲི་སྣོན་མཛད་དེ་གིས་སྦེ་ཏེ་ང་བཅས་ར་སྐབས་སུ་བབས་པའི་གི་གནས་སྟངས་དང་འཁྲིལ་བཟོ་ནི་རྐྱངམ་ཅིག་མེན་པར་ཞིནམ་ད་ལུ་དུས་དང་དུས་སུ་ང་བཅས་ར་དེང་སང་གི་གོམ་པ་དང་འཁྲིལ་ཏེ་གིས་སྦེ་ཁྲིམས་གསར་བཞེངས་འབད་དགོ་རུང་ད་ཨ་ནི་ཁྲིམས་བཟོ་གི་འགན་ཁུར་ནང་ཚུདཔ་ཨིན་ཟེར་ཞུ་ནི། དང་པ་འདི་འདི་ཨིན་ལགས། དེ་ལས་གཉིས་པ་འདི་ང་བཅས་ར་འཐུས་མི་འདི་ཚུ་གི་བསྐྱར་ཞིབ་ཀྱི་འགན་ཁུར་ཅིག་ཡོད་ཟེར་ཞུ་ནི། ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཚོགས་ཁང་འདི་ད་གཞན་མི་རྒྱལ་ཁབ་ནང་འབད་བ་ཅིན་བསྐྱར་ཞིབ་ཀྱི་ཚོགས་ཁང་ཟེར་ཞུ་ནི་ཡོད་ལགས། ཏེ་ང་བཅས་ར་ནཱ་ལུ་འདི་ད་རྒྱལ་ཡོངས་ཚོགས་སྡེ་ཟེར་དར་ཁྱབ་ཡར་སོངམ་མ་གཏོགས་ཏེ་ནང་ན་གི་ཕྱག་ལཱ་འདི་ར་འདི་བསྐྱར་ཞིབ་ཀྱི་ཚོགས་ཁང་སྦེ་ར་གནང་དོ་ཟེར་ཞུ་ནི། ད་བསྐྱར་ཞིབ་ཀྱི་ཚོགས་ཁང་གི་འགན་ཁུར་འདི་ཏེ་ང་བཅས་ར་འཐུས་མི་འདི་ཚུ་གིས་བསྣམས་པའི་སྒང་ལས་ད་ང་བཅས་ཀྱི་ནང་ལས་བཅའ་ཡིག་འདི་བཅའ་ཁྲིམས་ལུ་བསྒྱུར་ཏེ་གིས་སྦེ་ཆ་འཇོག་འབད་འགྱོ་ནི་གི་ཁེ་དབང་ཡོད། དེ་འབདཝ་ད་སྒྲིག་གཞི་རྩོམ་ནི་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་མེད་ཟེར་ཞུ་ནི། ཨ་ནི་བཅའ་ཁྲིམས་དང་རིགས་འགྲེ་བའི་གི་སྒྲིག་གཞི་འདི་ཚུ་རོགས་ལྷན་ཁག་རང་རང་སོ་སོ་གིས་སྦེ་ལས་སྡེ་རང་རང་སོ་སོ་གིས་སྦེ་བཟོ་སྟེ་གིས་སྦེ་སྡོད་འོང་ཟེར། ཨ་ནི་སྒྲིག་གཞི་འདི་ཚུ་ཏེ་མར་ས་གོ་ནང་ལས་ཕར་ལུ་བསྟར་སྤྱོད་འབདཝ་ད་ལུ་ཏེ་བྱ་སྟབས་བདེཝ་མ་བདེཝ་རེ་ཡོད། དེ་གིས་སྦེ་འཕྲལ་འཕྲལ་སྒྲིག་གཞི་ལ་ལུ་ཅིག་ནང་ལུ་བཅའ་ཁྲིམས་བ་ཡང་ལྷག་པའི་གི་ཁེ་དབང་སྒྲིག་གཞི་ནང་ལུ་འཛུལ་ཏེ་གིས་སྦེ་འགྱོ་མི་ཐོན་ནི་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཨ་ནི་བཟུམ་མ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ནང་ལུ་དུམ་གྲ་ཅིག་ཕྱག་ལཱ་གནངམ་ད་ལུ་བྱ་སྟབས་བདེཝ་མ་བདེཝ་འགྱོ། མི་སེར་གྱི་སྐྱིད་སྡུག་དང་སྟབས་བདེ་ཏོག་ཏོ་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཨ་ནི་སྲིད་བྱུས་འདི་ཚུ་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་གདོང་ལེན་འདི་ཚུ་ང་བཅས་ཀྱིས་གསལ་སྟོན་འབད་དེ་གིས་སྦེ་ང་བཅས་བསྐྱར་ཞིབ་ཅིག་འབད། དེ་ལས་སྦེ་ང་བཅས་ཀྱིས་ཚོགས་ཁང་ནང་བཙུགས། ཚོགས་ཁང་ནང་བཙུགས་པའི་གི་རྗེས་སུ་ལུ་ཚོགས་ཁང་ནང་ལས་གྲོས་ཆོད་འདི་ཚུ་བཏོན་པའི་སྒང་ལས་ཨ་ནི་གྲོས་འདེབས་འདི་ཚུ་ལྷན་ཁག་གཞུང་ཏེ་ལས་སྡེ་འདི་ཚུ་ནང་ལས་མར་ཕུལ་ཏེ་གིས་སྦེ་བཅོ་ཁ་རྐྱབ་ནི་གི་ཁེ་དབང་ཡོད། ཨ་ནི་འགན་ཁུར་འདི་གཉིས་པ་རྩ་ཅན་སྦེ་བསྐྱར་ཞིབ་ཀྱི་འགན་ཁུར་སྦེ་བརྩི་དོ་ཟེར་ཞུ་ནི་ལགས། ད་གསུམ་པ་འདི་ང་བཅས་ར་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་འོང་པའི་སྒང་ལས་ངོ་ཚབ་ཀྱི་འགན་ཁུར་ཡོད་ཟེར་ཞུ་ནི། ད་ངོ་ཚབ་ཀྱི་འགན་ཁུར་ཟེར་བའི་སྒང་ལས་མར་འདེམས་ཁོངས་ནང་གི་མི་སེར་དང་ནཱ་གི་སྤྱི་ཚོགས་དང་གཞུང་གི་བར་ན་གི་ངོ་ཚབ་རྐྱངམ་ཅིག་མེན་པར་ཕྱིའི་རྒྱལ་ཁབ་ཀྱི་ལས་སྡེ་དང་ལྷན་ཁག་འདི་ཚུ་ཕྱིའི་རྒྱལ་སྤྱི་གི་ཡིག་ཚང་འདི་ཚུ་དང་གཅིག་ཁར་ལུ་ཡང་ ཏེ་ང་བཅས་ཀྱི་གཞུང་གིས་ཏེ་ང་བཅས་ར་གི་གཙུག་སྡེ་གི་འགན་ཁུར་ཅིག་འབག་སྦེ་འབད་བ་ལས་དང་པ་མི་སེར་གྱི་ངོ་ཚབ་སྦེ་གཉིས་པ་རྒྱལ་ཁབ་ཀྱི་ངོ་ཚབ་འབད་དགོ་པའི་གི་ཏེ་འགན་ཁུར་རྩ་ཆེ་ཏོག་ཏོ་ཅིག་ཡོད་པ་ལས་བརྟེན་ད་ཨ་ནི་འགན་ཁུར་རྩ་ཅན་ཅིག་ང་བཅས་ཀྱིས་ངོ་ཚབ་ཀྱི་འགན་ཁུར་སྦེ་བརྩི་དོ་ཟེར། ད་བཞི་པ་གི་འགན་ཁུར་འདི་འབད་སྦེ་ཐོན་སོང་པ་ཅིན་ཏེ་བན་རི་བོའི་སྤྱིའུ་ཅིག་ལགས། བོན་སེ་བའི་ཕངས་མི་གི་འགན་ཁུར་ཨིན་ཟེར་ཞུ་ནི། འདི་ང་བཅས་ཀྱི་ལྟ་རྟོག་གི་འགན་ཁུར་སྦེ་ཆ་བཞག་དོ་ཟེར། ད་ལྟ་རྟོག་གི་འགན་ཁུར་འདི་ནང་ལྷོད་པའི་སྒང་ལས་ད་ང་བཅས་ར་མང་ཤོས་ཀྱིས་ར་སླབ་སྲོལ་འདུག་ལགས། ད་རྒྱལ་ཡོངས་ཚོགས་སྡེ་ལུ་ཏེ་འཛིན་སྐྱོང་གི་ཏེ་དབང་ཚད་མེད་ཟེར། རྒྱལ་ཡོངས་ཚོགས་སྡེ་ལུ་ཏེ་རྒྱལ་ཡོངས་ཚོགས་འདུ་བཟུམ་སྦེ་ཏི་རུ་གི་དབང་ཚད་མེད་ཟེར། འདི་ཐུགས་བདེན་ཟེར་ཞུ་ནི་ལགས། ཏི་རུ་གི་བཅའ་ཡིག་འདྲཝ་འདི་བཟུམ་སྦེ་ཏེ་དངུལ་གྱི་བཅའ་ཡིག་འདྲཝ་ཏེ་ཨ་ནི་བཟུམ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་འདི་ཁེ་དབང་གི་ཨ་ནི་ཧྲིལ་བུ་སྦེ་ར་དབང་ཚད་ཡོད་ག་ཟེར་བ་ཅིན་འདི་ང་བཅས་ཀྱིས་འདི་ནང་ལུ་འབྲེལ་གཏོགས་ཀྱི་དབང་ཚད་མེད་ཟེར། མཐའ་དཔྱད་ཀྱི་དབང་ཚད་མེད་ཟེར། འབྲེལ་གཏོགས་ཀྱི་འབད་སྦེ་ཐོན་སོང་པ་ཅིན་ང་བཅས་ར་སྤྱི་ཚོགས་ཀྱི་ཏེ་རིམ་པ་དང་འཁྲིལ་ཏེ་གིས་སྦེ་ཆ་འཇོག་འབད་དགོཔ། འདི་ནང་ལུ་ང་བཅས་ཀྱིས་ངོས་ལེན་འབད་དགོཔ། འདི་ནང་ལུ་ཏེ་འཕྲི་སྣོན་འདི་ཡོད་འབད་བ་ཅིན་རྒྱབ་སྣོན་འདི་ཕུལ་དགོཔ་འབད་བ་ཅིན་ཏེ་འདི་ང་བཅས་ཀྱི་ཁེ་དབང་ཡོད། འདི་འགན་ཁུར་ཡོད་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ད་ང་བཅས་ར་མར་ཏི་རུ་གི་བཅའ་ཡིག་འབད་རུང་འདྲ། དེ་བཟུམ་སྦེ་ང་བཅས་ཀྱི་ཆ་དངུལ་གྱི་བཅའ་ཡིག་ག་ཅི་ར་འབད་དེ་འབད་རུང་མར་ལས་ང་བཅས་ར་གིས་ཞུ་མི་འདི་མར་ལས་ང་བཅས་ར་གིས་གྲོས་འདེབས་ཕུལ་མི་འདི་ད་ངོས་ལེན་གྲུབ་ན་མ་གྲུབ་ན་རྒྱལ་ཡོངས་ཚོགས་འདུ་གི་ཁེ་དབང་ཡོད་ཟེར་ཞུ་ནི་ལགས། གྲུབ་སྟེ་ཡར་སོང་སྟེ་འབད་རུང་འདི་རྒྱལ་ཁབ་ལུ་ཕན་རླབས་ཆེ་ནི་མས། མ་གྲུབ་པར་ཡར་སོང་སྟེ་འབད་རུང་ད་རྒྱལ་ཡོངས་ཚོགས་སྡེ་འདི་འདི་གི་དབང་ཚད་མེད་པ་ལས་བརྟེན་ཏེ་གིས་སྦེ་འགན་ཁུར་འདི་བཤོལ་བཞག་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི། ཨ་ནི་ལྟ་རྟོག་གི་འགན་ཁུར་འདི་འབག་པའི་སྒང་ལས་གཞུང་གི་ལས་སྣ་འདི་ཚུ་ཏེ་ས་གོ་ཐམས་ཅད་ཁ་ལས་ཕར་ལུ་བསྟར་སྤྱོད་གནང་སྟེ་གིས་སྦེ་སྡོད་པའི་གི་ནམ་དུས་ནང་ལུ་ལག་ལེན་འཐབ་སྟེ་གིས་སྦེ་སྡོད་པའི་གི་ནམ་དུས་ནང་ལུ་མ་དངུལ་འདི་ང་བཅས་ར་གཞུང་གི་བང་མཛོད་ནང་ལས་བཏང་བཏངམ་འབད་ནི་འདི་གིས་ཨ་ནི་ས་གོ་ནང་ལས་ཕར་ལུ་ལྟ་སྐོར་འགྱོ་སྟེ་འབད་རུང་ང་བཅས་ར་གི་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་གཞན་སྦེ་ང་བཅས་ཚོགས་ཆུང་གི་ལྟ་སྐོར་ནང་འགྱོ་སྟེ་འབད་རུང་ཏེ་ཨ་ནི་ཕྱག་ལཱ་འདི་ག་དེ་སྦེ་གནང་དོ་ག། འཕྲལ་ཕུགས་གཉིས་ལུ་ཕནམ་སྦེ་ང་བཅས་ར་འདི་ཏེ་ཡུན་རིངམོ་སྦེ་ཡུན་འགྱངས་སྦེ་ལག་ལེན་འཐབ་བཏུབ་པའི་གི་ཁེ་ཕན་ག་དེ་སྦེ་ཡོད་ག། ཨ་ནི་ཚུ་ལྟ་རྟོག་འབད་ནི་གི་འགན་ཁུར་འདི་ཚུ་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ལུ་ཏེ་ཁེ་དབང་དང་འགན་ཁུར་འདྲ་མཉམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་བཅུད་བསྡུ་བ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གི་འགན་ཁུར་འདི་ཁྲིམས་དོན་གྱི་འགན་ཁུར་གྱིས་གཅིག། བསྐྱར་ཞིབ་ཀྱི་འགན་ཁུར་གྱིས་གཉིས། གསུམ་པ་འདི་ཏེ་ངོ་ཚབ་ཀྱི་འགན་ཁུར་དང་མཇུག་ར་ཁག་ཆེ་ཤོས་འདི་ལྟ་རྟོག་གི་འགན་ཁུར་ཡོད་ཟེར་ཞུ་ནི། ཨ་ནི་འགན་ཁུར་བཞི་འདི་འབག་པ་ལས་བརྟེན་ཏེ་གིས་སྦེ་མ་གཞི་གི་ང་བཅས་ར་ཚོགས་ཐེངས་འདི་ཚོགས་པའི་གི་ནམ་དུས་འབད་བ་ཅིན་ཏེ་ང་བཅས་ར་ད་གནམ་བྱཱར་གྱི་ཚོགས་ཐེངས་འབད་རུང་འདྲ་དགུན་གྱི་ཚོགས་ཐེངས་འབད་རུང་འདྲ་ཨ་ནི་ཚོགས་ཐེངས་གཉིས་འདི་ཚོགསཔ་ད་རུང་འདི་དེའུ་ཨིན་ཟེར་སླབ་རུང་ཐུགས་བདེན་ཟེར་ཞུ་ནི་ལགས། ཏེ་ཨ་ནཱ་ཚོགས་ཐེངས་འདི་ནང་ལས་ཚོགས་པའི་སྒང་ལས་འདི་སྔོན་མ་ལས་བཅའ་སྒྲིག་རྐྱབ་ཡོད་པའི་གི་སྔོན་མ་ལས་ཞིབ་འཚོལ་མཛད་ཡོད་པའི་གི་འཕྲི་སྣོན་འབད་ཡོད་པའི་གི་གསར་བཞེངས་འབད་དེ་གིས་སྦེ་ག་ར་དང་གཅིག་ཁར་ལུ་མཛད་མ་ཚུགས་ཏེ་འབད་རུང་ཏེ་ང་བཅས་ར་རྫོང་ཁག་20ནང་གི་ཕྱེད་མང་ཤོས་ཀྱིས་མི་སེར་དང་གཅིག་ཁར་ལུ་གྲོས་བསྟུན་ཞལ་འཛོམས་མཛད། ལྷན་ཁག་དང་ལས་སྡེ་ནང་ལས་ཕར་གྱི་འདི་ཚུ་དང་གྲོས་བསྟུན་ཞལ་འཛོམས་མཛད། རྒྱལ་སྤྱི་གི་ཡིག་ཚང་འདི་ཚུ་དང་གཅིག་ཁར་ལུ་གྲོས་བསྟུན་ཞལ་འཛོམས་མཛད། དེ་བཟུམ་སྦེ་ང་བཅས་ར་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་རྩ་ཁྲིམས་ཅན་གྱི་གཙུག་སྡེ་དང་གཅིག་ཁར་ལུ་ཕྱག་ར་ག་ར་གནང་ཚར་ཏེ་གིས་སྦེ་ཨ་ནི་ཕུལ་ནི་གི་གོ་སྐབས་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཨ་ནཱ་ལུ་གསརཔ་འོང་ནི་དཔེ་མི་སྲིད། ཨ་ནི་ནམ་མཛད་དོ་གོ་ཟེར་བ་ཅིན་ཚོགས་ཐེངས་གཅིག་མཇུག་བསྡུ་སྟེ་གིས་སྦེ་ཤུལ་མ་གི་ཚོགས་ཐེངས་མ་རན་པའི་གི་བར་ན་གི་ཨ་ནི་ཟླ་ངོ་བཞི་ལྔ་འདི་ནང་ལུ་ཏེ་ཕྱག་ལཱ་འདི་མང་སོང་དུས་ཚོད་འདི་ཉུང་སོང་སྦེ་ཏེ་ང་བཅས་ར་གི་དུས་ཚོད་ཀྱི་རེའུ་མིག་འདི་ནང་ལུ་ཏེ་བགོ་བཀྲམ་འབད་མ་ཚུགས་པའི་གི་སྐབས་དུས་ཏེ་ང་ར་ལས་འགོ་བཙུགས་ཏེ་གིས་སྦེ་ང་ར་འཐུས་མི་མཉམ་རུབ་འདི་ཚུ་ག་ར་ཨ་ནི་གི་ནང་དོན་ཅིག་ཕོག་ནི་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་མི་རྗེ། མ་ཚད་གསལ་བོ་སྦེ་གསུངས་མི་ལས་བརྟེན་ཏེ་གིས་སྦེ་ང་བཅས་ལས་རིམ་གཟིགས་མི་ཚུ་གི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་འདི་དེ་སྦེ་ར་འདི་བཞུགསཔ་མེན་པས་ཟེར་བའི་གི་ཐུགས་བཞེད་ཅིག་གནང་གནངམ་འོང་ཟེར་བའི་གི་རེ་བ་རེ་ཆེ་ཅིག་བསྐྱེད་དོ་ཟེར། ད་རྒྱལ་ཡོངས་ཚོགས་སྡེ་འདི་འགན་ཁུར་རྩ་ཆེ་ཏོག་ཏོ་བཞི་ཡོདཔ་སྦེ་མི་རྗེ་གིས་བཀའ་དེ་སྦེ་གནངམ་ཨིན་པས་ཟེར། དང་པ་ར་ཁྲིམས་བཟོ་གི་འགན་ཁུར་འདུག། སྲིད་བྱུས་བསྐྱར་ཞིབ་ཀྱི་འགན་ཁུར་འདུག། ངོ་ཚབ་ཀྱི་འགན་ཁུར་འདུག། ཁག་ཆེ་ཤོས་འདི་ར་ལྟ་རྟོག་གི་ཨིན་པས། མི་རྗེ་གིས་དེ་སྦེ་བཀའ་གནང་ཡི། བཀའ་དྲིན་ཆེ་ཟེར། ད་ང་བཅས་ར་གིས་མཇལ་རུང་ཡང་རྒྱལ་ཡོངས་ཚོགས་སྡེ་གིས་ཕྱག་ལཱ་མ་གནང་པས་ཟེར་མི་འདི་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་འདི་ཞུ་ནི་མེད་ལགས། ཨིན་རུང་ཡང་མི་མང་གི་དོགས་པ་ཅིག་སེལ་དགོ་པས་མནོ་སྦེ་གོ་སྐབས་ཞུ་ཞུཝ་ཨིན། ད་འདེམས་ཁོངས་ལྟ་སྐོར་གྱི་འགོ་རིགས་བསྒྲིགས་ཏེ་གིས་སྦེ་ཅིག་ཞུ་དགོ་ནི་མས་ཟེར། ད་ད་ལྟོ་ང་བཅས་ར་གི་རྒྱལ་ཁབ་འདི་འཆར་གཞི་གོང་འཕེལ་གྱི་ལཱ་འདི་ཚུ་གོམ་པ་མདུན་དུ་སྤོ་བའི་གི་ནམ་དུས་འབདཝ་ད་མི་མང་གི་དཀའ་ངལ་ཅིག་ག་ཅི་གུ་ར་ཞུཝ་མས་ཟེར་བ་ཅིན་ཡོད་ཚད་ཅིག་པ་གིས་འདི་དེ་གུ་མི་ཞུ་བས། ཨིན་རུང་ཡང་མང་ཤོས་ཅིག་གིས་འཆར་གཞི་གོང་འཕེལ་དང་འབྲེལ་བའི་གི་སྟབས་མ་བདེཝ་ཚུ་རང་གི་ངོ་ཚབ་རྒྱལ་ཡོངས་ཚོགས་སྡེ་ཟེརཝ་འབད་ནི་མིན་འདུག། རྒྱལ་ཡོངས་ཚོགས་འདུ་ཟེརཝ་འབད་ནི་མིན་འདུག། སྤྱི་ཚོགས་ཀྱི་འཐུས་མི་ཚུ་ལུ་ཨ་ནི་ར་ཞུཝ་ཨིན་པས་པ་ལགས། ད་རྒྱལ་ཡོངས་ཚོགས་སྡེ་གི་ཐད་ཁར་ལྷོདཔ་ད་ལུ་མི་རྗེ་གིས་གསུང་དོ་བཟུམ་སྦེ་ད་ཅི་མི་རྗེ་གིས་ངོས་ལེན་ཡོད་ཟེར་བཀའ་གནང་སྟེ་ལགས། ཏི་རུ་དང་དེ་ལས་འཆར་གཞི་ག་ཅི་ལོ་ལགས་འཛིན་སྐྱོང་གི་དབང་ཚད་ཚུ་རྒྱལ་ཡོངས་ཚོགས་སྡེ་ལུ་མེད་ཟེར། ད་མི་སེར་གྱི་དཀའ་ངལ་འདི་མང་སུ་ཅིག་འདི་གུ་ར་ཞུ་སྦེ་སྦེ་ནཱ་ཚོགས་ཁང་ནང་ལྷོདཔ་ད་ལུ་འདི་འགན་ཁུར་ཅིག་ལོགས་ཅིག་ཁར་འགྱོཝ་འབདཝ་ད་འདེམས་ཁོངས་ལྟ་སྐོར་གནང་གནང་བའི་གི་གྲུབ་འབྲས་ཅིག་འདི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཆེམ་ཅིག་སྟོན་མི་ཚུགས་ནི་འདྲས་ཟེར་འདི་ང་ར་གི་དོགས་པ་ཨིན་ལགས། དེ་ཅིག་ག་ཅི་ཟེར་ནི་ཡོད། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་བཟུམ་ཚུ་ང་བཅས་ར་དོགས་སེལ་འདི་ཚུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཕྱི་གསལ་ནང་གསལ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་འདི་གིས་སྦེ་ང་བཅས་ར་མར་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་འདི་མེན་པར་ཚོགས་ཆུང་འདི་ཚུ་བཏང་སྟེ་ར་འབད་རུང་ཏེ་མར་ལས་རྒྱབ་སྐྱོར་ལེན་ནི་ལུ་ཡང་ཏེ་གོ་སྐབས་གནམ་མེད་ས་མེད་བཟངམ་མས། གོ་བ་བརྡ་སྤྲོད་སྤེལ་ཏེ་གིས་སྦེ་ཡར་སོང་པ་ཅིན་ཏེ་ནཱ་ལུ་འགན་ཁུར་འདི་སྒྲུབ་དགོ་པ་ཅིན་ཁོང་རྐྱངམ་གཅིག་གི་ཏེ་ཁེ་དབང་ཨིན་མེན་པས། ང་བཅས་ཀྱིས་རབ་རུབ་བཏང་དགོ་པས། ང་བཅས་ཀྱིས་བཅའ་མར་གཏོགས་སའི་གི་ས་གོ་དེ་སྦེ་འདུག་ཟེར་མི་ཚུ་ཡང་ང་བཅས་ཀྱིས་གསལ་སྟོན་འབད་ཚུགས་པས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་2008ཅེས་མི་གི་ལེའུ་གཉིས་པའི་གི་དོན་ཚན་བདུན་པ་ལས་10པ་ཚུན་ཚོད་འདི་ང་བཅས་ར་འཐུས་མི་ཆ་ཁྱབ་ཀྱི་འགན་ཁུར་འདི་ཚུ་ཁ་གསལ་རི་རི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་འགན་ཁུར་བལྟ་སྟེ་འབད་རུང་ཡང་ཏེ་ང་བཅས་ར་འཐུས་མི་འདི་ཚུ་གི་དབྱེ་ཁག་ལེ་ཤ་གི་ནང་ལས་བཅུད་བསྡུ་བ་ཅིན་ཁག་གཉིས་སྦེ་འགྱོ་དོ་ཟེར་ཞུ་ནི། དང་པ་འཐུས་མི་འདི་ཚུ་མར་ལས་ནཱ་བདམས་ཐོན་གྲུབ་སྟེ་གིས་སྦེ་ཏེ་འཐུས་མི་གི་ཏེ་གོ་གནས་ཅིག་བཞེས་ཚར་བའི་སྒང་ལས་རང་རང་སོ་སོ་གི་ཁེ་དབང་མེད་ཟེར་ཞུ་ནི་ལགས། ད་སྔོན་མ་ང་བཅས་ར་ཚོགས་རྒྱན་ཞུ་བའི་སྒང་འབད་བ་ཅིན་འདི་གུང་པ་རེ་རེ་བཞིན་དུ་བཅར་ཚུགས་པས་ལགས། གླང་མོ་ས་ལུ་ཡང་བཅར་ཚུགས་པས་ལགས། ནོར་འཚོ་ས་ལུ་ཡང་བཅར་ཚུགས་པས་ལགས། ཏེ་དེ་སྒང་ལུ་ཏེ་དུས་ཚོད་ཀྱི་ཏེ་གདོང་ལེན་མིན་ནུག་པ་ལགས་ང་བཅས། ད་ཚར་གཅིག་མར་ལས་བདམས་ཐོན་གྲུབ་སྟེ་གིས་སྦེ་ཡིག་ཚང་གི་འགན་ཁུར་ཅིག་གནང་། དེ་ལས་དེ་བཟུམ་སྦེ་གོ་གནས་ཅིག་ཞུ་ཚར་བའི་སྒང་ལས་ཏེ་ནཱ་གཙུག་སྡེ་གི་སྒྲིག་གཞི་ཅིག་ཡོད། ང་བཅས་ར་གཙུག་སྡེ་གི་སྒྲིག་གཞི་ཅིག་འབག་མི་འདི་ར་དོན་ཅིག་ར་རྒྱལ་ཁབ་ལུ་ཕན་ཐོགས་པ་ཅིན་ཟེར་བའི་གི་འབད་བའི་སྒང་ལས་ནཱ་ལྷོདཔ་ཅིག་འཐུས་མི་འདི་ཚུ་དབྱེ་ཁག་ཏེ་རང་རང་སོ་སོ་སྡེ་ཚན་ཏེ་ཚོགས་ཆུང་བདུན་ནང་བཀྲམ་སྤེལ་འགྱོ་དགོ་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཚོགས་ཆུང་བདུན་དེ་ཅིག་ཡོད། ཏེ་རྒྱལ་ཡོངས་ཚོགས་སྡེ་ཚོགས་འདུ་ནང་ལུ་འབད་བ་ཅིན་རུང་རང་རང་སོ་སོ་གི་གྱངས་ཁ་སོ་སོ་སྦེ་ར་འདུག་ལགས། ད་དང་པ་ར་ཚོགས་ཆུང་གི་འཐུས་མི་སྦེ་ཕྱག་ལཱ་གནང་དགོ་ཟེར་ཞུ་ནི། ད་ཚོགས་ཆུང་གི་འཐུས་མི་སྦེ་ཕྱག་ལཱ་གནང་སྦེ་འབད་བའི་སྒང་ལས་ཚོགས་ཆུང་གི་ཕྱག་ལཱ་ག་ཏེ་ལས་འོང་དོ་ཟེར་བ་ཅིན་ད་ཅི་ནཱ་གིས་ཞུ་དོ་བཟུམ་སྦེ་འདེམས་ཁོངས་ལྟ་སྐོར་ནང་ལས་ཕར་ལུ་ཏེ་མར་ལས་གསལ་སྟོན་འབད་བའི་གི་མར་ལས་ཞུ་བ་ཕུལ་ཡོད་པའི་གི་གནད་དོན་འདི་ཚུ་འོང་དོ་ཟེར། ད་ཨ་ནི་འབདཝ་ད་ལུ་དང་པ་ཚོགས་ཆུང་གི་ཆ་རྐྱེན་འདི་འཐུས་ཤོར་མེད་པར་མཛད་ནི་གི་ཏེ་ཐུགས་ཚ་གྱང་གཅིག། གཉིས་པ་རང་ར་རྒྱབ་སྐྱོར་འབད་ཡོད་པའི་གི་ཏེ་བསོད་ནམས་ཅན་ཡོངས་ཀྱི་རྒན་གཞོན་བར་གསུམ་གྱི་མར་ལས་བཙག་བཏང་མི་གི་འགན་ཁུར་ཅིག་འབག་སྦེ་འབད་ཨ་ནི་སྦེ་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱི་དཀའ་ངལ་འདི་ཚུ་ཏེ་གདོང་ལེན་འདི་ཚུ་ཏེ་ང་བཅས་ཀྱིས་ནཱ་གསལ་སྟོན་འདི་ཚུ་ག་དེ་སྦེ་ར་མཛད་དོ་གོ་ཟེར་བ་ཅིན་ད་མ་གཞི་གི་འདི་ཏེ་ད་རེས་ནངས་པ་དེང་སང་གི་གནས་སྟངས་དང་འཁྲིལ་ཏེ་སྦེ་བརྒྱུད་འཕྲིན་ནང་ལུ་ཡང་དྲི་བ་འོང་ནི་འདུག། གདོང་དེབ་ནང་ལས་ཕར་ཡང་འོང་ནི་འདུག། དེ་ལས་འདི་བཟུམ་སྦེ་ཝི་ཅེཊ་ལོ་ཝཊས་ཨེཔ་ལོ་མེ་སེན་ཇར་ཟེར་ལེ་ཤ་ར་འདུག་ལགས། ཨིན་རུང་ར་ང་བཅས་ཀྱིས་ད་ངོ་མ་ངོ་མ་སྦེ་ར་མི་སེར་ཡོངས་ཀྱི་དཀའ་ངལ་འདི་ཚུ་ག་དེ་སྦེ་ཧ་གོ་ཚུགས་ནི་མས་ཟེར། མི་གཅིག་གིས་ཞུ་མི་དཀའ་ངལ་འདི་གཞན་མི་ལུ་ཡོད་ག་མེད་ག་ལེགས་ཤོམ་སྦེ་གཟིགས་དགོ་པ་ཅིན་འདི་ང་བཅས་ཞལ་འཛོམས་རྐྱབ་ད་ར་རག་ལས་པས་ཟེར་ཞུ་ནི་ལགས། ཏེ་བརྒྱུད་འཕྲིན་ནང་ལུ་འབད་སྦེ་ཐོན་སོང་པ་ཅིན་ཁེ་ཕན་ལྟ་སྤྲོད་ཨ་ཙི་རེ་འདི་འོངམ་མས་པ་ལགས། འདི་རང་ལུ་རྐྱངམ་གཅིག་ཕོག་པའི་གི་དཀའ་ངལ་མས། འདི་གཞན་མི་ཁྱིམ་ཚང་དང་གཞན་མི་ཏེ་ང་བཅས་ར་གི་མར་གྲོང་གསེབ་ནང་ལས་ཕར་འདི་གནམ་མེད་ས་མེད་ཅིག་ར་འདི་མི་འོང་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་འཐུས་མི་ཆ་ཁྱབ་ཀྱི་འདེམས་ཁོངས་ལྟ་སྐོར་འདི་ད་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ཏེ་ང་བཅས་ར་མི་སེར་ཚུ་གིས་རེ་བ་རེ་ཆེ་བསྐྱེད་དོ་བཟུམ་སྦེ་གནང་མི་ཚུགས་དོ་འོང་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་འདི་དང་རྒྱལ་ཡོངས་ཚོགས་འདུ་འདི་ཨ་ཙི་ཙི་མི་འདྲ་ཟེར་ཞུ་ནི། རྒྱལ་ཡོངས་ཚོགས་འདུ་ནང་ལུ་འབད་བ་ཅིན་རྫོང་ཁག་སྦོམ་ཆུང་གི་དབྱེ་བ་མེད་པ་ཞིནམ་ད་ལུ་རྫོང་ཁག་ཆུང་ཀུ་ཅིག་ར་འབད་རུང་འཐུས་མི་གཉིས་ཡོད་ལགས། ང་བཅས་འདེམས་ཁོངས་ཁག་གཉིས་སྦེ་ཡོད་པས། དེ་ལས་སྦོམ་ར་སྦོམ་པ་ཅིན་མི་རློབས་ཀྱི་དབང་དུ་ལུ་བཏང་བརྒྱ་ཚད་ཀྱི་དབང་དུ་ལུ་བཏང་པའི་སྒང་ལས་མཐོ་ར་མཐོ་འཐུས་མི་ལྔ་དེ་ཅིག། ད་འཐུས་མི་ལྔ་གིས་སྦེ་འགྱོ་དགོ་པའི་ས་གོ་ནང་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་གཅིག་གིས་སྦེ་གོ་སྐབས་ཞུ་དགོ་ལགས། འཐུས་མི་གཉིས་ཀྱིས་སྦེ་གྲོས་བསྟུན་ཞལ་འཛོམས་དང་འབྲེལ་བ་འཐབ་ཡོད་པའི་གི་མི་སེར་འདི་ཚུ་རྒྱལ་ཡོངས་ཚོགས་སྡེ་གི་དབང་དུ་ལུ་བཏང་པ་ཅིན་ཏེ་འཐུས་མི་གཅིག་སྦེ་འབདཝ་ད་ལུ་འདི་ང་བཅས་ར་མི་སེར་ཚུ་གིས་རེ་བ་རེ་ཆེ་བསྐྱེད་དོ་བཟུམ་སྦེ་སྔོན་མ་རང་གིས་ཞུ་དོ་བཟུམ་སྦེ་འགྱོ་ཚུགས་པ་གནམ་མེད་ས་མེད་གདོང་ལེན་འདུག། ཨིན་དེ་ར་འབད་རུང་ཏེ་ས་གོ་ནང་གི་མི་སེར་ཚུ་གིས་གོ་བ་ལེན་པ་ལེན་བཞིན་དུ་ཏེ་རྒྱབ་སྐྱོར་གནང་བ་གནང་བཞིན་དུ་ཡོད་ཟེར་ཞུ་ནི། ད་ཨ་ནི་བཟུམ་སྦེ་འཐུས་མི་འདི་ཚུ་གིས་ཚོགས་ཐེངས་རེ་མཇུག་བསྡུཝ་ད་ལུ་འདེམས་ཁོངས་ལྟ་སྐོར་ཚར་རེ་གནང་དགོཔ་འདི་ང་བཅས་ར་གི་སྒྲིག་གཞི་ནང་ལུ་ཡང་ཡོད། ཏེ་བཅའ་ཁྲིམས་ནང་ལུ་ཡང་ཡོད་ཟེར་ཞུ་ནི། འདི་ག་ར་གིས་ད་ལྟོ་ཚུན་ཚོད་ལུ་གནམ་མེད་ས་མེད་རྩ་འགེངས་དོ་ཟེར། ད་ནཱ་ལས་ཕར་འདེམས་ཁོངས་ལྟ་སྐོར་འདི་ནང་འགྱོ་བའི་སྒང་ལས་རབ་བྱུང་པ་ཅིན་ཏེ་སྤྱི་འོག་ཚུན་ཚོད་ར་བྱོན་དོ་འོང་། ཏེ་འདི་མེན་པར་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ད་དུས་ཚོད་ཅིག་ལངམ་སྦེ་མེད། ནཱ་ཚོགས་ཆུང་གི་ཆ་རྐྱེན་ལེགས་ཤོམ་ཡོད། གཙུག་སྡེ་ནང་ལུ་ཡང་ད་ང་བཅས་ར་ག་ར་ངོ་ཚབ་སྦེ་འགྱོ་དགོ་པའི་གི་ཡོདཔ་ལགས། ཏེ་ཨ་ནེ་སྦེ་ཡོད་སྦེ་འབད་ཐོན་སོངམ་ད་ལུ་ཁྲེ་ཁྲ་ར་རྒེད་འོག་ལྟེ་བ་ལུ་འཛོམས་འདུ་སྦེ་གནངམ་ད་ལུ་ཏེ་འདི་ནང་ལུ་གོ་ཤེས་ཉན་ཤེས་སླབ་ཤེས་ཉན་ཤེས་ཏེ་ཤེས་ཤོས་མཐོང་ཤོས་འདི་ཚུ་གིས་བཅའ་མར་གཏོགས་ཏེ་གིས་སྦེ་ད་སྤྱི་འོག་འབད་རུང་འདྲ་རྒེད་འོག་འབད་རུང་འདྲ་རྫོང་ཁག་འབད་རུང་འདྲ་འདི་གི་གནས་སྟངས་འདི་ཚུ་མི་ནང་གོ་བ་ཤེས་སྦེ་འབད་ཡར་སྒང་ལས་ང་བཅས་ར་འཐུས་མི་ཚུ་གིས་ཐོ་བཀོད་གནངམ་ཨིན་ཟེར་ཞུ་ནི། ད་མར་ལས་ཐོ་བཀོད་གནངམ་ཅིག་ཕྲང་ཕྲང་ས་ར་ཡར་སྤྱི་ཚོགས་ནང་ལུ་མི་བཙུགས་ཟེར་ཞུ་ནི་ལགས། ང་བཅས་ར་གི་སྒྲིག་གཞི་གི་རིམ་པ་ཡོད་ལགས། མར་ལས་ག་དེ་སྦེ་མར་ལས་ཡར་གྱི་དཀའ་ངལ་འདི་ཚུ་འབག་འོང་དགོ་ག། མར་གྱི་དཀའ་སྡུག་འདི་ཚུ་སེལ་ཐབས་ཀྱི་ཡོད། ཏེ་མར་ལས་མཇུག་བསྡུ་ཅིག་ང་བཅས་ར་རྫོང་ཁག་དྲུང་ཁག་ཁྲོམ་སྡེ་གི་མངའ་འོག་ལུ་འབད་བ་ཅིན་ད་ཨ་ནི་འདི་ཚུ་གི་དབུ་ཁྲིདཔ་དང་གཅིག་ཁར་ལུ་ཚར་གཅིག་མཇལ། ད་མར་ལས་མི་སེར་གྱི་དཀའ་ངལ་འདི་འཛོམས་འདུ་ནང་ལུ་དེ་སྦེ་ཐོན་དེས་ཟེར། ནཱ་བུ་གི་འཆར་གཞི་ནང་ལུ་ལོགས་སུ་སྦེ་ག་དེ་སྦེ་ཡོད་ཟེར། འདི་གི་གདོང་ལེན་འདི་སེལ་ཐབས་ཀྱི་ཐབས་ལམ་དང་ཐབས་ཤེས་འདི་ཚུ་ནཱ་དབུ་ཁྲིདཔ་འདི་ཚུ་གིས་ད་ལྟོ་ཚུན་ཚོད་ཡང་གནང་པ་གནངམ་བཞིན་དུ་ཡོད། ད་ཨ་ནི་ད་ལྟོ་མཁྱེན་ནི་མཁྱེན་ཡི་ག་ཟེར། མ་མཁྱེནམ་འདྲཝ་ཅིག་འབད་བ་ཅིན་འཆར་གཞི་ནང་ལུ་ག་དེ་སྦེ་ཡོད་ཟེར། མཁྱེནམ་འདྲཝ་ཅིག་འབད་བ་ཅིན་གནས་སྟངས་ག་ཏེ་ལུ་ལྷོད་ཅི་གོ་ཟེར་བའི་གི་གསུང་གྲོས་འདི་ཚུ་ཡང་གནང་སྟེ་གིས་སྦེ་ང་བཅས་གསུང་གྲོས་དེ་སྦེ་གནང་དོ་ཟེར་ཞུ་ནི་ལགས། ད་མར་ལས་ཁྲོམ་སྡེ་དྲུང་ཁག་རྒེད་འོག་རྫོང་ཁག་གི་གནས་ཚད་ཚུན་ཚོད་ར་ང་བཅས་ར་འཐུས་མི་འདི་ཚུ་ལོག་སྟེ་གིས་སྦེ་ནཱ་ཡིག་ཚང་ནང་མ་འོངམ་ཚུན་ཚོད་འབདཝ་ད་ལུ་ད་ཨ་ནི་མར་ལས་མི་སེར་གྱིས་ཞུ་མི་གི་གདོང་ལེན་དང་སྟབས་མ་བདེཝ་འདི་ཚུ་མར་ལུ་སེལ་ཐབས་མེད་དེ་གིས་སྦེ་འཆར་གཞི་ནང་མ་ཚུདཔ་འདྲཝ་ཅིག་ཡར་སོང་པ་ཅིན་དེ་ལས་སྦེ་ང་བཅས་ར་ནཱ་ཡིག་ཚང་ནང་ལྷོདཔ་ཅིག་ད་རུང་ཕྲང་ཕྲང་སྤྱི་ཚོགས་ནང་བཙུགས་ནི་མེད་ཟེར་ཞུ་ནི་ལགས། ཏེ་ནཱ་ལྷོད་པའི་སྒང་ལས་འཐུས་མི་རང་རང་སོ་སོ་གི་འཇོན་ཐང་རང་རང་སོ་སོ་གི་ཁེ་དབང་དང་འཁྲིལ་ཏེ་གིས་སྦེ་ལྷན་ཁག་དགུ་དང་གཅིག་ཁར་ལུ་འབྲེལ་བ་འཐབ་ནི་ཡོད་ལགས། ལགས། ཕར་ང་བཅས་ར་གི་ཚོགས་སྡེ་གི་ཏེ་ལྷན་བཞུགས་ནང་འབག་མ་འོང་པའི་སྔོན་མ་ལུ་ཏེ་རང་རང་སོ་སོ་གི་འཐུས་མི་གིས་སྦེ་ད་ནགས་ཚལ་གྱི་ཁ་ཐུག་ལས་འབད་བ་ཅིན་ཏེ་ནགས་ཚལ་གྱི་ཕར་ལྷན་ཁག་དང་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་དེ་ལས་འདི་བཟུམ་སྦེ་ནགས་ཚལ་དང་འབྲེལ་བའི་གི་འབད་བ་ཅིན་ནགས་ཚལ་ལྷན་ཁག་ནང་ལས་ཕར་ལུ་ཏེ་འདི་དང་གཅིག་ཁར་ལུ་ཅོག་གཅིག་སྦེ་ར་ཏེ་ང་བཅས་ར་སོ་ནམ་གྱི་སོ་སོ་སྦེ་ར་སྒོ་ནོར་གྱི་སོ་སོ་སྦེ་ར་ཨ་ནེ་སྦེ་འབྲེལ་བ་འཐབ། ཏེ་འདི་ནང་ལས་སེལ་ད་པ་ཅིན་ཏེ་འདི་གི་གནས་ཚུལ་འདི་ཚུ་ཏེ་འདི་གི་ཨཔ་ཌེཊ་ཟེར་སླབ་མས་ལགས། འདི་སྙན་ཞུ་འདི་ཚུ་ལོག་སྟེ་ར་རྫོང་ཁག་ནང་ཕུལ། རྒེད་འོག་ནང་ཕུལ། ཡང་རབ་བྱུང་པ་ཅིན་རུང་མི་ངོམ་འདི་ལུ་ར་ཏེ་གནས་སྟངས་འདི་ཨ་ནེ་སྦེ་འདུག་སྨ་རེ་ཟེར་སྦེ་ཨ་ནེ་སྦེ་སེལ་དོ་ཟེར་ཞུ་ནི། ད་ལྷན་ཁག་ནང་ལུ་ཡང་ཕུལ། གཙུག་སྡེ་ནང་ལས་ཕར་ལུ་ཡང་ཕུལ་ཏེ་གིས་སྦེ་སེལ་མ་ཚུགས་མི་ཚུ་འབད་བ་ཅིན་ཨ་ནི་བཟུམ་མའི་གི་གནད་དོན་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཚོགས་སྡེ་ནང་ལུ་ཟླ་རིམ་བཞིན་དུ་གི་ལྷན་འཛོམས་ཅིག་ཚོགས་ནི་ཡོད་ལགས། ནང་འཁོད་ལྷན་འཛོམས་ཅིག་ཚོགས་ནི་ཡོད། པི་ལེ་ན་རི་ཟེར། ཨ་ནཱ་ལྷན་འཛོམས་འདི་ནང་ལུ་ད་རྫོང་ཁག་ག་ཏེ་ལས་ཐོན་ཡི་ག་ཨ་ནི་འཐུས་མི་འདི་གིས་སྦེ་གསལ་སྟོན་ཅིག་ཕུལ་དགོ་ཟེར་ཞུ་ནི། ད་དེ་སྒང་ལས་རབ་བྱུང་པ་ཅིན་ང་བཅས་ར་འཐུས་མི་25པོ་འདི་ར་འདི་འོང་། ཏེ་འདི་མེན་པ་ཅིན་འཐུས་མི་17དང་19ལས་འདི་མར་མ་ཉུངམ་སྦེ་ར་ནཱ་བཞུགས་འོང་ཟེར་ཞུ་ནི་ལགས། ལགས། ལྷན་འཛོམས་འདི་འབད་བའི་སྒང་ལས་ང་བཅས་ར་གྱངས་ཁ་གི་སྒྲིག་གཞི་ཅིག་ཡོད་པ་ལས་བརྟེན་ཏེ་གིས་སྦེ་གྱངས་ཁ་ཉུང་དྲགས་འོང་ར་མི་འོང་ལགས། ཏེ་ཉུང་ར་ཉུང་པ་ཅིན་17དེ་ཅིག། ལགས། ཏེ་འདི་མེན་པ་ཅིན་ཏེ་ཁྱེད་རའི་25པོ་འདི་ག་ར་ཚངམ་སྦེ་འདི་འོང་། ད་ཨ་ནཱ་ལུ་ད་འཐུས་མི་འདི་གིས་མར་ལས་ང་བཅས་ར་འདེམས་ཁོངས་ལྟ་སྐོར་ནང་འབད་དེ་ཏེ་མར་ལས་ཀྱི་ཞལ་འཛོམས་ནང་ལས་ཐོན་པའི་གི་དཀའ་ངལ་ཡང་བརྒྱུད་འཕྲིན་ནང་ལས་འོང་པའི་གི་དཀའ་ངལ་ཡང་གདོང་དེབ་ནང་ལས་འོང་པའི་གི་དཀའ་ངལ་འདི་ཚུ་བཅུད་བསྡུ་སྟེ་གིས་སྦེ་ཨ་ནཱ་ལུ་གསལ་ཞུ་ཕུལ་དགོ་ཟེར་ཞུ་ནི། ད་གསལ་ཞུ་ཕུལ་བའི་སྒང་ལས་འཐུས་མི་མཉམ་རོགས་ཚུ་གིས་དྲི་བ་ར་འབད་རུང་ཏེ་ང་ར་ཁྲི་འཛིན་ཅིག་འབད་སྦེ་ད་ཕར་གྱི་དྲི་བ་ར་འབད་རུང་ཨ་ནི་དཀའ་ངལ་འདི་ང་བཅས་ར་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་ནང་ལུ་བཙུགས་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་སེར་ལུ་ཡང་ཁྲིམས་ལས་ཏེ་འདི་ནང་ལུ་བསྐྱར་ཞིབ་ཅིག་སྦེ་འཕྲི་སྣོན་འབད་དགོཔ་འདྲཝ་ཡང་སྲིད་བྱུས་འདི་ཚུ་བསྐྱར་ཞིབ་འབད་དགོཔ་འདྲཝ་འབད་བ་ཅིན་ད་ལན་ལེ་ཤ་ཕུལ་དགོ་ནི་མས་པ་ལགས་འཐུས་མི་འདི་གིས། ཨ་ནི་དཀའ་ངལ་འདི་ས་གོ་ཆུང་ཀུ་ཅིག་ནང་གི་དཀའ་ངལ་ཨིན་ན་འདི་ཡང་རྒྱལ་ཡོངས་ཀྱི་དཀའ་ངལ་ཨིན་ན་ཡང་རྫོང་ཁག་ཅིག་གི་དཀའ་ངལ་ཨིན་ན་ཡང་རྒེད་འོག་ཅིག་གི་དཀའ་ངལ་ཨིན་ན་ཏེ་མར་ལས་ཡར་ལུ་རིམ་པ་བཞིན་དུ་ག་དེ་སྦེ་སེལ་ཐབས་གནང་ཡི་ག་ཏེ་ཨ་ནི་ཚུ་ག་ར་ཞུ་ཚར་བའི་སྒང་ལས་འཐུས་མི་ཡོངས་ཀྱི་ཏེ་ཁེ་དབང་འདི་ཚུ་ཞུ་སྟེ་གིས་སྦེ་ཏེ་རྒྱབ་སྐྱོར་ལེན་དགོ་ཟེར་ཞུ་ནི་ལགས། ད་འཐུས་མི་གཞན་མི་ཚུ་གིས་མོང་སྒར་གྱི་ཆེ་མཐོ་ཅན་གྱི་འཐུས་མི་གིས་ཞུ་མི་དཀའ་ངལ་འདི་ངེ་གི་ཀྲོང་གསར་ལུ་ཡང་འདུག་ཟེར། དཔེ་འབད་བ་ཅིན་ལགས། དབང་འདུས་ཕོ་བྲང་ལུ་ཡང་འདུག་ཟེར། ཨ་ནི་བཟུམ་དཀའ་ངལ་འདུག་ཟེར་བ་ཅིན་ཨ་ནི་འབོར་ཆེ་ཏོག་ཏོ་སྦེ་དཀའ་ངལ་འདི་ཚུ་དར་ཁྱབ་འབད་བ་ཅིན་སེལ་ར་སེལ་དགོ་པས། དེ་ལས་སྦེ་ཨ་ནི་བདམས་ཐོན་བཙུགས་པའི་སྒང་ལས་ང་བཅས་ཀྱིས་ཐོ་བཀོད་གྲུབ་ཡི་ཟེར་ཞུ་ནི་ལགས། ཕྱི་གསལ་ནང་གསལ་ཕྱི་གསལ་ནང་གསལ་ག་ར་རྐྱབ་དགོ་ལགས། ཏེ་མར་ལས་ཡོད་རུང་ཡོད་ཚད་ར་འདི་ང་བཅས་ནཱ་འོང་ནི་མེད་ཟེར་ཞུ་ནི། འདི་མར་ལས་ང་བཅས་ར་སངས་ཐབས་ཀྱི་རིམ་པ་ཡོད་པ་ལགས། ཏེ་ཨ་ནི་སྦེ་ག་ཏེ་ལུ་ཡང་སངས་མ་ཚུགས་མི་གི་དཀའ་ངལ་འདི་འབད་བའི་སྒང་ལས་ང་བཅས་ར་ཟླ་རིམ་གྱི་ལྷན་འཛོམས་ནང་བཙུགས་སྦེ་ཕྱི་གསལ་ནང་གསལ་རྐྱབ་ཐོ་བཀོད་གྲུབ་སྦེ་འགྱོ་ཡི་ཟེར་ཞུ་ནི། ལགས། ད་ཨ་ནི་ཐོ་བཀོད་ནང་ལུ་བཙུགས་ཚར་བའི་སྒང་ལས་ད་རུང་ང་བཅས་ར་སྤྱི་ཚོགས་ཀྱི་ཐབས་ཇུས་ཟེར་ལེ་ཤ་ཡོད་ལགས། ད་མར་ལས་ཀྱི་ཏེ་དཀའ་ངལ་འདི་ཚུ་ག་ར་ང་བཅས་ར་ཐོ་བཀོད་ནང་འདི་བཙུགས་ཏེ་ཐོ་བཀོད་ནང་བཙུགས་ཙམ་ཅིག་གིས་ར་ད་མཇུག་བསྡུ་ཡི་ན་ཟེར་བ་ཅིན་མེན་ལགས། ཏེ་སྤྱི་ཚོགས་ཀྱི་ཐབས་ཇུས་ལེ་ཤ་ར་ཡོད། ཡང་ཨ་ནི་དཀའ་ངལ་འདི་ཏེ་ང་བཅས་ར་རུང་འཛིན་སྐྱོང་ལྷན་སྡེ་ཏེ་བློན་པོ་ལྷན་རྒྱས་ཚུ་ལུ་དྲི་བཀོད་ཀྱི་མཛད་རིམ་ནང་འབད་དཔ་དྲག་པས་ག་ཟེར། དྲི་བཀོད་ནང་ལུ་འབད་སྦེ་འདི་གི་གསུང་གླེང་འདི་གིས་སྦེ་དཀའ་ངལ་སངས་ཚུགས་ནི་མས་ཟེར་བ་ཅིན་ང་བཅས་དྲི་བཀོད་ནང་ཐག་བཅད་པས། སྒྲིག་བཀོད་ནང་ལུ་ཐག་བཅད་རུང་འདི་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ད་མང་ཤོས་ཀྱིས་ར་མནོ་དོ། ད་ང་བཅས་ནཱ་ལས་དཀའ་ངལ་བཏང་མི་འདི་རོགས་དྲི་བ་གནམ་མེད་ས་མེད་བཀོད་ནི་འདུག་རྒྱལ་ཡོངས་ཚོགས་འདུ་ནང་ལུ། ལགས། ཏེ་རྒྱལ་ཡོངས་ཚོགས་སྡེ་ནང་ལུ་དྲི་བ་བཀོད་ནི་མིན་ནུག། འཐུས་མི་འདི་ཚུ་གིས་ཏེ་ཡང་ཚགས་ཁར་ར་མ་ཚུད་པས་ན་ཡང་ང་བཅས་ཀྱིས་ཞུ་མི་འདི་ཏེ་མ་པ་ལས་ར་ངོས་ལེན་མེད་པས་ན་ཟེར་མནོ་སྟེ་འོང་། ཏེ་སྒྲིག་བཀོད་ཀྱི་མཛད་རིམ་ནང་ལུ་འབད་རུང་སྒྲིག་བཀོད་ཁག་གཉིས་སྦེ་འགྱོ་དོ་ཟེར་ཞུ་ནི། ད་སྒྲིག་བཀོད་དང་པ་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལས་ཕར་ལུ་དུམ་གྲ་རེ་ཉེན་སྲུང་དང་གཅིག་ཁར་ལུ་འབྲེལ་བ་ཡོད་མི། རྒྱལ་ཁབ་ཀྱི་འཕྲལ་ཕུགས་གཉིས་དང་གཅིག་ཁར་ལུ་ཕྱི་ཁ་ལས་ཕར་གྱི་ས་མཚམས་དང་གཅིག་ཁར་ལུ་འབྲེལ་བ་ཡོད་མི། ད་དུམ་གྲ་རེ་ཨ་ནི་བཟུམ་ཡོད་མི་འདི་ཚུ་ང་བཅས་ཀྱི་སྒྲིག་བཀོད་ཚོགས་ཁང་ནང་ལུ་མི་འབད་ཟེར་ཞུ་ནི་ལགས། ཨ་ནི་འདི་ཡིག་ཐོག་ལུ་སྦེ་བཏང་དོ་ཟེར། ལན་གསལ་འདི་ཚུ་ཡིག་ཐོག་ལུ་སྦེ་ཞུ་ཚར་བའི་སྒང་ལས་འདི་ང་བཅས་ཀྱིས་བཀྲམ་སྤེལ་རྐྱབ། ཏེ་མར་དཀའ་ངལ་འདི་ཚུ་སེལ། ང་བཅས་ར་ནཱ་ཐོ་བཀོད་འདི་ཚུ་ཡང་དེ་སྦེ་མཛད་དོ་ཟེར། ད་འདི་མེན་པར་སྦེ་ད་འདི་ཚུ་གིས་ང་བཅས་ཀྱི་ཡར་ལས་མར་གྱི་ཚད་གཞི་ནང་ལུ་ག་ནི་མ་ཚུད་པར་ཡར་སོང་མི་ཨིན་རུང་ང་བཅས་ར་མི་སེར་གྱི་དཀའ་ངལ་འདི་ཚུ་ཚབས་ཆེན་འདུག་ཟེར་མི་འདི་ཚུ་ཏེ་ང་བཅས་ར་རོགས་གཞུང་གི་ཧོངས་ལས་ཏེ་ང་བཅས་ལུ་ངོས་ལེན་ཞུ་ནི་དང་ཁོང་གི་ཧོངས་ལས་ཀྱི་ལན་གསལ་ཞུ་ནི་འདི་ཚུ་ཏེ་ང་བཅས་ཀྱི་བློན་པོ་ལྷན་རྒྱས་འདི་ཚུ་ཏེ་རིམ་པ་བཞིན་དུ་སྦེ་ང་བཅས་ཀྱིས་གོ་སྐབས་ཕུལ་དོ་ཟེར་ཞུ་ནི་ལགས། ད་ཨ་ནཱ་གོ་སྐབས་ཕུལཝ་ད་ལུ་ཡང་ད་ག་ར་གིས་མཁྱེན་གསལ་ཆེ། ཏེ་མ་མཁྱེན་མི་ཚུ་ལུ་ཡང་ད་གནས་ཚུལ་བཟུམ་སྦེ་ཞུ་བཞག་དགོ་པས་ལགས། ང་བཅས་ཀྱིས་དྲི་བ་འདི་ད་རིས་ཕུལ་ཏེ་གིས་སྦེ་གསུང་གླེང་འདི་ནངས་པ་གནང་པར་བྱོནམ་རྩ་དང་སྤུ་ལས་ར་མེན་ཟེར་ཞུ་ནི། ལགས་སོ། མི་རྗེ་དུམ་གྲ་ཅིག། ལགས་ལགས། ད་ལྟོ་གི་ནང་ལུ་གནས་ཚུལ་གྱི་དུས་ཚོད་ཆུང་ཀུ་ཅིག་ལེན་སྦེ་ལོག་འཕྲོ་མཐུད་དེ་གོ་སྐབས་ཞུ་དགོ་ནི་མས་ཟེར། ད་ལྟོ་གི་ནང་ན་མི་རྗེ་ཁྲི་འཛིན་གྱི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་འདི་ཕྱག་ལཱ་གནང་དོ་ཟེར་ཞུ་བའི་གི་ཁར་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་ཕྱག་འགན་ག་ཅི་བསྣམས་དོ་ག། མི་སེར་དང་གཅིག་ཁར་གྲོས་བསྟུན་འབད་མི་དཀའ་ངལ་བཤད་མི་ཚུ་ནཱ་ལྟེ་བ་ནང་ལྷོད་ཞིནམ་ད་ལས་གྲོས་བསྡུར་འབད་དེ་གིས་སྦེ་ཕྱི་གསལ་ནང་གསལ་རྐྱབ་ག་དེ་སྦེ་ར་མཛད་དོ་ག་ཁ་གསལ་རྐྱབ་གསུངས་མི་དེ་གིས་རྒྱལ་ཡོངས་ཚོགས་སྡེ་གི་སྐོར་ལས་མ་བཏུབ་བཏུབ་སྦེ་མཁྱེན་ཚུགས་འོང་མནོ་བའི་གི་རེ་བ་ཡོད་ལགས། ལས་རིམ་འདི་འཕྲོ་མཐུད་དེ་གིས་སྦེ་གནས་ཚུལ་གྱི་ཤུལ་ལས་ཕུལ་འོང་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། པ་པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་སོ་ནམ་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། སོ་ནམ་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་དང་རྒྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་སོ་ནམ་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནིའི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600དང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771་4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཀྲམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོགས་འདུ་དང་དེའི་རྒྱ་སྐྱེད་ཀྱི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ནང་ལུ་གྲོས་བསྟུན་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་གྲོས་བསྟུན་འབད་མི་དེ་གྲོས་ཐག་མ་ཆོད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། གྲོས་བསྟུན་ཞལ་འཛོམས་དེ་ཡང་སྤྱི་ཟླ་9པའི་སྤྱི་ཚེས་30ལས་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་བཙུགས་ནི་ཟེར་ཨིནམ་ད་ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལེགས་སྨོན་ཞུ་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལས་བདེ་ཆེན་དབང་མོ་རོགས་ར་གིས་ཏེ་བཟོ་ཡོད་མི་གློག་བརྙན་མོ་གི་གསང་བའི་ཞབས་ཁྲ་ཟེར་མི་འདི་རྒྱལ་སྤྱིའི་གནས་ཚད་ཁར་ལུ་གློག་བརྙན་གྱི་དབྱེ་ཁག་དྲག་ཤོས་ཅིག་ནང་ལུ་དོ་འགྲན་འབད་ནི་སྦེ་གདམ་ཁ་རྐྱབ་ནུག། ཆང་འཐུང་སྟེ་སྣུམ་འཁོར་བཏང་མི་དང་འཐུང་མཁན་ཚུ་མར་ཕབ་འབད་ནི་གི་དམིགས་གཏད་བསྐྱེད་དེ་གསོ་བའི་ལྷན་ཁག་གིས་དེད་གཡོགཔ་ཚུ་གིས་ཆང་འཐུང་ནི་གི་ཚད་གཞི་འདི་མར་ཕབ་འབད་ནི་གི་གྲོས་འཆར་བཀོད་ནུག། ད་གནས་ཚུལ་ཁ་གསལ། འབྲུག་ལས་བདེ་ཆེན་དབང་མོ་རོགས་ར་གིས་བཟོ་ཡོད་མི་གློག་བརྙན་ཨའི་ད་སོང་ཟེར་མི་འདི་རྒྱལ་སྤྱིའི་གནས་ཚད་ཁར་ལུ་གློག་བརྙན་གྱི་དབྱེ་ཁག་དྲག་ཤོས་ཅིག་ནང་ལུ་དོ་འགྲན་འབད་ནི་སྦེ་གདམ་ཁ་རྐྱབ་ནུག། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཏེ་འབྲུག་གི་ཧོངས་ལས་གློག་བརྙན་འདི་གདམ་ཁ་རྐྱབ་ནི་གི་དོན་ལུ་ཚོགས་ཆུང་གིས་ཏེ་གྲོས་བསྡུར་དང་བསྐྱར་ཞིབ་ཚུ་མ་བཏུབ་བཏུབ་སྦེ་ར་འབད་ཡི་ཟེར་བཀོད་ནུག། ཏེ་འབྲུག་ལུ་གློག་བརྙན་དྲག་ཤོས་ཀྱི་གསོལ་རས་དང་གཅིག་ཁར་ལུ་ཨེསི་ཊོ་ནི་ཡ་དང་ཇ་པཱན་གྱི་གློག་བརྙན་དུས་སྟོན་གྱི་ལས་རིམ་ནང་ལས་ཡང་ཏེ་གློག་བརྙན་འདི་གིས་གསོལ་རས་ཚུ་ཐོབ་ནུག། ཏེ་རྒྱལ་སྤྱིའི་གློག་བརྙན་དྲག་ཤོས་ཀྱི་དོན་ལུ་སྤྱི་ཟླ་12པའི་སྤྱི་ཚེས་16ལུ་གློག་བརྙན་15གདམ་འཐུ་འབད་ནི་ཨིནམ་ད་ཏེ་དེ་ནང་ལས་དྲག་ཤོས་ལྔ་འདི་སང་ཕོད་སྤྱི་ཟླ་དང་པའི་ནང་ལུ་གདམ་འཐུ་འབད་ནི་ཨིན་པས། དགེ་ལེགས་ཕུག་དྲན་ཤེས་ཁྲོམ་གྱི་བཀོད་ཚོགས་ཀྱི་ནང་ལུ་ཏེ་འཐུས་མི་འབྲུགཔ་གསུམ་བསྐོ་བཞག་གནང་ཡོདཔ་ད་ཁོང་ཆ་ཁྱབ་བདེ་ཆེན་རྡོ་རྗེ་དང་བསོད་ནམས་ཆོས་སྒྲོན་ཏེ་དེ་ལས་འཇིགས་བྲལ་སེང་གེ་ཚུ་ཨིན་མས། ཏེ་ཁོང་ཆ་ཁྱབ་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་བསྐོ་བཞག་གནང་ནུག། ཏེ་བདེ་ཆེན་རྡོ་རྗེ་གིས་རྒྱལ་སྤྱིའི་གནས་ཚད་ཁར་ལུ་ཉམས་སྲུང་གི་ལས་འགུལ་ཚུ་ནང་ལུ་ཏེ་འགོ་ཁྲིདཔ་སྦེ་ལཱ་འབད་བའི་གི་ཉམས་མྱོང་ཡོདཔ་ཨིན་མས། དེ་ལས་བསོད་ནམས་ཆོས་སྒྲོན་ལུ་ཁྱིམ་བཟོ་དང་འབྲེལ་བའི་ལཱ་འབད་བའི་ཉམས་མྱོང་དང་འཇིགས་བྲལ་སེང་གེ་ལུ་འབད་བ་ཅིན་ཏེ་དངུལ་འབྲེལ་དང་འཕྲུལ་རིག་གི་ཞབས་ཏོག་ནང་ལུ་ལཱ་འབད་བའི་ཉམས་མྱོང་ཚུ་འདུག། རྒྱལ་ཁབ་ནང་ལུ་བྱ་རྩི་གིས་གཟུགས་ཁམས་ལུ་གནོད་པ་ཡོད་པའི་ལོ་རྒྱུས་འདི་གསརཔ་ཅིག་འབདཝ་ལས་གསོ་བའི་ལཱ་འབད་མི་ཚུ་གིས་ལྕོགས་གྲུབ་དང་ཏེ་བརྟག་དཔྱད་འབད་ནི་གི་གནས་ཚད་ཡར་དྲག་གཏང་དགོཔ་འདི་ཁག་ཆེ་ཤོས་ཅིག་ཨིན་མས། དེ་གིས་སྦེ་གསོ་བའི་ལྷན་ཁག་གིས་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་མ་ཚད་ཏེ་བརྟག་དཔྱད་ཀྱི་གནས་ཚད་ཡར་དྲག་གཏང་ནི་གི་འཆར་གཞི་ཡོད་ཟེར་བཤད་ཅི། གསོ་བའི་ལྷན་ཁག་གིས་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་དང་བྱ་རྩི་དང་འབྲེལ་བའི་དཀའ་ངལ་སེལ་ནི་གི་དོན་ལུ་རྩ་གཞུང་ཅིག་བརྩམས་ནུག། རྩ་གཞུང་དེ་ཡང་རྫོང་ཁག་དགུ་ནང་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལུ་ལག་ལེན་འཐབ་ཡོདཔ་ད་དེ་ཡང་ཁོང་གསོ་བའི་ལཱ་འབད་མི་ཚུ་གིས་བྱ་རྩི་གི་གནོད་པ་དང་སྨན་བཅོས་ཀྱི་ཐབས་ལམ་ཚུ་ཧ་གོ་བཅུག་ནི་གི་དོན་ལུ་ཨིན་མས། རྩ་གཞུང་འདི་ང་བཅས་ན་ཧིང་ལས་ཏེ་འགོ་བཙུགས་ཡི་ཟེར་ཞུ་ནི་ལགས། སྨན་གཡོགཔ་དང་སྨན་གཡོགཔ་དེ་ཚུ་གིས་ང་བཅས་ད་རེས་ནངས་པ་མ་པ་ཨིན་ནི་འདི་ཁོང་ཚུ་མཁྱེན། དེ་འབད་རུང་ཨ་ཙི་ཅིག་ད་བྱ་རྩི་གི་སྐོར་ལས་ད་ག་དེ་སྦེ་ངོས་འཛིན་བྱ་རྩི་ལས་བརྟེན་པའི་གི་ནད་གཞི་ཐོབ་པ་ཅིན་སྨོ་ཨ་ནི་ཉེན་ཁ་ཡོད་པ་ཅིན་ད་ཨ་ནི་གི་སྔོན་མ་ལས་ཁོང་ཚུ་གིས་ཏེ་རྟགས་མཚན་འདི་ཚུ་བལྟ་ནི་གི་ལགས། འདི་དང་འདྲཝ་སྦེ་ཐབས་ཤེས་འདི་ཚུ་བཀག་ཐབས་འབད་ནི་གི་ཏེ་ཨ་ནི་གི་དམིགས་པ་ཨ་ནི་ལུ་གཏད་ནི་གི་སྦེ་ཏེ་ང་བཅས་སྨན་པ་འདི་ཚུ་ཨ་ཙི་ཅིག་ལྕོགས་གྲུབ་བཟོ་ནི་གི་དོན་ལས་ང་བཅས་བཟོ་བཟོཝ་ཨིན་ཟེར་ཞུ་ནི། ཏེ་གཞན་མི་རྫོང་ཁག་ཚུ་ནང་ལུ་ཡང་སྦྱོང་བརྡར་འདི་དུས་ཅི་སྤྱི་ཟླ་11པའི་ནང་འགོ་འདྲེན་འཐབ་ནི་སྦེ་འདུག། དེ་བཟུམ་སྦེ་ད་རེས་བྱ་རྩི་གི་སྐོར་ལས་ཧ་གོ་མི་གི་གནད་དོན་ཚུ་ཡང་རྩ་གཞུང་ནང་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་ཁྲག་ནང་བྱ་རྩི་གི་བརྟག་དཔྱད་འབད་ནི་དང་གཞན་མི་ཅ་ཆས་མ་འདྲཝ་ཚུ་ནང་བྱ་རྩི་ཡོད་ག་མེད་ག་བལྟ་ནི་གི་དོན་ལུ་བརྟག་དཔྱད་འབད་སའི་མཐུན་རྐྱེན་ཚུ་ཡར་དྲག་གཏང་ནི་ཨིན་མས། དེ་མ་ཚད་རྒྱལ་ཁབ་ནང་གི་བཟའ་འཐུང་གི་མཐུན་རྐྱེན་ཚུ་ནང་བྱ་རྩི་གི་ཚད་གཞི་ཉེན་སྲུང་ཡོདཔ་སྦེ་བཟོ་ནི་གི་དམིགས་གཏད་བསྐྱེད་དོ་ཡོདཔ་སྦེ་བཤད་ཅི། ང་བཅས་སྨན་ཁང་ཁར་ཏེ་ར་འགྱོ་རུང་ད་བརྟག་དཔྱད་འབད་ནི་གི་ད་ལྟོ་ཨ་ཙི་ཅིག་མེད་ཟེར་ཞུ་ནི་ལགས། ད་ང་བཅས་ད་ལྟོ་ན་ཧིང་ལས་ཞིབ་འཚོལ་འབད་ཚར་ཞིནམ་ལས་ད་ང་བཅས་ཀྱི་ཉེན་ཁ་ཅིག་ཐོན་ཞིནམ་ལས་སྦེ་ད་ང་བཅས་ཀྱི་གསོ་བ་གི་འདི་ཚུ་ད་ཕྱག་ལཱ་འདི་མཛད་དོ་ཟེར་ཞུ་ནི་ལགས། ད་ཤུལ་ལས་འབད་བ་ཅིན་ང་བཅས་ཀྱི་ད་སྨན་ཁང་ནང་འབད་རུང་ག་ཏེ་ར་འབད་རུང་ཏེ་ཞིབ་འཚོལ་འབད་ནི་གི་ཡོདཔ་ཅིག་འདི་དང་འདྲཝ་སྦེ་ཡང་ཅིན་འབདན་ཨའི་དང་ཨ་ལོ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་བྱ་རྩི་ལས་བརྟེན་པའི་གི་ཨ་ནི་གཟུགས་ནང་ལུ་བྱ་རྩི་འདུག་ག་མིན་འདུག་ག་ཨ་ནི་ཁྲག་ནང་ལུ་འདུག་ག་མིན་འདུག་ག་ཞིབ་འཚོལ་འབད་ནི་གི་ཏེ་ཤུལ་ལས་འདི་ང་བཅས་ཀྱི་ཅ་ཆས་འདི་ཚུ་ད་ང་བཅས་ཀྱི་འཆར་གཞི་ནང་འབད་རུང་ཏེ་ཨ་ནི་འདི་ཉོ་ནི་གི་འཆར་གཞི་དེ་ལས་འདྲཝ་སྦེ་ད་ལྟོ་ང་བཅས་ཀྱིས་ཁོང་ཚུ་ལྕོགས་གྲུབ་བཟོ་མི་འདི་ར་ཨ་ནི་ཨིན་ཟེར་ཞུ་ནི། ཏེ་རྒྱལ་ཁབ་ནང་བྱ་རྩི་འདི་ཟངས་དང་ལྕགས་ཀྱི་ཐབ་ཆས་བྱིན་རླབས་དམ་རྫས་དང་ཕོརཔ་གི་རིགས་ཚུ་དང་བཞེས་སྒོའི་རྫས་སྦྱོར་ཚུ་ནང་ཡོདཔ་ཨིན་མས། དེ་དང་གཅིག་ཁར་བྱ་རྩི་འདི་གིས་དམིགས་བསལ་གྱིས་རྒས་ཤོས་དང་ཕྱདཔ་ད་ཨ་ལོ་ཚུ་ལུ་ཉེན་ཁ་ཆེ་སུ་སྦེ་ཡོདཔ་ཨིནམ་ད་དེ་ཡང་བྱ་རྩི་ཆུང་ཀུ་ཅིག་གིས་ཡང་ཀླདཔ་ལུ་གནོད་དེ་རིག་པ་གོང་འཕེལ་བཏང་ནི་ལུ་ཐོ་ཕོག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་ཆུ་རུད་དང་འབྲེལ་བའི་གི་རྐྱེན་ངན་ཚུ་བྱུང་བའི་སྐབས་ཏེ་ཆུ་ནང་ལས་མགྱོགས་སུ་ཅིག་སྦེ་ཉེན་སྲུང་འབད་ནི་གི་དོན་ལུ་ཁྲིམས་སྲུང་འགག་སྡེ་ལུ་གྲུ་ཆུང་ཀུ་དྲུག་དང་གཅིག་ཁར་ལུ་ཏེ་ཅ་ཆས་ཚུ་བྱིན་ནུག། གྲུ་ཚུ་ཡང་ཐིམ་ཕུག་ལུ་ཏེ་མི་སེར་སྡེ་ཚན་དང་ཆུ་ཁ་ལུ་རྒྱལ་ཡོངས་འཚོལ་ཞིབ་དང་ཉེན་སྐྱོབ་སྦྱོང་བརྡར་ལྟེ་བ་ཏེ་དེ་ལས་གསར་སྤང་ལུ་ཡོད་པའི་ཁྲིམས་སྲུང་སྦྱོང་བརྡར་སྤེལ་ཁང་ཚུ་ལུ་གཉིས་གཉིས་རེ་བགོ་བཀྲམ་འབད་ཡོདཔ་ཨིན་མས། ཏེ་ལས་ཁུངས་ཀྱིས་གྲུ་ཚུ་ཉོ་ནི་གི་དོན་ལས་དངུལ་ཀྲམ་ས་ཡ་2མ་ལམ་ཅིག་འགྲོ་སོང་བཏང་ནུག། ཏེ་འབྲུག་ལུ་གནམ་གཤིས་དང་འབྲེལ་བའི་ཆུ་རུད་དང་ཏེ་མཚོ་སྦེ་འོང་ནི་ཏེ་དེ་ལས་གློ་བུར་གྱི་རྐྱེན་ངན་ཚུ་གི་ཉེན་ཁ་སྦོམ་ར་ཡོདཔ་ཨིན་མས། དེ་གིས་སྦེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་འབྲུག་ཆུང་ཀུ་ཚུ་གི་ཏེ་ཉེན་སྲུང་གི་ལཱ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། རྐྱེན་ངན་ག་ཏེ་ཐོན་ཏེ་འབད་ས་ཅིག་ཨིན་རུང་ར་ཏེ་ང་བཅས་ཀྱིས་འགོ་ཐོག་གདོང་ལེན་འབད་མི་འདི་ཁོང་ཁྲིམས་སྲུང་འགག་སྡེ་འབད་ནི་འདི་གིས་ཏེ་ཁོང་གི་ལྕོགས་གྲུབ་ཁོང་ལུ་སྦྱོང་བརྡར་ཁོང་ལུ་ཅ་ཆས་བྱིན་དགོ་པའི་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་འདི་རྩིས་ཕུལ་ཞིནམ་ལས་འདི་ཅ་ཆས་འདི་ཚུ་ཡང་ཁོང་གིས་རྐྱེན་ངན་མ་ཐོན་མི་གི་དུས་ཚོད་ནང་ལུ་ཏེ་ཅ་ཆས་འདི་ཚུ་ཁོང་གི་སྦྱོང་བརྡར་གྱི་དོན་ལུ་ལག་ལེན་འཐབ་ནི་དང་རྐྱེན་ངན་ཐོནམ་ད་ལུ་ཏེ་ཅ་ཆས་འདི་ཁོང་གིས་ལག་ལེན་འཐབ་ནི་གི་དོན་ལུ་དམིགས་གཏད་ངོ་མ་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ད་རེས་ཁོང་ལུ་ཨ་ནི་སྦེ་ཕུལ་ཡི། ཆང་འཐུང་སྟེ་སྣུམ་འཁོར་བཏང་མི་དང་ཏེ་འཐུང་མཁན་ཚུ་མར་ཕབ་འབད་ནི་གི་དམིགས་གཏད་བསྐྱེད་དེ་གསོ་བའི་ལྷན་ཁག་གིས་དེད་གཡོགཔ་ཚུ་གིས་ཆང་འཐུང་ནི་གི་ཚད་གཞི་འདི་མར་ཕབ་འབད་ནི་གི་གྲོས་འཆར་བཀོད་ནུག། ཏེ་ལྷན་ཁག་དང་འཁྲིལཝ་ད་དེ་སྦེ་ཏེ་ཚད་གཞི་མར་ཕབ་འབད་མི་དེ་གིས་འགྲོ་འགྲུལ་ཉེན་སྲུང་ཡར་དྲག་བཏང་ཚུགས་ཟེར་མས། ད་རེས་དེད་གཡོགཔ་ཚུ་གིས་ཆང་འཐུང་སྟེ་སྣུམ་འཁོར་བཏང་རུང་ར་བརྟག་དཔྱད་འབད་བའི་སྐབས་ཆང་གི་ཚད་གཞི་གྲམ་ཚད་8%ཀྱི་འོག་ལུ་ཡོད་པ་ཅིན་ཉེས་བྱ་མི་ཕོག་དོ་ཡོདཔ་ཨིན་མས། ཏེ་ཚད་གཞི་གི་འོག་ལུ་འཐོན་ཏེ་འབད་རུང་དེད་གཡོགཔ་ཀྱི་ཆོག་ཐམ་འདི་ལོ་3མ་ལང་པ་ཅིན་ཉེས་བྱ་ཡངས་ཆག་མེདཔ་ཨིནམ་ད་དེ་ཡང་དངུལ་ཀྲམ་1750ཕོག་དོ་ཡོདཔ་སྦེ་བཤད་ཅི། ལམ་ལུགས་ལས་ལོག་ཅི་ར་འགལ་བ་འབད་དེ་བདག་འཛིན་མི་ཚུ་ལུ་ཉེས་བྱ་མཐོ་སུ་སྦེ་བཀལ་དོ་ཡོདཔ་ད་ག་དེམ་ཅིག་སྦེ་ཚད་5བདག་འཛིན་པ་ཅིན་དེད་གཡོགཔ་ཀྱི་ཆོག་ཐམ་འདི་ཆ་མེད་བཏང་དོ་ཡོདཔ་ཨིན་མས། གསོ་བའི་ལྷན་ཁག་གིས་ཆང་གི་ཚད་གཞི་འདི་ད་རེས་གྲམ་ཚད་8འབད་ས་ལས་ཚད་5ལུ་མར་ཕབ་འབད་དགོཔ་སྦེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་གྲོས་འཆར་བཙུགས་ཏེ་འདུག། ལྷན་ཁག་དང་འཁྲིལཝ་ད་ཚད་གཞི་མར་ཕབ་འབད་མི་དེ་གིས་ཆང་འཐུང་སྟེ་སྣུམ་འཁོར་བཏང་མི་འདི་མར་ཕབ་འབད་ཚུགས་ཟེར་བཤད་ཅི། ལི་མིཊ་མར་བཟོ་སྟེ་འབད་བ་ཅིན་ང་བཅས་ག་རི་བཏངམ་ད་ཉེན་སྲུང་འདུག། དེ་རུང་མི་སེར་དང་ཕར་ཚུར་བརྒྱུད་འདྲེན་འཐབ་མི་འདི་ཚུ་གནམ་མེད་ས་མེད་ཉེན་སྲུང་འདུག་ཟེར་ཞུ་དོ་ལགས། ཆང་འཐུང་མི་ག་ལས་ཏེ་ག་རི་ཤུགས་སེ་མ་པ་ལས་ཡར་སེང་བྱུང་མས་པ། ཡང་མེན་ཏེ་ག་རི་བཏང་མི་རང་འབད་འབད་རུང་ཏེ་སོ་སོ་ཕར་ལས་ཕར་འོང་མི་མི་ལམ་ལག་ལེན་འཐབ་མི་ག་ར་ལུ་ཕན་ཐོགས་ནི་མས། ད་ཨ་ནི་མ་པ་ལས་མེདཔ་སྦེ་བཟོ་བ་ཅིན་ཏེ་གནམ་མེད་ས་མེད་ཧེང་སྐལ་ར་ལེགས་ཤོམ་འགྱོ་ནི་མས་ཟེར་ཞུ་ནི་ལགས། ཆང་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱི་དེད་གཡོགཔ་ཆ་ཁྱབ་ལགས། སྣུམ་འཁོར་ནང་ན་ལུ་འཛུལ་ཚར་བའི་གི་སྣུམ་འཁོར་བཏང་མི་གི་རིགས་ལས་སྦོམ་རུང་སྦོམ་ཆུང་རུང་ཆུང་གོ་ས་ཡོད་རུང་ཡོད་རྒྱུ་སྟོབས་ཡོད་རུང་ཡོད་དེད་གཡོགཔ་རང་ཨིན་ལགས། ཏེ་དེད་གཡོགཔ་འབད་སྒང་ལས་ཏེ་ཆང་འདི་ལོངས་སྤྱོད་དེ་གིས་སྦེ་ཏེ་བྱོན་པའི་སྒང་ལས་རང་རྐྱངམ་གཅིག་གི་ཚེ་སྲོག་གི་ཉེན་ཁ་འདི་མེན་པར་འབད་ཞིན་ན་ཕར་ལོགམ་གི་ཚེ་སྲོག་ལུ་ཡང་ཉེན་ཁ་འདུག། འགག་སྡེ་དང་འཁྲིལཝ་ད་ཐིམ་ཕུག་ལུ་ཞིབ་དཔྱད་ཚར་རེ་འབད་བའི་སྐབས་སྤྱིར་སྙོམས་ལུ་ཆང་འཐུང་སྟེ་སྣུམ་འཁོར་བཏང་མི་10དེ་རེ་འཐོན་དོ་ཡོདཔ་སྦེ་བཤད་ཅི། ཏེ་གྲོས་འཆར་འདི་ད་ལྟོ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཐག་མ་བཅད་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་རྩེ་བཟའ་རྒེད་འོག་ནང་ལུ་ཡོད་པའི་དུང་ཆེན་སྨན་ཆུ་ཡོད་སའི་གི་ས་གོ་ནང་ལུ་ཏེ་མགྱོགས་པ་ར་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་སྟེ་ཞབས་ཏོག་ལེན་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་ཨིན་མས། ཏེ་མཐུན་རྐྱེན་ཡར་དྲག་གི་ལཱ་ཚུ་ཡང་དུས་ཅི་ལོ་མཇུག་དུས་ཁམས་ཅིག་ཁར་ལུ་འགོ་བཙུགས་ཚུགས་པའི་རེ་བ་འདུག། ཏེ་ས་གནས་འདི་སྤྱི་ལོ་2022ལུ་བཟོ་ཡོད་རུང་གནས་སྐབས་ཅིག་གི་རིང་ལུ་ཏེ་བདག་མེད་སྦེ་ལུས་སོཔ་ཨིན་མས། སྨན་ཆུ་དེ་ཡང་ཧེ་མ་དུང་ཆེན་ཅིག་ཐོབ་ཡོད་པའི་ས་གོ་དེ་ནང་ལས་ཐོན་ཡོདཔ་སྦེ་བཤད་ནི་འདུག། དེ་མ་ཚད་དུང་ཆེན་དེ་དར་དཀར་ན་རྫོང་ཁག་དཀར་ནག་རྒེད་འོག་ནང་ཡོད་པའི་བདེ་སྐྱིད་གླིང་དགོན་པ་ཁ་ཐུག་འཕུར་འགྱོ་བའི་ལོ་རྒྱུས་ཚུ་ཡང་ཡོདཔ་ཨིན་མས། ཏེ་ད་ལྟོ་འབད་བ་ཅིན་དུང་ཆེན་དེ་ཐིམ་ཕུག་སྤྱི་གཞིས་དགོན་པ་ལུ་ཡོདཔ་ཨིན་མས། ད་ལྟོ་འབད་བ་ཅིན་སྨན་ཆུ་ཁ་ཐུག་འགྱོ་སའི་ལམ་དེ་དར་དཀར་ན་རྫོང་ཁག་ལས་སྐར་མ་5དེ་ཅིག་གི་ས་ཁར་ཨིན་རུང་འཕྲལ་འཕྲལ་སྦེ་ར་ས་རུད་ཆད་དེ་བསུབ་དོ་ཡོདཔ་ཨིན་མས། ཏེ་མ་གི་སྨན་ཆུ་འདི་གནས་ནང་ལས་སྦེ་ཐོན་ཐོནམ་འབད་ནི་འདི་གིས་ཏེ་རུང་ཏེ་མ་གི་འདི་ཏེ་བྱིན་རླབས་ཆེཝ་སྦེ་ར་ཏེ་རུང་གནས་མ་ཕམ་བཟང་སའི་སྐོར་ལས་ར་དེ་སྦེ་ཨིན་པས། ཏེ་ཨིན་དེ་འབད་རུང་ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ལྟོ་མར་ལུ་འབག་མ་འགྱོ་བ་ཅིན་ཏེ་དཀའ་ངལ་འདི་ཡོད་ལགས། ཏེ་མི་སྡོད་སའི་དམ་མི་སྡོད་སའི་མེད། ཨ་ནི་ཆུ་འདི་ང་བཅས་ར་འཐུང་ད་ལེནམ་ཅིག་ཁ་ལས་གཟུགས་འདི་ཚུ་ཆུ་ག་ར་འབད་བ་ཅིན་ཕྱི་གི་སྡིག་སྒྲིབ་འདི་ཚུ་ཏེ་ནང་གི་སྡིག་སྒྲིབ་འདི་ཚུ་བཙོག་གྲིབ་འདི་ཚུ་ག་ར་འདི་གིས་ཏེ་ལེགས་ཤོམ་དག་ཚུགས་ཟེར་ཏེ་ཨ་ནི་ཆུ་འདི་ཡིད་ཆེས་དེ་ནང་སྐྱེསཔ་ཨིན་ཟེར་ཞུ་ནི་ལགས། ད་ཨ་ནི་ཆུ་འདི་ད་མ་འདྲཝ་སྦེ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ད་ཨ་ནི་ང་བཅས་ར་ད་ལྟོ་ས་གོ་ཆུ་གི་རྐ་ག་ཏེ་ལས་མེད་པར་ད་ཨ་ནི་རྡོ་གི་སྦུག་ལས་ཐོན་ཏེ་ཡོད་པས་ལགས་ཆུ་འདི། ད་ཨ་ནི་འབད་ནི་གི་ནང་ཨ་ནི་ཆུ་འདི་ལས་བརྟེན་ཏེ་གིས་སྦེ་ང་བཅས་ར་ནཱ་ཕྱི་ཁ་ལས་ཀྱི་ཏེ་གནས་ཨ་ནི་མི་འདི་ཚུ་ཏེ་ག་ར་མགྱོནམ་འདི་ཚུ་ཏེ་ནཱ་ལྟ་བཤལཔ་འདི་ཚུ་ག་ར་ཏེ་ད་ཨ་ནི་སྒྲུབ་ཆུ་འདི་མཇལ་འཐུང་ཏེ་རྫས་འབག་སྦེ་སྦེ་ཏེ་ཕན་པ་སྦོམ་ར་ཡོད་ཟེར་ཞུ་ནི་ལགས། ཏེ་དར་དཀར་ན་རྫོང་ཁག་གི་ལམ་སྲོལ་འགོ་དཔོན་དང་འཁྲིལཝ་ད་ཧེ་མ་དར་དཀར་རྫོང་ལོག་བཞེངས་པའི་སྐབས་ལུ་མ་དངུལ་ལྷག་ལུས་འདི་གིས་ཆུ་འབག་ནི་དང་ཆབ་གསང་གི་མཐུན་རྐྱེན་ཚུ་ད་ལྟོ་ཡོད་པའི་ས་གནས་དེ་ཁར་རྐྱབ་ཡོདཔ་ཨིན་རུང་བདག་འཛིན་འཐབ་མི་མེདཔ་ལས་མཐུན་རྐྱེན་ཚུ་མེདཔ་ཐལ་ཡོདཔ་སྦེ་བཤད་ཅི། ཨིན་རུང་དངུལ་ཀྲམ་ས་ཡ་གསུམ་བགོ་བཀྲམ་འབད་ཡོདཔ་ད་རྫོང་ཁག་བདག་སྐྱོང་གིས་མཐུན་རྐྱེན་གསརཔ་ཚུ་རྐྱབ་སྟེ་འཛིན་སྐྱོང་འཐབ་ནི་གི་འཆར་གཞི་ཚུ་ཡོདཔ་ཨིན་མས། ཕར་ཁ་ཐུག་ས་གོ་བདེ་ཏོག་ཏོ་ཅིག་ནང་འཐེན་ཞིནམ་ལས་དེ་ནང་ལུ་མཐུན་རྐྱེན་ང་བཅས་ཀྱིས་ཆབ་གསང་དེ་ལས་ཆུ་སྦང་ས་དེ་ལས་ཏེ་ང་བཅས་ཀྱི་གོ་ལ་སོར་ས་ཏེ་ཐ་ན་བཟའ་འཐུང་དང་ཨ་ནི་གི་མཐུན་རྐྱེན་གྱི་ཏེ་ང་བཅས་ཟ་ཁང་ཆུང་ཀུ་ཅིག་བཙུགས་སྦེ་ཏེ་ང་བཅས་ཀྱིས་ཏེ་རབ་བྱུང་པ་ཅིན་ཏེ་ཞག་ཉལ་ནིའི་དོན་ལས་ད་དེ་ལས་ཏེ་ཁོང་ར་མཐུན་རྐྱེན་ཁོང་ར་གི་གུར་རེ་འབག་འོང་པ་ཅིན་དེ་ལས་ང་བཅས་ཨ་ནི་གུར་འདི་ཚུ་ཡང་སྤུབ་སྦེ་ཏེ་ས་གོ་ནང་ལུ་ཏེ་སྡོད་བཏུབ་སྦེ། ད་རུང་ཁོ་གིས་སླབ་མི་ནང་གོང་འཕེལ་འདི་ཚུ་གི་དོན་ལས་ན་གཞོན་དང་ས་གནས་གཞུང་དང་གཅིག་ཁར་གྲོས་བསྟུན་འབད་ནི་སྦེ་འདུག། ཏེ་མཐུན་རྐྱེན་གསརཔ་འདི་ཚུ་ལས་བརྟེན་ལྟ་བཤལ་ཡར་སེང་དང་ལཱ་གཡོག་དང་ཚོང་འབྲེལ་གྱི་གོ་སྐབས་ཚུ་ཡང་བཟོ་ཚུགས་པའི་རེ་བ་འདུག། པེ་རུ་ལ། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་ལས་བདེ་ཆེན་དབང་མོ་རོགས་གྲལ་གྱིས་བཟོ་ཡོད་མི་གློག་བརྙན་མོ་གི་གསང་བའི་ཞབས་ཁྲ་ཟེར་མི་འདི་རྒྱལ་སྤྱིའི་གནས་ཚད་ཁར་ལུ་གློག་བརྙན་གྱི་དབྱེ་ཁག་དྲག་ཤོས་ནང་ལུ་དོ་འགྲན་འབད་ནི་སྦེ་གདམ་ཁ་རྐྱབ་ནུག། ཆང་འཐུང་སྟེ་སྣུམ་འཁོར་བཏང་མི་དང་ཐུག་མཁན་ཚུ་མར་ཕབ་འབད་ནི་གི་དམིགས་གཏད་བསྐྱེད་དེ་གསོ་བའི་ལྷན་ཁག་གིས་དེད་གཡོགཔ་ཚུ་གིས་ཆང་འཐུང་ནི་གི་ཚད་གཞི་དེ་མར་ཕབ་འབད་ནི་སྦེ་གྲོས་འཆར་བཀོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་4ལྷག་པའི་ཤུལ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཁྱིམ་གསར་པའི་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་5གཟའ་ཉིམ་ལུ་འབད་བ་ཅིན་ཏེ་དྲོ་པ་ཆུ་ཚོད་9དང་སྐར་མ་12ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་དེའི་ནང་འཁོད་ལུ་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་བང་རྫས་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་གི་སྒྲུབ་སྦྱོར་མཛད་དགོཔ་ཁག་ཆེ། ཏེ་གཞན་འབད་མ་བཏུབ་ཚུ་འབད་བ་ཅིན་ཁྱིམ་ཐོག་བཀབ་ནི་དང་དརཔ་འཕྱར་ནི་དེ་ལས་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌི་ཡོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་གཟུགས་པོ་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771-4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་2026ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་བྱིན་ཆུང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོགས་འདུ་དང་དེའི་རྒྱ་སྐྱེད་ཀྱི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ནང་ལུ་གྲོས་བསྡུར་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་གྲོས་བསྡུར་འབད་མི་དེ་གྲོས་ཐག་མ་ཆོད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། གྲོས་བསྟུན་ཞལ་འཛོམས་དེ་ཡང་སྤྱི་ཟླ་དགུ་པའི་སྤྱི་ཚེས་30ལས་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་9ལས་ཝང་ཅ་རྒེད་འོག་ཡིག་ཚང་ནང་ལུ་སྦེ་འགོ་བཙུགས་ནི་ཟེར་ཨིནམ་ད་ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་དགུ་པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་RICV རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་གོང་ཞྭའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྲལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176དང་7760135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོག་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་ཁང་ཉམས་བཅོས་འབད་ནིའི་དོན་ལུ་འོས་འབབ་ལྡན་པའི་མགྲོན་ཁང་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་3226.0.procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771_4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོགས་འདུ་དང་དེའི་རྒྱ་སྐྱེད་ཀྱི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ནང་ལུ་གྲོས་བསྡུར་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་གྲོས་བསྡུར་འབད་མི་དེ་གྲོས་ཐག་མ་ཆོད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། གྲོས་བསྟུན་ཞལ་འཛོམས་དེ་ཡང་སྤྱི་ཟླ་9པའི་སྤྱི་ཚེས་30ལས་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་བཙུགས་ནི་ཟེར་ཨིནམ་ད་ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་ཨར་ཨའི་སི་ཝི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་1761 6217 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ས་དུས་ཟབ་ཟེར་བའི་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སའི་ཁུངས་སྐྱེལ་གྱི་ལས་རིམ་ནང་རྒྱལ་ཡོངས་ཚོགས་སྡེ་གི་མི་རྗེ་ཁྲི་འཛིན་ནང་བྱོན་སྦེ་སྦེ་དྲི་ལན་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར། དྲི་ལན་གྱི་རིམ་པ་འདི་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཕྱག་འགན་གུ་གཞི་བཟུང་འབད་ཞིནམ་ང་བཅས་ར་འཐུས་མི་ཚུ་གིས་འགན་ཁུར་བསྣམ་དང་མ་བསྣམ་པའི་གི་ལོ་རྒྱུས་ལེ་ཤ་ཐོན། ཕྱག་ལཱ་ཡོདཔ་དང་མ་བསྣམ་ཡོད་པའི་གི་ལོ་རྒྱུས་ལེ་ཤ་ཐོན་འབདཝ་ད་མི་རྗེ་གི་ཁ་ཐུག་ལས་དོགས་སེལ་ཚུ་ཧིང་སངས་ས་སྦེ་གནང་ཡི་ལགས། དེ་གི་འཕྲོ་མཐུད་དེ་གིས་སྦེ་ད་ཅི་དུས་ཚོད་ཀྱིས་འབདཝ་ད་མི་རྗེ་གསུང་འཕྲོ་དུམ་གྲ་ཅིག་བཅད་དགོཔ་ཐོན་སོང་ལགས། དེ་གི་འཕྲོ་མཐུད་དེ་གིས་སྦེ་མཇུག་བསྡུ་ནི་གི་གོ་སྐབས་ཅིག་ང་ནི་ཕུལ་གེ་ལགས། དང་པ་ར། བཀའ་དྲིན་ཆེ་ལགས། ད་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ད་ང་རའི་ཧོངས་ལས་འབད་རུང་ད་མདོར་བསྡུས་སྦེ་ཕུལ་གེ་ཟེར་ཞུ་ནི། ཏེ་ད་ཅི་ཞུ་མི་འདི་ད་དྲི་བཀོད་ཀྱི་མཛད་རིམ་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར། དབྱེ་ཁག་དང་པ་ཅིག་ད་ང་བཅས་ཡིག་ཐོག་གི་ཐོག་ལུ་སྦེ་སྦེ་ཏེ་དེ་སྦེ་བཀོད་སྲོལ་ཡོད་ལགས། ཏེ་དབྱེ་ཁག་གཉིས་པ་འདི་ནང་ལུ་ཏེ་ང་བཅས་ཀྱི་རོགས་བློན་པོ་ལྷན་རྒྱས་འདི་ཚུ་མར་ཞུ། ང་བཅས་ར་གི་དཀའ་ངལ་དང་དཀའ་སྡུག་རྒྱལ་ཁབ་ལུ་ཕན་རླབས་ཆེ་བའི་གི་གསུང་གླེང་འདི་ཚུ་ཏེ་གནང་བར་བྱོན་ནི་ཡོད་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ར་ཏེ་མི་སེར་ཚུ་ལུ་ཏེ་མཁྱེན་གསལ་བཞིན་དུ་ཏེ་ང་བཅས་ར་ཕུལ་དགོ་ནི་མས། ང་བཅས་ཀྱིས་དྲི་བ་འདི་ཚུ་ཉིན་གྲངས་10གྱི་སྔོན་མ་ལས་ར་ཕུལ་དོ་ཟེར་ཞུ་ནི་ལགས། ཉིན་གྲངས་10གྱི་སྔོན་མ་ལས་ཕུལ་དགོ་མི་འདི་ད་བློན་པོ་ལྷན་རྒྱས་ཚུ་གིས་འབད་རུང་རང་རང་སོ་སོ་གི་ལྷན་ཁག་དང་ལས་ཁུངས་ཁག་གི་དབུ་ཁྲིདཔ་ཚུ་གི་ཁ་ཐུག་ལས་ད་ལན་གསལ་འདི་ཚུ་ག་ར་ཧིང་སངས་ས་སྦེ་ཏེ་རྒྱབ་སྣོན་འདི་ཚུ་ཞུ་དགོ་པའི་གི་ཏེ་དམིགས་གཏད་ལུ་དམིགས་ཏེ་གིས་སྦེ་ཨིན་ཟེར་ཞུ་ནི། ད་ཨ་ནི་འདི་ཚུ་མར་ཞུ་སྦེ་ཏེ་ང་བཅས་ཀྱིས་འདི་ཚུ་ཏེ་བཏུབ་འདྲཝ་ཅིག་འབད་བ་ཅིན་ད་འདི་ལུ་ར་ཏེ་གཞི་བཞག་སྟེ་གིས་སྦེ་ང་བཅས་དྲི་བཀོད་འདི་དེ་སྦེ་མཇུག་བསྡུ་དོ་ཟེར། གལ་སྲིད་ཏེ་ཡར་ལས་ཀྱི་གསུང་གླེང་གནང་མི་འདི་གིས་སྦེ་ང་བཅས་ར་རྒྱལ་ཡོངས་ཚོགས་སྡེ་ལས་ཕུལ་མི་གི་མི་སེར་གྱི་དཀའ་སྡུག་འདི་ཚུ་ཏེ་འདི་ནང་ལུ་ངོས་ལེན་ཅིག་གྲུབ་མ་ཚུགས་སེལ་ཐབས་ཅིག་མ་བྱུང་པ་ཅིན་ད་རུང་ནཱ་ལས་ཕར་ཐབས་ལམ་དང་ཐབས་ཤེས་ག་དེ་སྦེ་འབད་ན་ང་བཅས་ར་ནང་འཁོད་ཞལ་འཛོམས་ནང་ཕུལ་ཏེ་གིས་སྦེ་ཏེ་ང་བཅས་ཀྱི་ཚོགས་ཆུང་འདི་ཚུ་ལུ་ཕུལ། ད་རུང་བསྐྱར་ཞིབ་འབད་ནི་ཡོད་རུང་ཁྲིམས་འདི་ཚུ་ཏེ་བསྟར་སྤྱོད་འབད་ནི་ཡོད་རུང་ཨ་ནཱ་ལས་འགྱོ་ནི་ཡོད་ཟེར་ཞུ་ནི་ལགས། ལགས། ཨ་ནི་གུ་འཕྲོ་ནེམ་འདི་གིས་ང་ར་ཅིག་ཞུ་དགོ་ནི་མས་ཟེར། མི་སེར་ལས་བསམ་འཆར་བསྡུ་ལེན་འབད་མི་མི་སེར་གྱི་དཀའ་ངལ་སྐྱིད་སྡུག་ག་ར་འདེམས་ཁོངས་ལྟ་སྐོར་ནང་ལས་འཐུས་མི་ཚུ་གིས་གསན་འབུལ་ཞིནམ་ནཱ་ལྟེ་བ་ནང་ལུ་ལྷོདཔ་ད་ལུ་སྔོན་འགྲོ་ཞལ་འཛོམས་ཅིག་གནང་ནི་ཡོད་ཟེར། སྔོན་འགྲོ་ནང་ལུ་འཐུས་མི་ཚུ་གི་ལྕོགས་གྲུབ་དང་འཇོན་ཐང་ལུ་ཡང་རག་ལས་ནི་འདྲས་ཟེར་གྱི་མནོ་བསམ་ཅིག་བཏང་ཡི་ཟེར། རང་གིས་ཕར་མི་སེར་ལས་དཀའ་ངལ་ཉན་མི་འདི་ནཱ་ལྷོདཔ་ད་ལུ་ཕར་ཞལ་འཛོམས་ནང་ཁུངས་རྡོག་ཏོ་རེ་རེ་སྦེ་བཀལ་མ་ཚུགས། ཨིན་པ་ཨིནམ་དང་མེན་པ་མེན་པའི་གི་རྒྱབ་ཁུངས་ཅིག་དྲང་ནི་མེདཔ་འདྲཝ་ཅིག་འབད་བ་ཅིན་མི་སེར་གྱི་སྐྱིད་སྡུག་འདི་རྒྱབ་ཁར་ལུས་ནི་མས་ཟེར་གྱི་ཚ་གྱང་ཅིག་ལང་ཡི་ཟེར། དེ་བཟུམ་མའི་གི་གནས་སྟངས་རེ་ཡང་ཤར་ནི་འདུག་ག་ལགས་མི་རྗེ། ལགས་ལགས། མ་པ་ད་རང་རང་སོ་སོ་གི་འཐུས་མི་གི་འཇོན་ཐང་དང་སྔོན་མ་ལས་ཀྱི་ཉམས་མྱོང་ལུ་རག་ལས་པས་ཟེར་ཞུ་ནི་ལགས། དང་པ་འདི་ལགས། ཨིན་རུང་འདི་ལས་བརྟེན་ཏེ་གིས་སྦེ་ཏེ་མར་ལས་མི་སེར་གྱིས་ཞུ་མི་གི་དཀའ་སྡུག་དང་དཀའ་ངལ་འདི་ཚུ་རྒྱབ་ལུ་བཤུད་མི་འགྱོ་ག་མནོ་བའི་གི་ཐུགས་ཚ་གྱང་འདི་མེད་ཟེར་ཞུ་ནི། ལགས། ག་ཅི་སྨོ་ཟེར་བ་ཅིན་འཐུས་མི་གཅིག་གིས་འབག་འོང་མི་གི་མི་སེར་གྱི་དཀའ་ངལ་འདི་ཨ་ནི་ས་གོ་གཅིག་ནང་ལུ་ར་འདི་ར་མི་ལས་པས་པ་ལགས། ད་གཞན་མི་རྫོང་ཁག་ནང་ལས་ཕར་ཡང་འདི་ཅོག་གཅིག་སྦེ་གི་དཀའ་སྡུག་ཕོག་མི་ཙང་ཙང་ཡོདཔ་ད་ཏེ་ང་བཅས་ར་འཐུས་མི་འདི་ཚུ་ག་ར་གཅིག་མཚུངས་སྦེ་ར་ཏེ་གོ་བ་ལེན་འགྱོ་སྦེ་འབདཝ་ད་ལུ་འདི་བར་ན་ལས་འཛོལ་ཤོར་ནི་གི་ཏེ་དཀའ་ངལ་འདི་མེད་ཟེར་ཞུ་ནི་ལགས། ལགས་སོ། ད་སྤྱིར་བཏང་རྒྱལ་ཡོངས་ཚོགས་སྡེ་དང་འཐུས་མི་ཚུ་གི་ཕྱག་འགན་ནང་དོན་ནི་ལས་འདེམས་ཁོངས་ལྟ་སྐོར་གྱི་གྲུབ་འབྲས་ཚུ་མ་བཏུབ་བཏུབ་སྦེ་ཐོན་དོ་ཟེར་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འོང་ནི་མས་ཟེར་མནོ་བསམ་ཅིག་ཨ་ནི་བཏང་ཡི་ལགས། མི་རྗེ་གིས་མ་གསལ་གསལཝ་སྦེ་གསུངམ་ད་ལུ། ད་ཅི་འདི་ད་མི་རྗེ་ཁྱོད་ར་གུ་གཞི་བཟུང་སྟེ་གིས་སྦེ་ཞུ་དགོ་ནི་མས་ཟེར། མི་རྗེ་ད་རེས་ཁྲི་འཛིན་སྦེ་ཁྲི་ཐོག་ལུ་མ་བྱོན་པའི་གི་ཧེ་མ་འཐུས་མི་སྦེ་ཕྱག་ལཱ་གནང་མི་གི་མི་ངོམ་ཅིག་ཨིན་ལགས། ཨ་ནི་འབདཝ་ད་ལུ་ད་ཧེ་མ་འཐུས་མི་སྦེ་ལོ་ལྔ་ཕྱག་ཞུ། ད་རེས་ཁྲི་འཛིན་སྦེ་ལོ་གསུམ་པ་གུ་འབདཝ་ཨིན་པས་ལགས། ཨ་ནི་འབདཝ་ད་འཐུས་མི་དང་ཁྲི་འཛིན་གཉིས་ཀྱི་བར་ན་ཁྱད་པར་ཅིག་ག་ཅི་ཚོར་ཡི་ཟེར་མི་ཅིག། ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་ཏེ་དཔྱེ་ལས་གོ་བ་ཅིན་གནམ་མེད་ས་མེད་ལྗིད། ལགས། ལྕི་དྲགས་ཅིག་ཏེ་ཁག་ཆེ་ཧིང་ལས་གོ་བ་ཅིན་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨིན་རུང་ད་སྔོན་མ་ལོ་ངོ་ལྔ་གི་ཉམས་མྱོང་འདི་ཚུ་ད་མི་སེར་ཚུ་གི་གསོལ་འདེབས་བསོད་ནམས་དང་རྒྱབ་སྐྱོར་ལས་བརྟེན་ཞུ། ཏེ་ད་ལྟོ་འབད་དེ་འབད་རུང་ང་ར་ཆུ་ཁ་རྫོང་ཁག་གི་ཏེ་རྒན་གཞོན་བར་གསུམ་ཡོངས་ཀྱི་ཁ་ཐུག་ལས་རྒྱབ་སྐྱོར་མཛད་གནང་། འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ཐུགས་སྨོན་བཏབ་སྟེ་གིས་སྦེ་ད་གཙུག་སྡེ་གཅིག་གི་དབུ་ཁྲིདཔ་སྦེ་བསྐོས་ཚར་བའི་སྒང་ལས་འདི་དཔའ་ཉམས་མེན་པར་ཞིནམ་ད་འགན་ཁུར་ཨིན་ཟེར་ཞུ་ནི་ལགས། འགན་ཁུར་ཨིན་ཟེར་ཞུ་མི་འདི་ང་བཅས་ར་སྤྱི་ཚོགས་ཟེར་བའི་སྒང་ལས་གོ་བ་འདི་ག་དེ་སྦེ་བཞེས་དགོཔ་སྨོ། གནས་སྟངས་འདི་ག་ཅི་ཨིན་ཟེར་བ་ཅིན་གཞན་མི་གི་སྤྱི་ཚོགས་དང་ང་བཅས་སྤྱི་ཚོགས་འདི་མ་དང་པོ་ལས་ར་འདྲ་ས་མེད་ཟེར། དང་པ་ང་བཅས་ར་རྩ་ཁྲིམས་ཆེནམོ་ལས་གྲུབ་པའི་གི་སྤྱི་ཚོགས་ཅིག། གཉིས་པ་བཟུམ་ད་ལུ་སྤྱི་ཚོགས་ནང་ལུ་ང་བཅས་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་རྐྱངམ་ཅིག་མེན་པར་མངའ་བདག་རིན་པོ་ཆེ་དབུ་བཞུགས་ཡོད། འདི་འབདཝ་ལས་བརྟེན་ད་འདི་ནང་ལུ་གནམ་མེད་ས་མེད་གདོང་ལེན་སྦོམ་སྦེ་ར་འདི་གཞན་མི་རྒྱལ་ཁབ་བཟུམ་སྦེ་འབད་མི་སྲིད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཚོགས་ཁང་ཕན་ཚུན་གཉིས་ཀྱི་ནང་ལུ་ཕྱག་ལཱ་ག་ཅི་ར་གནང་སྟེ་འབད་རུང་བཀའ་སློབ་དང་ལམ་སྟོན་འདི་ཚུ་ག་ར་ང་བཅས་ར་མི་དབང་མངའ་ཞབས་བཞུགས་སྦེ་འབདཝ་ད་ལུ་ཏེ་འདི་གི་གསུང་བཤད་ནང་ལས་བཀའ་སློབ་ནང་ལས་ཐོབ་སྦེ་འབདཝ་ད་ལུ་ཏེ་འདི་གནམ་མེད་ས་མེད་དཀའ་ངལ་ཅིག་མེད། ཨིན་རུང་ང་བཅས་ར་རང་རྐྱང་གི་ཏེ་འགན་ཁུར་ཅིག་ཏེ་དང་པ་ཏེ་གཙུག་སྡེ་གི་དབུ་ཁྲིདཔ་ཅིག་གིས་ཕྱག་ཞུ་དགོཔ་ཐོན། གཉིས་པ་ང་བཅས་ར་མི་སེར་བཙག་འཐུ་ལས་གྲུབ་བཏང་བཏངམ་མའི་གི་རེ་བ་རེ་ཆེ་ཅིག་བསྐང་དགོཔ་ཐོན་སྦེ་འབདཝ་ད་དུས་ཚོད་ཀྱི་གདོང་ལེན་ཅིག་རྐྱངམ་ཅིག་མ་གཏོགས་ཏེ་ལཱ་མང་ཧེང་གི་ར་འདི་མི་ཐོན་ཟེར་ཞུ་ནི་ལགས། ད་ང་ར་འབད་བ་ཅིན་ད་མ་པ་འཐུས་མི་གཞན་མི་བཟུམ་སྦེ་ཏེ་ང་གིས་ལོ་གཅིག་ལོ་གཅིག་འདེམས་ཁོངས་ལྟ་སྐོར་ནང་ལས་ཕར་ཏེ་སྔོན་མ་བཟུམ་སྦེ་ཏེ་འགྱོ་ཚུགས་པར་ཨ་ཙི་ཙི་གདོང་ལེན་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལྷན་ཁག་དགུ་དང་གཅིག་ཁར་འབྲེལ་བ་འཐབ་དགོ། རྫོང་ཁག་20ནང་ལས་ཕར་ལུ་འབྲེལ་བ་འཐབ་དགོ་པས། དེ་ལས་འདི་ནང་དོན་ཉིད་ལས་ང་ར་གི་འདེམས་ཁོངས་འདི་ཏེ་རྒྱབ་ཁ་ལུ་བཤུད་མ་བཞག་པའི་གི་ཏེ་གཙོ་རིམ་ཅིག་སྒྲིག་དགོ་པས། འབདཝ་ད་ལུ་ཏེ་རྩ་འདི་འགེངས་དོ་ཟེར་ཞུ་ནི། སྔོན་མ་བཟུམ་སྦེ་སྤྱི་འོག་ནང་ལས་ཕར་ལུ་ཏེ་གུང་པ་རེ་རེ་ནང་ཕར་འགྱོ་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས། ཨིན་རུང་རྒེད་འོག་དང་སྤྱི་འོག་སྦོམ་སྦོམ་འདི་ཚུ་ནང་ལས་ཕར་འདི་ཚོགས་ཐེངས་ཚར་རེ་མཇུག་བསྡུཝ་ད་ལུ་རྩ་འགེངས་ཏེ་གི་སྦེ་ར་ཏེ་ཁྱབ་ཚད་འདི་ག་དེ་སྦེ་ཨིན་རུང་ར་ཏེ་འགྱོ་ནི་འདི་ར་འདི་ཏེ་འདི་ནང་ལུ་ཏེ་བར་ཆད་མེདཔ་སྦེ་ར་རྩ་འགེངས་དོ་ཟེར་ཞུ་ནི་ལགས། དཀའ་ངལ་འདི་འདུག། གདོང་ལེན་འདི་འོངམ་མས། ཨིན་དེ་ར་འབད་ས་ཅིག་རུང་ད་ལྟོ་ཚུན་ཚོད་མི་སེར་གྱི་ཏེ་ཐུགས་སྨོན་ལས་བརྟེན་ནཝ་ཚཝ་ཅིག་མེད་པས། འབདཝ་ད་ལུ་ཏེ་ད་ལས་ཕར་ར་འབད་རུང་ད་སྔོན་མ་བ་ལྷགཔ་སྦེ་དྲགཔ་སྦེ་ཕྱག་ཞུ་མ་ཚུགས་པའི་འོག་ལས་མ་ཞནམ་ཅིག་སྦེ་ཞུ་ནི་གི་བློ་སྤོབས་འདི་ཏེ་ཐོབ་སྟེ་ར་ཡོད་ཟེར་ཞུ་ནི་ལགས། མི་རྗེ་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ཀྱིས་མཇལ་ཏེ་གི་སྦེ་འབད་རུང་མི་རྗེ་ཨ་ནི་བཟུམ་སྡེ་སྡོད་འབད་དེ་གི་སྦེ་ཨ་ནི་བཟུམ་མའི་གི་ལེའུ་ཐབ་འབྲི་ནི་ནང་ལུ་གནམ་མེད་ས་མེད་མཁས་དྲགས་འཇོན་ཐབས་ཅན་ཅིག་སྦེ་མཇལཝ་ཨིན་པས་ཟེར། མི་རྗེ་གིས་འབད་རུང་ཧེ་མ་བཟུམ་སྦེ་ར་བཅར་མ་ཚུགས་རུང་ད་རེས་ཐང་ཐིག་མ་ལུསཔ་ཅིག་སྦེ་ཐང་ཐིག་མ་ཤོརཝ་ཅིག་སྦེ་ཕྱག་ཞུ་དོ་ཟེར་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཨ་ནི་གུ་རིགས་བསྒྲེས་ཏེ་གི་སྦེ་ར་ཅིག་ཞུ་དགོ་ནི་མས་ཟེར། ད་མི་རྗེ་གིས་གསུངས་དོ་བཟུམ་སྦེ་རང་གི་སྡེ་སྡོད་བཏོན་ཏེ་གི་སྦེ་གཙུག་སྡེ་གི་ཕྱག་ལཱ་དང་དེ་ལས་འདེམས་ཁོངས་ཀྱི་ཕྱག་ལཱ་ནི་ག་དུར་འབདཝ་ད་ལུ་སྡེ་སྡོད་སྒྲིག་ཅི་ར་མི་རྗེ་ཕྱག་ཨ་ནི་སྦེ་ཞུ་དོ་འོང་ནི་མས་ལགས། ཨིན་རུང་རེ་ཆེ་སྐབས་ནང་གཙུག་སྡེ་གི་ཕྱག་འགན་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཐོན། ཏེ་ལོག་ཅི་ཁ་ལས་ཕར་འདེམས་ཁོངས་ཀྱི་ས་གོ་ནང་ལུ་ཨིན་ཅི་མིན་ཅི་རང་གིས་ར་འབད་དགོ་པའི་གི་གནས་སྟངས་རེ་ཤར་འབདཝ་ད་ལུ་ལོག་ཅི་ཁ་འབད་ཡི་ཟེར་ལོག་ཅི་ཁ་ཆད་ལུས་སྦེ་བློ་འགྱོད་བསྐྱེད་དགོ་པའི་གི་རིམ་པ་རེ་རེ་གཉིས་གཉིས་རེ་མི་འབྱུང་པས་ག་ཟེར། ལགས། མ་པ་ཐེ་ཐེ་ར་གཉིས་ཆ་ར་ཡང་ལྗིད་བལྟ་བ་ཅིན་ལྕི་ཧིང་འདི་འདྲན་འདྲ་སྦེ་ཁག་ཆེ་ཧིང་འདི་འདྲན་འདྲ་སྦེ། ད་གཅིག་འདི་ཤུལ་བཞག་པ་ཅིན་གཙོ་རིམ་སྒྲིག་སྦེ་འབད་དོ་བ་ཅིན་ཏེ་འདི་གཙོ་རིམ་འདི་གཉིས་ཆ་ར་ནང་ལྷོད་མི་ཤར་ནི་འདུག་ཟེར་ཞུ་ནི། ཨིན་རུང་ད་ཨ་ནི་བཟུམ་སྦེ་ཐོན་སྦེ་འབད་བའི་སྒང་ལས་ད་ནཱ་གཙུག་སྡེ་གིས་ར་འདི་གནམ་མེད་ས་མེད་ཡར་དང་མར་ཕུལ་སའི་ས་གོ་ཅིག་མེད་ལགས། འདི་ཚུ་ག་ར་ཐེ་ཐེ་རྒྱལ་སྤྱི་དང་གཅིག་ཁར་འབྲེལ་བ་འཐབ་དགོ། ཐེ་ཐེ་ང་བཅས་ར་ནཱ་ལྷན་ཁག་འདི་ཚུ་དང་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ད་འདི་ལུ་འདི་གཙོ་རིམ་དང་པ་ར་འགྱོ་དགོ། ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཏེ་འདི་གི་འགན་ཁུར་ཅིག་འབག་སྦེ་འབད་བའི་སྒང་ལས་ཁག་ཆེ་ཤོས་ར་ཏེ་གཙུག་སྡེ་གི་ངོ་ཚབ་གཙུག་སྡེ་གི་དབུ་ཁྲིདཔ་འབདཝ་ད་ལུ་འདི་རྒྱབ་ཁར་ཤུལ་བཞག་པ་འདི་དང་པ་འཐུས་མི་མཉམ་རོགས་ཚུ་ལུ་ཁེ་གྱོང་མི་ཉམས། གཉིས་པ་བཟུམ་ད་ལུ་ད་ལྟོ་རང་སྡོད་པའི་སྐབས་ལུ་ག་དེ་སྦེ་མཛད་དོ་རུང་ཤུལ་མ་ལས་ག་བྱོན་ཏེ་འབད་རུང་གཙུག་སྡེ་གི་དབུ་འཕང་ལུ་ཡང་ཏེ་ཐོ་ཕོག་པའི་གི་ཉེན་ཁ་ཡོད་ཟེར། ཨ་ནི་འདི་འདི་མ་དང་ཕུ་ལས་ར་རྒྱབ་ལུ་ཕུལ་ནི་མེད་ལགས། ཨིན་རུང་ད་རང་གི་འདེམས་ཁོངས་ནང་གི་འདི་འབད་སྦེ་ཐོན་སོང་པ་ཅིན་དུམ་གྲ་རེ་ཡར་དང་མར་ཕུལ་ནི་གི་ཏེ་གནས་སྟངས་ཅིག་ཤརཝ་མས་ལགས། ད་འདི་ཚུ་མ་ང་བཅས་ར་ས་གནས་གཞུང་གི་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་གསུང་གྲོས་གནང་། ཏེ་ཚབས་ཆེན་མེདཔ་འདྲཝ་ཅིག་འབད་བ་ཅིན་ཡང་ཚུར་འཐེན་ནི་ཅིག་ཡང་ཕར་ཕུལ་ནི་ཅིག་ཡང་ངལ་གསོ་ནང་ལས་ཕར་བཙུགས་ནི་ཅིག་ད་འདི་ད་ལྟོ་ཚུན་ཚོད་འབད་སྦེ་འབདཝ་ད་དཀའ་ངལ་འདི་གནམ་མེད་ས་མེད་མ་ཤར་ཟེར་ཞུ་ནི་ལགས། ད་འདི་ནང་ལུ་ཏེ་མ་པ་ལས་ར་རོགས་མ་གི་གནས་སྟངས་ཡང་འགྱོ་མ་བཏུབ་པའི་གི་ས་གོ་ཏེ་ཨ་ནི་བཟུམ་སྦེ་ཤར་སྦེ་ཡར་སོངམ་ད་ལུ་ད་འདི་རོགས་ཁོང་ར་ལུ་ར་གནང་བཅུག་ད་པས་ལགས། ཏེ་ཤུལ་མ་ལས་ང་བཅས་ར་འགྱོཝ་ད་ལུ་ལྟ་རྟོག་དུམ་གྲ་རེ་འབད་སྦེ་འདི་གནམ་མེད་ས་མེད་རང་ར་སྒུག་དགོ་ཟེར་མེད་པས། ད་ཨ་ནི་ཚུ་གསུང་གྲོས་འབུ་བཙུགས་སྦེ་འབདཝ་ད་ད་ལྟོ་ཚུན་ཚོད་གདོང་ལེན་གནམ་མེད་ས་མེད་ཚབས་ཆེ་དྲགས་སྦེ་ར་འདི་མ་བྱུང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ལོག་སྟེ་ར་རྒྱལ་ཡོངས་ཚོགས་སྡེ་གུ་ལགས་ཏེ་བཀའ་དྲིན་བསྐྱང་དགོ་ནི་མས་ཟེར། ད་ད་རིས་དུས་ཚོད་དང་འཁྲིལ་འབདཝ་ད་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཁྱེན་རྒྱ་ལས་འཁྲུངས་པའི་གི་དགོངས་གཏེར་འདྲཝ་མ་འདྲཝ་ལེ་ཤ་བྱུངམ་ཨིན་པས་ཟེར། ད་གཞུང་གིས་ར་འབད་རུང་ད་དཔལ་འབྱོར་གྱི་གནས་སྟངས་འབདན་བཅུ་ལྡབ་སྦེ་བཟོ་དགོ་ཟེར་ནཱ་ལས་ཕར་ལོ་ལྔ་གི་རིང་ལུ་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་འབོར་འདི་ལོག་ལྡབ་སྦེ་རྐྱབ་དགོ་ཟེརཝ་ད་རྒྱལ་ཡོངས་ཚོགས་སྡེ་ལུ་ཡང་ཕྱག་འགན་སྦོམ་སྦེ་འདུག་ཟེར། ག་ནི་བ་རྩ་ཆེ་གི་ཕྱག་འགན་ཚུ་ཨ་ནི་སྦེ་མཇལཝ་ཨིན་པས་ལགས། མི་རྗེ་ཁྱོད་ར་གིས་ད་ཅི་བཀའ་གནང་དོ་བཟུམ་སྦེ་ཨིན་པས། ཁྲིམས་བཟོ་གི་ཁ་ཐུག་ལས་ཐབས་ཤེས་འདྲ་མི་འདྲ་བཏོན་ཏེ་གི་སྦེ་ཕྱག་ལཱ་གནང་དགོ་ནི་མས། སྲིད་བྱུས་བསྐྱར་ཞིབ་ཀྱི་གནས་སྐབས་འདྲ་མི་འདྲ་བཏོན་དགོ་ནི་ཨིན་པས། ཏེ་ངོ་ཚབ་ཀྱི་འགན་ཁུར་ཕྱག་ལཱ་གནང་ཐངས་ཚུ་ཡང་དུམ་གྲ་ཅིག་ལེགས་བཅོས་འབད་དེ་གི་སྦེ་དུས་ཚོད་དང་འཁྲིལ་ག་མི་འཁྲིལ་ག་གནས་ཚུལ་ཡང་གཟིགས་ཞིབ་གནང་སྟེ་གི་སྦེ་ཕྱག་ལཱ་ལྟ་རྟོག་གི་ཐད་ཁར་ལྷོད་པ་ཅིན་ཐད་ཀར་ཉེ་ཀར་སྦེ་འགན་ཁུར་དང་འགན་འཁྲི་བསྣམས་ཏེ་གི་སྦེ་ཕྱག་ལཱ་གནང་དགོ་པའི་གི་གཙུག་སྡེ་ག་ནི་བ་རྩ་ཆེ་ཏོག་ཏོ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་དུས་ཚོད་ཅིག་ཁར་ལུ་ རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྲིད་དང་འབྲེལ་གཏོགས་མེད་པའི་གི་ཚོགས་སྡེ་བསྐྱར་ཞིབ་ཀྱི་ཚོགས་ཁང་གི་ཁ་ཐུག་ལས་གཙོ་རིམ་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་མི་རྗེ་ཁྱོད་ར་གཙུག་སྡེ་ཅིག་གི་དབུ་ཁྲིདཔ་འབདཝ་ད་དེ་མི་རྗེ་ལུ་རག་ལས་ནི་འདྲས་ཟེར་དེ་ཅིག། ལགས། བཀའ་དྲིན་ཆེ་ལགས། ད་མ་པ་ནཱ་གིས་གསུངས་མི་གི་དྲི་བ་འདི་ད་དམིགས་བསལ་སྦེ་ཏེ་ང་བཅས་ཚོགས་སྡེ་རྐྱངམ་ཅིག་མེན་པར་ལྷན་ཁག་དགུ་ག་ར་གིས་ར་ཏེ་འདི་གི་འགན་ཁུར་འབག་དགོཔ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། འདི་རྐྱངམ་ཅིག་མེན་པར་ཞིནམ་ད་རྫོང་ཁག་20གི་རྒྱལ་བློན་འབངས་གསུམ་གྱི་ཏེ་འགན་ཁུར་བཟུམ་ཅིག་སྦེ་ཏེ་འབངས་རི་བའི་སྤྱིའུ་ཅིག་སྲིད་ཏེ་བོན་སྲིད་པའི་ཕངས་པའི་གི་ཏེ་བཀའ་སློབ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་ལྟོ་ཚུན་ཚོད་ཏེ་ང་བཅས་ར་དབུ་ཁྲིད་བཟང་པོའི་གི་མངའ་འོག་ལུ་མི་དབང་རིམ་བྱོན་ཚུ་གིས་ང་བཅས་མི་སེར་ཆ་ཁྱབ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་གསོ་སྟེ་གིས་སྦེ་རོགས་གཞན་མི་རྒྱལ་ཁབ་ནང་ལས་ཕར་ལུ་ལོ་ངོ་བརྒྱ་སྦེ་འགོར་མི་འདི་ང་བཅས་ར་ནང་ལུ་འབད་བ་ཅིན་ལོ་ངོ་དག་པ་ཅིག། རོགས་གཞན་ཁ་ལས་ཕར་ལུ་ལོ་ལོ་སྦེ་འགོར་མི་འདི་ང་བཅས་ནང་ལུ་ཟླ་ངོ་དག་པ་ཅིག། རོགས་གཞན་ཁ་ལས་ཕར་ཟླ་ངོ་སྦེ་འགོར་མི་འདི་ཚུ་ང་བཅས་ར་ནང་ལུ་བདུན་ཕྲག་སྦེ་འགོར་འགྱོ་མི་འདི་ཚུ་ང་བཅས་ར་རྒྱལ་བློན་འབངས་གསུམ་ཐ་དམ་ཚིག་ལས་རྒྱུ་འབྲས་གཅིག་ཁར་སྦེ་མཉམ་འབྲེལ་སྦེ་འགྱོ་ཡི་གི་ཏེ་གྲུབ་འབྲས་མེན་ན་ཟེར་མནོ་བཏངམ་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་མི་དབང་མངའ་ཞབས་མཆོག་གིས་ང་བཅས་ར་གི་རྒྱལ་ཁབ་འདི་ས་གནས་ལས་འབད་རུང་ཆུང་ཀུ་ཅིག། མི་རླབས་ལས་འབད་རུང་ཉུང་སུ་ཅིག། རྒྱུ་སྟོབས་ལས་འབད་རུང་ག་དང་དོ་འགྲན་འབད་མ་ཚུགས་པའི་གི་གནས་སྟངས་ཅིག་སྦེ་འབདཝ་ད་ལུ་གྱངས་ཁ་འདི་ཉུང་པ་ཅིན་འདི་གི་སྤུས་ཚད་འདི་ཏེ་གཞན་བ་ལྷགཔ་སྦེ་འབད་དགོ་ཟེར། རོགས་ཀྱིས་འབད་མ་ཚུགས་མི་འདི་ང་བཅས་ཀྱིས་གདོང་ཁར་ཐོན་འགྱོ་དགོ་ཟེར། ང་བཅས་ཨ་ནི་སྤུས་ཚད་འདི་གུ་ལུ་རྩ་འགེངས་དགོ་ཟེར་བའི་གི་ཐུགས་ཀྱི་དགོངས་བཞེད་གནང་བཞིན་དུ་ད་འདི་དང་གཅིག་ཁར་ལུ་ཏེ་ང་བཅས་ར་GMC་ཟེར་དགེ་ལེགས་ཕུག་གི་དྲན་ཤེས་ཁྲོམ་ཚོགས་འདི་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ལས་འགུལ་ཨིན་ཟེར་ཞུ་ནི། ང་བཅས་ར་ག་གིས་ད་མངོན་སུམ་སྦེ་མཇལ་ནི་འདི་ཕར་བཞག། ཉེ་བའི་གཉིད་ལམ་ནང་ལུ་མ་མཐོང་པའི་གི་བདེ་སྲུངཔ་གི་ལས་འགུལ་འདི་ཚུ་རྒྱལ་སྲུང་གི་ཏེ་ལས་འགུལ་འདི་ཚུ་ང་བཅས་སྔོན་མ་འགོ་ག་དེ་སྦེ་བཙུགས་འོང་ག། གྲུབ་འབྲས་ག་དེ་སྦེ་ཐོན་འོང་ག་མནོ་བའི་གི་དོགས་པ་ཟ་མི་རེ་རེ་གཉིས་གཉིས་སྡོད་ནུག་ཟེར་ཞུ་ནི་ལགས། ཨིན་རུང་ད་ལྟོ་གྲུབ་འབྲས་མང་ཧེང་བཟུམ་ཅིག་ཐོན། རྒྱལ་ཁབ་གོམ་པ་མདུན་དུ་སྤོ་བའི་གི་གནས་སྟངས་ནང་ལུ་ཁག་ཆེ་ཤོས་ཀྱི་འབྲས་བུ་ཅིག་སྦེ་ཡར་སོང་པའི་སྒང་ལས་ཡ་མཚན་ཆེ་བས་ཟེར་ཞུ་ནི། ད་ཨ་ནི་སྦེ་འགྱོ་སྦེ་འབདཝ་ད་ལུ་ང་བཅས་ར་གཙུག་སྡེ་རེ་རེ་བཞིན་དུ་གི་ཁ་ཐུག་ལས་འབད་རུང་ཚ་གྱང་ཐེབས་སྦེ་ར་བཞེས་དགོཔ་ཁག་ཆེ་ཟེར། དཔེ་སྦེ་ཆུང་ཀུ་ཅིག་ཞུ་བ་ཅིན་ལགས། ད་ང་བཅས་ར་ལཱ་གཡོག་གི་གནས་སྟངས་ལུ་ཡར་སོང་པ་ཅིན་ཕྱིའི་རྒྱལ་ཁབ་ལེ་ཤ་འགྱོ་དོ། ད་ཨ་ནི་འདི་ཚུ་ང་བཅས་ར་གི་ཧོངས་ལས་འཇམ་སམ་གྱི་ཧོངས་ལས་བཏང་ནི་མི་འོང་ཟེར་ཞུ་ནི་ལགས། ད་ང་བཅས་ཀྱིས་མནོཝ་མས་པ་ལགས། རྡོ་རྗེ་ཡར་སོང་པ་ཅིན་ཚབ་དཔལ་འབྱོར་བཙུགས་ད་ནི་ཟེར། བསོད་ནམས་ཡར་སོང་པ་ཅིན་ཚབ་འདི་ཚེ་རིང་བཙུགས་ད་ནི་ཟེར། འདི་ཚབ་ཀྱི་ལོ་རྒྱུས་མེན་ལགས། འདི་གཅིག་ཡར་སོངམ་ད་སོ་སོ་བཙུགས་མ་ཚུགསཔ་དང་མ་ཚུགས་པའི་གི་ལོ་རྒྱུས་མེན་པར་ཞིནམ་ད་ལུ་ད་ལྟོ་ཚུན་ཚོད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཤེས་ཡོན་འདི་ཚུ་མ་བཏུབ་བཏུབ་སྦེ་མངའ་བདག་རིན་པོ་ཆེ་རིམ་བྱོན་ཚུ་གིས་སྦེ་སྟོང་པ་སྦེ་གནང་། གསོ་བའི་གི་ཁ་ཐུག་ལས་ནཝ་ཚཝ་འཁོར་བས་ཟེར་བ་ཅིན་ཏེ་གསོ་བའི་གི་ཞབས་ཏོག་འདི་ཚུ་གནང་། ཨ་ལོ་སྨན་སྐྱེས་ལས་འགོ་བཙུགས་ཏེ་གིས་སྦེ་ཏེ་ཡར་ང་བཅས་ར་མཐོ་རིམ་ཤེས་ཚད་ཚུན་ཚོད་ར་ཤེས་ཡོན་སྟོང་པ་སྦེ་གནང་། འདི་གིས་མ་ཚད་པར་ཞིནམ་ད་ལུ་ཞི་གཡོགཔ་གི་གོ་སྐབས་ཅིག་ཐོབ་ཚར་ཏེ་གིས་སྦེ་ད་རུང་འདི་ནང་ལས་ཤེས་ཡོན་སྦྱང་དགོ་པས་ཟེར་བ་ཅིན་རང་གི་དངུལ་ཁུག་ནང་ལས་ཤི་ཁི་ཅིག་བཏང་མ་དགོ་པར་སྦེ་གཞུང་གིས་སྦེ་རྒྱབ་སྐྱོར་མཛད་གནང་། མི་དབང་མངའ་ཞབས་མཆོག་གིས་རྒྱབ་སྐྱོར་མཛད་གནང་སྦེ་འབདཝ་ད་འདི་ང་བཅས་ར་འབྲུག་རྒྱལ་ཁབ་མི་སེར་ཡོངས་ཀྱི་ཁ་ཐུག་ལས་ར་འབད་རུང་ཏེ་ད་རེས་ནངས་པ་གི་ཕྱི་ཁ་ལས་ཕར་འགྱོ་མི་གི་འདི་ཚུ་ལུ་གནམ་མེད་ས་མེད་ཚ་གྱང་ལང་དགོ་ཟེར་ཞུ་ནི། ཨིན་རུང་ཚ་གྱང་ལང་དགོ་ཟེརཝ་ད་ལུ་ད་ཕྱི་ཁར་འགྱོ་མི་འདི་འདི་ཚུ་ག་ར་སྒོ་བསྡམ་དགོ་ཟེར་མེན་ལགས། ད་ཨ་ནི་བཞག་ཐབས་ཀྱི་གནས་སྟངས་ག་དེ་སྦེ་བཟོ་ན་ཟེར་མི་ཚུ་ཚ་གྱང་བཞེས་དགོ། དཔྱེ་འབད་བ་ཅིན་ལཱ་གཡོག་མེད་པའི་གི་དཀའ་ངལ་ལཱ་གཡོག་མེད་པའི་གི་ཚད་གཞི་འདི་ཏེ་སྤྱིར་བཏང་གི་འབད་བ་ཅིན་2.9ཟེརཝ་ད་འདི་ཉུང་དྲགས་སྦེ་མཇལཝ་མས་པ་ལགས། ཨིན་དེ་ར་འབད་ས་ཅིག་རུང་ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་བལྟ་བ་ཅིན་བརྒྱ་ཆ་ལས་17ཟེརཝ་ད་འདི་ཚ་གྱང་ལང་དགོ་པའི་གནས་སྟངས་ཨིན་ཟེར། འདི་དང་གཅིག་ཁར་ལུ་ད་ལྟ་བཤལ་གྱི་ནང་ལུ་ཏེ་ད་ཅི་ནཱ་གི་དཔལ་འབྱོར་གྱི་ལོ་རྒྱུས་ཅིག་ཐོན་དེས་པ། ལྟ་བཤལ་གྱི་ནང་ལུ་ར་འབད་དེ་འབད་རུང་དུས་ཅི་སྤྱི་ལོ་2025འདི་འགོ་བཙུགས་པའི་གི་ལྟ་བཤལ་གྱི་གྱངས་ཁ་བལྟ་བ་ཅིན་ཏེ་གྱངས་ཁ་འདི་25000དེ་ཅིག། ད་ད་རེས་ཀྱི་ང་བཅས་ར་དབྱིན་ཟླ་བདུན་མཇུག་མ་བསྡུ་ཅིག་གི་བར་ན་གི་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ལྟ་བཤལ་ཏེ་ནང་འཁོད་བྱོན་བྱོན་མི་གི་གནས་སྟངས་བལྟ་བ་ཅིན་ཏེ་གྱངས་ཁ་ལས་འབད་རུང་67000ལྷགཔ་ཅིག་འབད་འབདཝ་ད་ཡར་དྲག་སྟེ་འགྱོ་དེས་ལགས། འདི་གིས་བཏུབ་ག་ཟེར་བ་ཅིན་འདི་མི་བཏུབ་ཟེར་ཞུ་ནི་ལགས། ནཱ་ལས་ཕར་འབད་རུང་ང་བཅས་ར་འཆར་གཞི་རྩོམ་སྟེ་འབད་རུང་ག་ཅི་ར་འབད་རུང་ཏེ་རྒྱལ་ཁབ་ནང་ལུ་མི་དབང་མངའ་ཞབས་མཆོག་གི་ཐུགས་ཀྱི་དགོངས་བཞེད་ནང་ལུ་ཏེ་འོག་ལས་ཕར་འཆར་གཞི་བཟོ་འགྱོ་ནི་རྐྱངམ་རྐྱངམ་ཅིག་མ་གཏོགས་གསརཔ་སྦེ་ཐེབས་སྦེ་ལྷབ་དགོཔ་ག་ནི་མིན་ནུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་དམིགས་བསལ་སྦེ་ར་རྒྱལ་ཡོངས་ཚོགས་སྡེ་གི་དབང་དུ་ལུ་བཏང་པ་ཅིན་ད་ང་བཅས་ར་གི་མ་གཞི་གི་འདི་ལོ་ངོ་ལྔ་གི་གནས་ཡུན་ནང་ལུ་བཙག་འཐུ་ལས་གྲུབ་སྟེ་གི་སྦེ་ནཱ་ལྷོདཔ་ཅིག་ལོ་ལྔ་གི་འཆར་གཞི་བཟོ་ནི་ཡོད་ཟེར་ཞུ་ནི་ལགས། ང་བཅས་འདི་འཛིན་སྐྱོང་གི་ཁེ་དབང་མེད་ནི་དེ་གིས་སྦེ་ཏེ་འདི་ནང་ལུ་ང་བཅས་ར་ཏེ་ག་ར་བསྐྱར་ཞིབ་ཀྱི་ཁྲིམས་དོན་གྱི་འགན་ཁུར་ཙང་ཙ་འབད་ནི་དེ་གིས་སྟབས་གཅིག་ལུ་ལོ་ལྔ་གི་འཆར་གཞི་བཟོ་ད་པ་ཁྱད་མིན་ནུག་པ་ལགས། དེ་ལས་འབདན་ཏེ་ཚོགས་ཐེངས་རེ་རེ་མཇུག་བསྡུཝ་ད་ལུ་ང་བཅས་ར་ལོ་ལྔ་གི་འཆར་གཞི་བཟོ་མི་འདི་ནང་ལུ་གཙོ་རིམ་སྒྲིག་དགོཔ་ཡོད་པ་ཅིན་བར་ན་ལས་ཏེ་ཚབས་ཆེན་གྱི་གནས་སྟངས་བཙུགས་དགོཔ་ཡོད་པ་ཅིན་ཨ་ནི་ཚུ་བཙུགས་ཅི་བཙུགས་ཅི་ར་འགྱོ་སྦེ་འབདཝ་ད་ལུ་ དང་ཞག་ང་བཅས་ར་ཚོགས་ཐེངས་35པ་མཇུག་བསྡུ་ཅི། ཉིན་གྲངས་གསུམ་གྱི་འཆར་གཞི་གི་ཞལ་འཛོམས་འདི་ཚོགས་ཅི་ཟེར་ཞུ་ནི། ཨ་ནཱ་ཚོགས་ཏེ་སྦེ་འབདཝ་ད་ལུ་ང་བཅས་ར་ཚོགས་ཆུང་ཡོངས་བསྡོམས་ཀྱི་བདུན་ཡོད། ཨིན་རུང་དམིགས་བསལ་གྱི་ཚོགས་ཆུང་ལྔ་ལུ་ཏེ་ང་བཅས་ད་ཅི་ནཱ་གིས་ཞུ་དོ་བཟུམ་སྦེ་ར་ཏེ་ཕྱག་ལཱ་གི་བགོ་བཀྲམ་འདི་ཚུ་སྔོན་མ་བསྐྱར་ཞིབ་རྒྱལ་ཁབ་ནང་ལུ་གནས་སྟངས་ཚབས་ཆེན་འདི་ཚུ་གནང་སྟེ་གི་སྦེ་མཛད་ཅི་ག་ཟེར་བ་ཅིན་ལེ་ཤ་ར་མཛད་ཅི་ལགས། འདི་ཚུ་གི་གྲོས་འདེབས་འདི་ཚུ་གཞུང་ལུ་ཕུལ་ཏེ་གི་སྦེ་ཡོད། ད་འདི་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་པའི་གི་ས་གོ་ནང་ལས་ཕར་མི་སེར་ལུ་ཕན་ཐོགས་པའི་གི་གྲོས་འདེབས་འདི་ཚུ་ག་དེ་སྦེ་ངོས་ལེན་གྲུབ་ཅི་ག་ཏེ་ནངས་པ་གནངས་ཚེ་ཚོགས་ཐེངས་36པ་མ་རནམ་པའི་གི་ཉིན་གྲངས་30གི་སྔོན་མ་ལས་ལས་སྡེ་དང་ལས་ཁུངས་ཏེ་ལྷན་ཁག་འདི་ཚུ་གིས་སྦེ་ང་བཅས་ལུ་འགྱོ་དགོ་ཟེར་ཞུ་ནི་ལགས། ད་ད་ལྟོ་དམིགས་བསལ་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་འདི་ནང་ལུ་མི་མང་སྙན་སེང་གི་ལས་རིམ་ཁག་གཉིས་དེ་ཅིག་ཡོད་ཟེར་ཞུ་ནི། འགོ་འདྲེན་འཐབ་ནི། འགོ་འདྲེན་འཐབ་ནི་གི་འཆར་གཞི་ཁག་གཉིས་དེ་ཅིག་ཡོད། དེ་བཟུམ་སྦེ་ང་བཅས་ར་ད་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་གཟུགས་ཁམས་འདི་མས། འདི་རུ་ང་བཅས་ར་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་གནང་སྟེ་ར་ཨིན། དེ་ར་འབད་ས་ཅིག་རུང་ད་ས་གནས་ཐམས་ཅད་ཁ་ལས་ཕར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཚུ་ཕུལ་ཡོདཔ་ད་ལུ་འདི་ནང་ལུ་ཧེང་སྐལ་ར་ལེགས་ཤོམ་སྦེ་ཕུལ་དགོ་པའི་གི་གནས་སྟངས་བཟོ་ནི་གི་དོན་ལུ་ང་བཅས་ཀྱིས་མི་མང་གསོ་བའི་གི་ལས་སྡེ་ནང་ལས་ཕར་ལུ་བསྐྱར་ཞིབ་ཀྱི་འགན་ཁུར་ཅིག་བསྣམས་ཏེ་གི་སྦེ་ང་བཅས་ཚོགས་ཆུང་ཅིག་གིས་སྦེ་ཧ་ལམ་ཅིག་རྫོང་ཁག་དཔེ་ཁོ་བརྒལ་ཏེ་གི་སྦེ་གྲོས་བསྟུན་ཞལ་འཛོམས་ཚོགས། ང་བཅས་ར་དབུ་ཁྲིདཔ་འདི་ཚུ་དང་མཇལ་ཏེ་གི་སྦེ་ཨ་ནི་གྲ་སྒྲིག་རྐྱབ་དོ་ཟེར་ཞུ་ནི་ལགས། མི་མང་སྙན་སེང་འདི་ཨ་ནི་མེན་ལགས། འདི་མི་མང་སྙན་སེང་འདི་སོ་སོ་སྦེ་ར་ཡོད་ལགས། ད་ལྟོ་འདི་ང་བཅས་ཀྱི་གསོ་བའི་གི་ཞབས་ཏོག་ལུ་བསྐྱར་ཞིབ་ཀྱི་འགན་ཁུར་ཅིག་ཨ་ནི་གཙོ་རིམ་སྒྲིག་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་ཏེ་ང་བཅས་ར་གི་ཁ་ཐུག་ལས་གཞན་མི་ཅིག་ག་ཅི་ཡོད་གོ་ཟེར་བ་ཅིན་ད་རྒྱལ་ཁབ་འདི་ཆུང་སུ་ཅིག་ར་འབད་འདི་ནང་ལུ་ཏེ་རྒྱུ་སྟོབས་འདི་གནམ་མེད་ས་མེད་ཅིག་མེད། མང་ཤོས་ར་ཏེ་ང་བཅས་ར་ཆུ་ལས་བརྟེན་པའི་གི་ཏེ་ལས་འགུལ་འདི་ཚུ་ནང་ར་འབད་འབདཝ་ད་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་མ་འོངས་རྒྱལ་ཁབ་ནང་ལུ་ཐོ་ག་དེ་སྦེ་ཕོག་འོང་ག། ཏེ་ཨ་ནི་བཟུམ་འབད་འབདཝ་ད་ཆུ་འདི་ཚུ་ང་བཅས་ཀྱིས་འཛིན་སྐྱོང་འཐབ་ནི། དེ་ལས་ང་བཅས་ཀྱིས་གནམ་གཤིས་གནས་སྟངས་འདི་ཚུ་ག་དེ་སྦེ་འཛིན་སྐྱོང་འཐབ་སྟེ་གི་སྦེ་ནཱ་ལས་ཕར་གདོང་ལེན་འདི་ཚུ་སེལ་ཏེ་ང་བཅས་འཕྲལ་ཕུགས་གཉིས་ལུ་ཕན་པའི་གི་བསྐྱར་ཞིབ་ཀྱི་ཏེ་གནས་སྟངས་ཅིག་བཙུགས་ཏེ་གི་སྦེ་ད་ཨ་ནི་ང་བཅས་ར་ཚོགས་ཆུང་ཅིག་གིས་སྦེ་འགོ་འདྲེན་འཐབ་སྟེ་གི་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མར་ལས་ང་བཅས་ར་དད་པ་གཉིས་པ་གི་དཀའ་ངལ་འདི་ཚུ་ཏེ་ང་བཅས་ཀྱིས་དྲི་བཀོད་ཀྱི་མཛད་རིམ་འདི་འགོ་འདྲེན་འཐབ་འཐབ་ས་ར་སྡོད་འོང་། འདི་བཟུམ་སྦེ་ཏེ་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལས་ཕར་འབད་མི་གི་ཏེ་ཐའི་ལེནཌ་རྒྱལ་ཁབ་དང་གཅིག་ཁར་ལུ་ཏེ་དང་ཞག་གི་ཏེ་ང་བཅས་ར་སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པ་ནང་ལུ་ཆ་འཇོག་གྲུབ་པའི་གི་ཐའི་ལེནཌ་རྒྱལ་ཁབ་དང་ང་བཅས་ར་འབྲུག་རྒྱལ་ཁབ་གཉིས་ཀྱི་བར་ན་གི་ཚོང་འབྲེལ་གྱི་ལམ་འདི་ཚུ་ཏེ་ལེགས་ཤོམ་སྦེ་སེལ་ནི། ཏེ་ཡར་ལས་ཆ་འཇོག་གྲུབ་སྟེ་གི་སྦེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལྷོད་དེ་གི་སྦེ་ཡོད། འདི་ཚུ་ཡང་ང་བཅས་ཀྱིས་ཚོགས་ཆུང་ལུ་ཕུལ་ཏེ་གི་སྦེ་ད་འདི་བསྐྱར་ཞིབ་འདི་ཚུ་ཡང་འགོ་བཙུགས་དོ་ཟེར་ཞུ་ནི་ལགས། ཏེ་མ་གཞི་གི་འདི་ཚ་གྱང་འདི་ལེ་ཤ་ར་འདུག། ཨིན་དེ་ར་འབད་ས་ཅིག་རུང་བཅུད་བསྡུ་བ་ཅིན་ད་ནཱ་ལས་ཕར་གཙོ་རིམ་སྒྲིག་སྟེ་གི་སྦེ་ང་བཅས་ར་གི་ཧོངས་ལས་འཐུས་ཤོར་མེདཔ་སྦེ་ར་ཏེ་རྩ་འགེངས་ནི་གི་ཐབས་ལམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི། མི་མང་སྙན་སེང་ཁག་གཉིས་འགོ་འདྲེན་འཐབ་ནི་སྦེ་ཡོད་ཟེར་བཀའ་གནང་མི་འབད་མི་ཅིག་ཨ་ནི་མི་མང་སྙན་སེང་གི་ག་ཅི་དང་ག་ཅི་གུ་སྦེ་འགོ་འདྲེན་འཐབ་ནི་ཨིན་ན་ཟེར་མི་ཅིག། ལགས། མ་པ་ད་ལྟོ་ང་བཅས་ཀྱི་དོན་ཚན་འདི་ར་འདི་ཐད་ཀར་ད་འདི་དང་འདི་འབད་ནི་ཟེར་མི་ཅིག་འདི་བཀོད་དེ་གི་སྦེ་ཡོད། དེ་ར་འབད་རུང་ད་འདི་ཚུ་ང་བཅས་ཀྱིས་གྲོས་བསྟུན་ཞལ་འཛོམས་འབད་འབདཝ་ད་འཕྲལ་འཕྲལ་འགྱུར་བ་ཡང་འགྱོ་ནི་འདུག་ལགས། ཏེ་ཁ་ཙ་གི་ཚབས་ཆེན་འདི་ཏེ་ད་རིས་ཚབས་ཆེན་བཟུམ་སྦེ་མི་ཚོར་བས། ཨ་ནི་འབདཝ་ད་གཅིག་འདི་ང་བཅས་ར་ཡར་རྒྱས་གོང་འཕེལ་གྱི་ལས་སྣ་འདི་ཚུ་མཛད་པ་མཛད་བཞིན་དུ་འགྱོ་སྦེ་འབདཝ་ད་རང་བཞིན་གནས་སྟངས་འདི་ཏེ་སྒྲིང་སྒྲིང་སྦེ་ར་བཞག་དགོ་པའི་གི་དཀའ་ངལ་ཅིག་འདུག་ཟེར། ལོགས་གཅིག་ལས་རང་བཞིན་གནས་སྟངས་འདི་སྲུང་སྐྱོབ་འབད་དགོ་པས། ལོགས་གཅིག་ལས་མཐུན་རྐྱེན་འདི་དགོ་པས་འབདཝ་ད་ཨ་ནི་གཉིས་ཀྱི་བར་ན་གྲོས་མཐུན་འདི་ག་དེ་སྦེ་འབདཝ་དྲག་ག་ཟེར་བའི་གི་གནས་སྟངས་ཅིག་ཨ་ནི་སྦེ་འགྱོ་དོ་ཟེར་ཞུ་ནི་ལགས། དེ་ལས་གཉིས་པ་སོངམ་ད་ལུ་ད་འདི་དཔལ་འབྱོར་དང་རིགས་འབྲེལ་བའི་གི་ར་ཨིན། ང་བཅས་ར་ད་ཚོང་ལཱ་འདི་ཚུ་མཛད་དེ་འབད་རུང་ག་ཅི་ར་འབད་དེ་འབད་རུང་འདི་གི་ཏེ་མཐུན་རྐྱེན་འདི་ཚུ་དང་མར་ལས་དགོ་མི་གི་གནས་སྟངས་འདི་དང་ང་བཅས་ཀྱིས་གནང་མི་གི་གནས་སྟངས་འདི་དུམ་གྲ་རེ་ཨ་ནི་སྦེ་འགྱོ་སྦེ་འབདཝ་ད་འདི་ཚུ་གི་ནང་ལུ་ཏེ་ང་བཅས་ཀྱིས་བཟོ་གྲྭ་འབད་དེ་འབད་རུང་འདྲ། འདི་བཟུམ་སྦེ་མཐའ་ཟུར་ལས་ཕར་གྱི་ང་བཅས་ཀོ་ཊེཇ་ཨིན་ཌསི་ཊི་རི་ཟེར་མས་པ་ལགས། ཨ་ནི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་འདི་ཚུ་ཕུལ་དགོ་པའི་གི་གནས་སྟངས་འདི་ཚུ་ད་ལྟོ་འཐུས་མི་ཚུ་གི་ཁ་ཐུག་ལས་འདི་ད་ཨ་ནི་ཚུ་ཏེ་བཏུབ་པས་ཟེར་མནོ་བའི་གི་དོན་ཚན་འདི་ཚུ་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་འདི་ང་བཅས་ཀྱི་མི་མང་སྙན་སེང་འདི་འགོ་འདྲེན་མ་འཐབ་པའི་གི་ཏེ་དུས་ཚོད་དུམ་གྲ་ཅིག་གི་སྔོན་མ་ལས་ཏེ་ང་བཅས་ར་གི་ཧོངས་ལས་ད་དོན་ཚན་ལེ་ཤ་ཡོད་མི་ནང་ལས་གཙོ་རིམ་འདི་ག་འགྱོ་འོང་ག་ད་ལྟོ་ང་གིས་ཏན་ཏན་ཅིག་ཏེ་ནཱ་ལུ་ཞུ་མི་ཤེས་ཟེར་ཞུ་ནི། ལགས་སོ། མི་རྗེ་གི་ཁ་ཐུག་ལས་ད་མི་མང་སྙན་སེང་རིམ་པ་གཉིས་འགོ་འདྲེན་འཐབ་ནི་ཡོད་པའི་གི་ཁར་ལུ་གཙོ་རིམ་དག་པ་ཅིག་མ་ཚད་ཟེར་བའི་བཀའ་དྲིན་བསྐྱངས་ཡི་ཟེར་གནམ་མེད་ས་མེད་བཀའ་དྲིན་ཆེ་ལགས། ད་གཅིག་འདི་དམངས་གཙོའི་རིང་ལུགས་ནང་ལུ་གཙུག་སྡེ་ག་ར་གི་མཉམ་འབྲེལ་འདི་ཁག་ཆེ་ཏོག་ཏོ་སྦེ་མཇལཝ་ཨིན་པས་ཟེར། དེ་གི་ནང་དོན་ནི་ལས་ཁྲིམས་བཟོ་གི་ག་ནི་བ་དབུ་འཕང་མཐོ་བའི་གི་གཙུག་སྡེ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གཉིས་ཀྱི་མཉམ་འབྲེལ་འདི་མེད་ཐབས་མེདཔ་ཅིག་སྦེ་ར་མཇལཝ་ཨིན་པས་ཟེར། དེ་རེ་ཆེ་སྐབས་རང་ཡང་བརྡ་བརྒྱུདཔ་ཅིག་སྦེ་ཕྱག་ཞུ་མི་ཅིག་སྦེ་རང་གི་ཁ་ཐུག་ལས་འགན་ཁུར་ཅིག་འབག་ཨ་ནི་སྦེ་མཇལ་འབདཝ་ད་ལུ་ དུམ་གྲ་ཅིག་མཉམ་འབྲེལ་ཅིག་མེད་དོ་བཟུམ་སྦེ་དཔྱེ་འབདན་འདས་པའི་གི་ཚོགས་བཞུགས་ནང་ལུ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ན་ཧིང་གི་ཚོགས་བཞུགས་ནང་ལུ་ར་གྲོས་འདུན་ཅིག་ཕུལ། ཏེ་གཙོ་རིམ་གོང་འཕེལ་མ་དངུལ་ཅིག་དགོ་པས་ཟེར། དགོ་པ་གིས་མ་ཚད་དུས་ཅི་གྲོས་འདུན་གུ་གསུང་གྲོས་གནང་སྟེ་གི་སྦེ་ཆ་འཇོག་གྲུབ། རྒྱལ་ཡོངས་ཚོགས་སྡེ་ནང་ལྷོདཔ་ད་ལུ་ཏེ་མི་བཏུབ་པས་ཟེར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་རྒྱབ་ཁུངས་ག་དེ་སྦེ་ར་བཀོད་ལོག་ཡར་བཏང་སྟེ་གི་སྦེ་འབད་རུང་ཡར་སྐར་ཆ་གཅིག་གཉིས་ཅིག་བ་བརྒལ་མི་དགོ་པས་ཟེར་སླབ་ཐུབ་ཅིན་རོགས་ག་ཡར་ནཱ་འབད་མི་འདི་ར་གསུང་གྲོས་ཐག་བཅདཔ་མས་ཟེར་གྲོས་ཐག་དེ་སྦེ་བྱུང་འབདཝ་ད་ལུ་ཝའི་རྒྱལ་ཡོངས་ཚོགས་སྡེ་འདི་དགོཔ་ཅིག་ཡོད་ག་མས་ཟེར་གྱི་དོགས་པ་རེ་ཆགསཔ་མས། མ་གཞི་འདི་ཚུ་བློ་མགུ་དོག་པའི་གི་མནོ་བསམ་ཨིན་པས་ལགས། ཨིན་རུང་གནས་སྟངས་ཨ་ནི་བཟུམ་ཅིག་ཡོདཔ་ད་ལུ་ཏེ་ཨ་ནི་སྦེ་མནོ་བསམ་བཏངམ་མས་ཟེར། ཨ་ནི་གུ་ལྷོདཔ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གིས་མ་བཏུབ་པས་ཨིན་པས། རྒྱལ་ཡོངས་ཚོགས་འདུ་གིས་བཏུབ་པས་ཨིན། ལོག་ཅིག་ཁ་ལས་གསུང་གྲོས་ཀྱི་རིམ་པ་ཚུ་ཉནམ་ད་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོ་ཟེར། རྒྱལ་ཡོངས་ཀྱི་དམིགས་ཡུལ་སྒྲུབ་ནི་ནང་ལུ་ང་བཅས་ག་ར་དམིགས་ཡུལ་གཅིག་ཨིན་ཟེར་དམིགས་པ་གཅིག་ཨིན་ཟེར་ག་ར་གིས་དེ་སྦེ་གསུངམ་མས་ཟེར། དེ་བར་མེནམ་བཟུམ་སྦེ་ཨ་ནི་བཟུམ་མའི་གི་ཚོར་སྣང་ཡང་བྱུང་ཨིན་པས་ཟེར། ཨ་ནི་བཟུམ་མའི་གི་གནས་སྟངས་རེ་བྱུང་འབདཝ་ད་ཚོགས་ཁང་ཕན་ཚུན་གཉིས་ཀྱི་དབུ་ཁྲིདཔ་ལུ་གནམ་མེད་ས་མེད་རག་ལསཔ་མས་ཟེར། མི་རྗེ་ཚོགས་དཔོན་དང་མི་རྗེ་ཁྲི་འཛིན་གྱི་བར་ན་གསུང་གྲོས་རེ་ག་དེ་སྦེ་གནང་དོ་ག་ཟེར། འཐུས་མི་ཚུ་གི་ནང་འཁོད་ནང་མཉམ་འབྲེལ་དང་གཅིག་གཅིག་ལུ་རྒྱབ་སྐྱོར་རེ་ག་དེ་སྦེ་འབད་དོ་ག་ཟེར། གཅིག་གཅིག་ལུ་རྒྱབ་སྐྱོར་དང་མཉམ་འབྲེལ་འབད་དགོ་ཟེརཝ་ད་སྲིད་ཀྱི་དབང་ལུ་ཐལ་ནི་མེན་པས། ངན་ལྷད་ཀྱི་དབང་ལུ་ཐལ་ནི་མེན་པས། དགག་བཤེར་དང་ཚད་མཉམ་གྱི་སྒོ་ལས་སྦེ་རྒྱལ་ཁབ་ལུ་ཕན་པའི་གི་ཐག་ཅིག་ག་དེ་སྦེ་བཅད་མ་ཚུགས་པར་ལུས་དོ་ག་ཟེར། ལན་འཇུ་ཁ་ལྷོདཔ་ད་ལུ་ཏེ་སྟབས་མ་བདེཝ་མི་སྡེ་གི་བར་ན་ལུ་ཨ་ནི་བཟུམ་མའི་གི་གནས་སྟངས་ཐོན་འབདཝ་ད་ཝའི་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ཟེར་འབད་མི་ཡང་ཐོན་དོ་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་མི་རྗེ། ལགས། བཀའ་དྲིན་ཆེ་ལགས། ད་མ་པ་ནཱ་གི་ད་ལྟོ་གི་དྲི་བ་གི་དམིགས་བསལ་ནང་དོན་འདི་འབད་བ་ཅིན་ད་ཚོགས་ཁང་ཕན་ཚུན་གཉིས་ཀྱི་མཉམ་འབྲེལ་གྱི་ཐོག་ལས་མས་ལགས། ད་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ཏེ་གཞན་མི་རྒྱལ་ཁབ་ནང་འབད་བ་ཅིན་ཚོགས་ཁང་གོངམ་དང་འོགམ་ཟེར་འབོ་སྲོལ་འདུག་ལགས། ཏེ་ང་བཅས་ར་ནཱ་ལུ་འདི་ཏེ་ཚོགས་ཁང་ཕན་ཚུན་གཉིས་ཟེར་འབོ་དགོ་མི་འདི་དབུ་ཁྲིདཔ་བཟུམ་ང་བཅས་ར་མངའ་བདག་རིན་པོ་ཆེ་བཞུགས་པ་ལས་བརྟེན་སྤྱི་ཚོགས་ནང་ལུ་མངའ་བདག་རིན་པོ་ཆེ་གི་མངའ་འོག་ལུ་སྦེ་ཏེ་ང་བཅས་ཚོགས་ཁང་ཕན་ཚུན་གཉིས་ཏེ་རང་རང་སོ་སོ་གི་འགན་ཁུར་འདི་ཚུ་ཏེ་བཅའ་ཁྲིམས་ཏེ་དམིགས་བསལ་སྦེ་ར་ཡོད་པ་ལས་བརྟེན་ཏེ་འདི་ལུ་ཚོགས་ཁང་ཕན་ཚུན་གཉིས་ཟེར་བརྗོད་དོ། ད་ང་བཅས་ར་ལེགས་ཤོམ་སྦེ་ར་མཇལ་བལྟ་བ་ཅིན་ཏེ་གཞན་མི་རྒྱལ་ཁབ་ནང་ལས་ཕར་གྱི་ཚོགས་ཁང་གཉིས་ཀྱི་བར་ན་གི་འབྲེལ་བ་འདི་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཚོགས་ཁང་ཕན་ཚུན་གཉིས་ཏེ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་འདུ་གི་འབྲེལ་བ་ང་བཅས་ཀྱིས་ཏེ་དུམ་གྲ་ཅིག་ག་བསྡུར་འབད་བལྟ་བ་ཅིན་གནམ་དང་ས་གི་ཁྱད་པར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཏེ་དཔྱེ་བཟངམ་བཟུམ་ཅིག་སྦེ་ར་ཏེ་དེ་སྦེ་མཇལ་དོ་ཟེར་ཞུ་ནི། འདི་འབད་བ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་རུང་ཏེ་མ་གཞི་གིས་ང་བཅས་སྲིད་དང་མཐའ་འབྲེལ་ཨིན་ལགས། ང་བཅས་ཀྱི་སྲིད་དང་མཐའ་འབྲེལ་ཏེ་ང་བཅས་ར་གི་འགན་ཁུར་འདི་ཚུ་ང་བཅས་ར་གི་བཅའ་ཁྲིམས་2008ཅན་མ་ལྟར་དུ་སྦེ་ར་ཏེ་ཕྱག་ཞུ་དགོ། འདི་བཟུམ་སྦེ་ང་བཅས་ར་ཚོགས་ཁང་ནང་ལུ་ཚོགས་ཐེངས་ཀྱི་སྐབས་ལུ་འབད་དེ་འབད་རུང་ང་བཅས་ར་གི་སྲིད་བྱུས་དང་ལམ་ལུགས་འདི་ཚུ་གསུང་གྲོས་གནངམ་ད་ལུ་ང་བཅས་ར་གི་སྒྲིག་གཞི་ཏེ་2016ཅན་མ་ལྟར་དུ་སྦེ་ར་འགྱོ་དགོ་ཟེར་ཞུ་ནི། ད་འདི་ཅོག་ཅིག་སྦེ་ར་རུང་རྒྱལ་ཡོངས་ཚོགས་འདུ་ནང་ལུ་ཏེ་ཁོང་ར་གི་བཅའ་ཁྲིམས་དང་ཏེ་སྒྲིག་གཞི་འདི་ཚུ་ཏེ་བྱ་བའི་གནད་སྤྱོད་འདི་ཚུ་ཏེ་དེ་སྦེ་ར་ཡོད་ཟེར་ཞུ་ནི་ལགས། ད་དང་ཞག་གི་ཏེ་ནཱ་གི་ད་ཅི་དཔེ་བཟུམ་ཅིག་སྦེ་ཏེ་གཙོ་རིམ་གོང་འཕེལ་མ་དངུལ་གྱི་སྐོར་ལས་གསུང་གནང་སྟེ་ཏེ་འདི་ནང་འདི་གནམ་མེད་ས་མེད་འབྲེལ་བ་ཡོདཔ་བཟུམ་སྦེ་ར་ཨིན་ལགས། འབྲེལ་བ་གཞན་མི་བ་ལྷགཔ་སྦེ་ཡོདཔ་བཟུམ་སྦེ་ར་ཨིན་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ད་འདི་ནང་ལུ་ཚོགས་ཁང་ཕན་ཚུན་གཉིས་ཀྱིས་ད་ང་བཅས་གསུང་གྲོས་གནང་སྦེ་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ར་བཅའ་ཡིག་ལས་བཅའ་ཁྲིམས་ལུ་འགྱུར། བཅའ་ཁྲིམས་འདི་ཚོགས་ཁང་གཅིག་ནང་ལས་ཏེ་འཕྲི་སྣོན་འདི་ཚུ་དུམ་གྲ་རེ་ཏེ་ཞལ་འཆམ་རེ་མ་བྱུང་པར་བྱུང་འབད་རུང་འདི་སྤྱི་ཚོགས་ལྷན་བཞུགས་ཟེར་འདི་ནང་ལུ་ཚོགས་ཆུང་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འཐུས་མི་ལྔ་དེ་ཅིག་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་བདུན་དེ་ཅིག་འབདཝ་ད་ལུ་ཡོངས་བསྡོམས་ཀྱི་འཐུས་མི་12ཀྱིས་སྦེ་ཏེ་མཉམ་འབྲེལ་ཚོགས་ཆུང་ཅིག་ཚོགས་ཏེ་གིས་སྦེ་ད་འདི་གི་སྙན་ཞུ་འདི་ཚུ་ང་བཅས་ར་སྤྱི་ཚོགས་ལྷན་བཞུགས་ནང་ཕུལ་ཏེ་གིས་སྦེ་ར་ཏེ་མ་བཏུབ་བཏུབ་སྦེ་འགྱོ་སྦེ་འབདཝ་ད་ལུ་ད་ཡོདཔ་ཅིག་ལས་ཏེ་ད་འདི་ནང་ལུ་ང་བཅས་གསུང་གྲོས་གནངམ་ད་ལུ་ཏེ་ད་ཞལ་འཆམ་ང་བཅས་ཀྱིས་མ་བྱུངམ་ཟེར་ཐད་ཀར་དོན་ཚན་སྦོམ་གུ་མི་བྱུང་པ་ལགས། ཏེ་རང་རང་སོ་སོ་ད་ཡར་གྱི་འདི་འགྲོ་རྒྱལ་ཡོངས་ཚོགས་འདུ་མས། སྲིད་དང་གཅིག་ཁར་འབྲེལ་བ་ཡོད་མི་མས། ཏེ་འདི་རང་རང་སོ་སོ་འཐུས་མི་47འདུག། ཏེ་ང་བཅས་མར་ཏེ་སྲིད་དང་མཐའ་འབྲེལ་སྦེ་འབད་ཡར་སོངམ་ད་ཏེ་དུམ་གྲ་ར་འདི་དེ་སྦེ་འགྱོ་འོང་ཟེར་ཞུ་ནི་ལགས། ག་ར་ཅོག་གཅིག་སྦེ་ཡར་སོང་པ་ཅིན་འདི་ཁྲེ་ཁྲེ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་ཏེ་ཡར་སྲིད་ནང་ལུ་འཛུལ་སོངམ་མེན་ན་མནོ་བའི་གི་སྣང་བ་ཤར་ཏེ་འོང་ཟེར་ཞུ་ནི་ལགས། འདི་ཚུ་ཨ་ནི་སྦེ་དུམ་གྲ་རེ་ང་བཅས་ར་ཏེ་བཅོ་ཁ་རྐྱབ་དགོ་པའི་གི་གནས་སྟངས་རེ་ཐོན། ཏེ་འདི་ནང་ལུ་ཞལ་འཆམ་མ་བྱུང་སྦེ་འབད་བ་ཅིན་འདི་མི་སེར་ངལ་རངས་དགོ་ཟེར་ཞུ་ནི། ཨ་ནི་འབདཝ་ད་ཏེ་དང་ཞག་གི་འདི་ར་འདི་ང་བཅས་ར་འདི་ནང་ཞལ་འཆམ་མ་བྱུང་སྦེ་མེན་པར་མཇུག་གི་དགོ་པའི་གི་གྲུབ་འབྲས་འདི་ང་བཅས་ར་ཚོགས་ཁང་ཕན་ཚུན་གཉིས་ཀྱིས་མནོ་དོ་བཟུམ་སྦེ་ར་བྱུང་ཚུགས་ནི་འདི་གིས་སེམས་དགའ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་འདི་གུ་ང་འཕྲོ་མཐུད་དེ་གིས་སྦེ་གཞན་ག་ནི་མི་ཞུ་ཟེར། ལོག་ཤུལ་ལས་ཚོགས་ཁང་ཕན་ཚུན་གཉིས་ཀྱི་དབུ་ཁྲིདཔ་ཚུ་གཅིག་ཁར་སྦེ་འཛོམས་འབདཝ་ད་ལུ་ལོག་གྲོས་བསྡུར་གྱི་གོ་སྐབས་སོ་སོ་སྦེ་ཞུ་དགོ་ནི་མས། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གི་ཁ་ཐུག་ལས་ནཱ་མི་རྗེ་ཁྲི་འཛིན་གྱིས་གསུང་མི་ཚུ་སེམས་ཁར་བཞག་སྟེ་གིས་སྦེ་ང་བཅས་ར་གི་འཐུས་མི་ཚུ་ལུ་གུས་ཞབས་དང་ངོས་ལེན་ཕུལ་དགོཔ་ཡང་ཁག་ཆེ་ནི་བཟུམ་སྦེ་ཨ་ནི་སྦེ་མཇལཝ་ཨིན་པས་ཟེར། ད་རིས་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ལས་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོར་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་དར་ལྗང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནིའི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 དང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771-4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོགས་འདུ་དང་དེའི་རྒྱ་སྐྱེད་ཀྱི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ནང་ལུ་གྲོས་བསྡུར་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་གྲོས་བསྡུར་འབད་མི་དེ་གྲོས་ཐག་མ་ཆོད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། གྲོས་བསྟུན་ཞལ་འཛོམས་དེ་ཡང་སྤྱི་ཟླ་9པའི་སྤྱི་ཚེས་30ལས་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་བཙུགས་ནི་ཟེར་ཨིནམ་ད་ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མ་ཡིན་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176དང་776ཏང་776017635གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱིད་ཚོགས་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་དབང་འདུས་ཆོས་གླིང་ལུ་ཏེ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གུས་བཏུད་ཞུ་ནི་གི་དོན་ལུ་ཏེ་རི་མོ་འགྲེམས་སྟོན་འབད་སར་དབུ་བཞུགས་གནང་ནུག། འབྲུག་ལས་བདེ་ཆེན་ཧོ་མ་རོ་ཌར་གྱིས་བཟོ་ཡོད་མི་གློག་བརྙན་མོ་གི་གསང་བའི་ཞབས་ཁྲ་ཟེར་མི་འདི་རྒྱལ་སྤྱིའི་གནས་ཚད་ཁར་ལུ་གློག་བརྙན་གྱི་དབྱེ་ཁག་དྲག་ཤོས་ནང་ལུ་དོ་འགྲན་འབད་ནི་སྦེ་གདམ་ཁ་རྐྱབ་ནུག། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལས་སྤ་རོ་རྐང་རྩེད་སྡེ་ཚན་གྱིས་རྒྱལ་ཁ་ཐོབ་མི་དང་བསྟུན་ད་རིས་འབདཝ་ད་འགྲན་བསྡུར་འདི་ནང་ལས་ཚར་ལྔ་བི་ཨོ་བི་ས་ར་རྒྱལ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ད་རིས་བུམ་ཐང་དབང་འདུས་ཆོས་གླིང་འགྲེམས་སྟོན་དང་ཏེ་ལམ་སྲོལ་ལྟེ་བར་གནང་བའི་Echoes of a Kingdom, A Tribute to the Bodhisattva King of Bhutan ཟེར་མི་རི་མོ་འགྲེམས་སྟོན་འགོ་བཙུགས་པའི་ཉིནམ་འདི་ཁར་ལུ་དབུ་བཞུགས་གནང་ནུག། ཏེ་འགྲེམས་སྟོན་འདི་ནང་ལུ་ཀྲོ་ཨེ་ཤི་ཡ་ལས་རི་མོ་མཁནམ་ཅིག་གིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ལུ་ཏེ་གུས་བཏུད་ཞུ་ནིའི་དོན་ལུ་རི་མོ་70འགྲེམས་སྟོན་འབད་ཡོདཔ་ཨིན་མས། འགྲེམས་སྟོན་ལས་རིམ་འདི་སྤྱི་ལོ་1974ལུ་མི་དབང་འབྲུག་རྒྱལ་བཞི་པ་མཆོག་གསེར་ཁྲི་མངའ་གསོལ་མཛད་པའི་སྐུ་པར་ཅིག་གསལ་སྟོན་མཛད་དེ་འགོ་བཙུགས་ཡོདཔ་ཨིན་མས། དེ་གི་ཤུལ་ལས་ལུངམ་དང་གཙང་ཆུ་དེ་ལས་བྱ་བཞི་དང་དགེ་སློང་ཚུ་གི་སྐོར་ལས་རི་མོ་བཀོད་ཡོད་མི་ཚུ་གསལ་སྟོན་འབད་ཡོདཔ་ད་དེ་ཚུ་གིས་མི་དབང་འབྲུག་རྒྱལ་བཞི་པ་མཆོག་གིས་མཐའ་འཁོར་དང་ལམ་སྲོལ་ཉམས་སྲུང་ལུ་རྗེས་ཤུལ་བཟང་པོ་ཡོད་པའི་བརྡ་མཚོན་སྟོནམ་ཨིན་མས། རི་མོ་བཀོད་མི་ཏཱ་ཤི་ཡ་ན་ཀྲིས་མེ་ནིཤ་གིས་མི་དབང་འབྲུག་རྒྱལ་བཞི་པ་མཆོག་དངོས་སུ་སྦེ་ཚར་གཅིག་ར་མཇལ་ནི་གི་གོ་སྐབས་ཐོབ་མ་ཚུགས་པས། ཏེ་མོ་གིས་མི་དབང་མཆོག་གི་སྐོར་ལས་འགོ་དང་པ་ར་ལོ་14སྦེ་སྡོདཔ་ད་མོ་རའི་ཨ་པ་གིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་17ལུ་རྒྱལཔོ་མཛད་པའི་རྩོམ་སྒྲིག་འབད་ཡོད་མི་ཅིག་སྟོན་པའི་ཤུལ་ལུ་ཧ་གོ་ཡོདཔ་ཨིན་མས། མི་དབང་མཆོག་གིས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་སྐུ་ན་ཆུང་ཀུའི་སྒང་ལས་འགན་ཁུར་སྦོམ་བསྣམས་ཏེ་ཕྱག་ཞུ་བའི་ལོ་རྒྱུས་ཚུ་གོ་བའི་ཤུལ་མོ་གིས་མི་དབང་འབྲུག་རྒྱལ་བཞི་པ་ལུ་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་ཡི་ཟེར་ཨིན་མས། ཏེ་མོ་གིས་སླབ་མི་ནང་འགྲེམས་སྟོན་འདི་གི་དོན་ལུ་སང་ལངས་ཏེ་གྲ་སྒྲིག་འབད་ཡི་ཟེར་ཨིནམ་ད་མོ་གིས་མི་དབང་འབྲུག་རྒྱལ་བཞི་པ་མཆོག་བྱང་ཆུབ་སེམས་དཔའི་སྤྲུལ་པ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། When I got invited, it was kind of somewhat last minute for, you know, I ང་ལུ་འགྲེམས་སྟོན་འདི་ནང་འོང་དགོ་པས་སླབ་པའི་སྒང་ལས་དུས་ཚོད་ར་མིན་འདུག། མ་ཁུ་གི་རི་མོ་འདི་བཀམ་ནི་གི་དོན་ལུ་དུས་ཚོད་འགོ་ལས་འགོ་དང་པ་འོང་ནི་སྦེ་པར་བརྐྱངས་པའི་སྐབས་རི་མོ་དུམ་གྲ་རེ་འབག་འོང་ནི་སྦེ་འཆར་གཞི་བརྩམས་ཅི། ཨིན་རུང་རི་མོ་བཀོད་པའི་སྐབས་མི་དབང་མཆོག་གི་སྐོར་ལས་ཀི་དེབ་མང་སུ་ཅིག་ལྷག་སྟེ་སེམས་ཤུགས་སྦོམ་སྦེ་ཐོབ་པའི་ཤུལ་ལུ་ལཱ་འདི་སྤྲོ་བ་ཆེ་ཏོག་ཏོ་སྦེ་ You know, not so much of a, like, a burden, but like a really joyful task. ཏེ་འབྲུག་ཡུལ་རྩོམ་རིག་དུས་སྟོན་གྱི་མདོ་ཆེན་ཚེ་རིང་བཀྲ་ཤིས་ཀྱིས་འགྲེམས་སྟོན་ནང་མོ་གི་རི་མོ་ཚུ་འགྲེམས་སྟོན་འབད་བར་འོང་དགོ་པས་འབོ་ནུག། འགྲེམས་སྟོན་འདི་ཡང་སྤྱི་ཟླ་12པ་ཚུན་མི་མང་གི་དོན་ལུ་སྒོ་ཕྱེ་སྟེ་བཞག་ནི་ཨིན་མས། ཏེ་མོ་གི་རི་མོ་70ཡོད་མི་ཆ་མཉམ་ར་དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་དང་འབྲུག་ཡུལ་རྩོམ་རིག་དུས་སྟོན་ལུ་མཆོདཔ་སྦེ་བྱིན་ནི་ཨིན་མས། འདི་དང་གཅིག་ཁར་མི་དབང་རྒྱལ་ཡུམ་གྱིས་ཏཱ་ཤི་ཡ་ན་གི་རི་མོའི་མཆོདཔ་བྱིན་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ཡི། Today, I am very, very moved to be able to thank you, Tatjana, for your gift to Bhutan through a set of 70 paintings dedicated to His Majesty the Great Fourth and capturing the spirit, the life, the nuances of Bhutan, our beauty, our heritage, and the spirit of the Bhutanese people. ཏེ་འགྲེམས་སྟོན་ནང་འོང་མི་ཚུ་གསུང་གི་གཞི་ལུ་བརྟེན་སེམས་ཤུགས་ཐོབ་ཡོདཔ་མ་ཚད་སྒྱུ་རྩལ་མཁནམ་ཚུ་གི་རིག་རྩལ་ལུ་བལྟ་སྟེ་སེམས་དགའ་ཡོདཔ་ཨིན་མས། ཏེ་དབང་འདུས་ཆོས་གླིང་འགྲེམས་སྟོན་དང་ལམ་སྲོལ་ལྟེ་བ་གི་ཤུལ་ལས་ད་རེས་ནངས་པའི་རི་མོ་ཚུ་ལོ་ལྟར་གྱི་འགྲེམས་སྟོན་སྦེ་འགོ་འདྲེན་འཐབ་ནི་གི་འཆར་གཞི་འདུག། ད་ང་བཅས་ནཱ་དབང་འདུས་ཆོས་གླིང་ཕོ་བྲང་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་ནང་ལུ་འགྲེམས་སྟོན་ངོ་མ་འདི་ང་བཅས་ར་རྒྱལ་བརྒྱུད་ཀྱི་རིང་ལུགས་ཀྱི་སྐོར་ལས་ཀྱི་འགྲེམས་སྟོན། ང་བཅས་ར་ལམ་སྲོལ་གྱི་སྐོར་ལས་ཀྱི་འགྲེམས་སྟོན། ང་བཅས་ར་གི་ནཱ་གི་ཆོས་དང་ལམ་སྲོལ་དང་འབྲེལ་བའི་གི་འགྲེམས་སྟོན་ཚུ་གཏན་འཇགས་ཀྱི་ཐོག་ལུ་སྦེ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ཁང་མིག་གཉིས་འདི་ང་བཅས་ར་གནས་སྐབས་ཀྱི་འགྲེམས་སྟོན་ཁང་སྦེ་དེ་གི་དེ་སྦེ་བཞག་དགོ་པའི་དམིགས་ཡུལ་ངོ་མ་འདི་ར་ང་བཅས་ར་ད་རེས་ནཱ་ཡོད་པའི་གི་ཏ་ཏི་ཡ་ན་བཟུམ་སྦེ་ང་བཅས་ར་ཕྱི་གི་རི་མོ་མཁས་ཤོས་ཨིན་རུང་འདྲ། ང་བཅས་ར་ནང་འཁོད་ཀྱི་རི་མོ་མཁས་ཤོས་ཨིན་རུང་འདྲ། ཁོང་ལུ་ས་གོ་བྱིན་ཞིནམ་ལས་འགྲེམས་སྟོན་འགོ་འདྲེན་འཐབ་ནི་གི་གནས་སྐབས་ཀྱི་འགྲེམས་སྟོན་ཁང་སྦེ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་སང་ཕོད་ལས་འགོ་བཙུགས་ཏེ་ང་བཅས་ཀྱིས་ད་རེས་སྒོ་འབྱེད་གནང་མི་ མི་འདི་འགོ་དང་པ་ཨིན་ལགས། སང་ཕོད་ལས་འགོ་བཙུགས་ཏེ་ང་བཅས་ལོ་རེ་རེ་ནང་ལུ་ཉུང་མཐའ་འགྲེམས་སྟོན་གཉིས་གཉིས་དེ་རེ་འགོ་འདྲེན་འཐབ་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ཏེ་རི་མོའི་འགྲེམས་སྟོན་འདི་ཡང་དབང་འདུས་ཆོས་གླིང་འགྲེམས་སྟོན་དང་ལམ་སྲོལ་ལྟེ་བ་དང་འབྲུག་ཡུལ་རྩོམ་རིག་དུས་སྟོན་གཉིས་ཀྱིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་བཀོད་ཚོགས་ནང་ལུ་འཐུས་མི་འབྲུགཔ་གསུམ་བསྐོ་བཞག་གནང་ཡོདཔ་ད་ཁོང་ཆ་ཁྱབ་སྦེ་བདེ་ཆེན་རྡོ་རྗེ་དང་བསོད་ནམས་ཆོས་སྒྲོན་དེ་ལས་འཇིགས་བྲལ་སེང་གེ་ཚུ་ཨིན་མས། ཏེ་ཁོང་ཆ་ཁྱབ་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་བསྐོ་བཞག་གནང་ནུག། ཏེ་བདེ་ཆེན་རྡོ་རྗེ་གིས་རྒྱལ་སྤྱིའི་གནས་ཚད་ཁར་ལུ་ཉམས་སྲུང་གི་ལས་འགུལ་ཚུ་ནང་ལུ་ཏེ་འགོ་ཁྲིདཔ་སྦེ་ལཱ་འབད་བའི་ཉམས་མྱོང་ཡོདཔ་ཨིན་མས། དེ་ལས་བསོད་ནམས་ཆོས་སྒྲོན་ལུ་ཏེ་ཁྱིམ་བཟོ་དང་འབྲེལ་བའི་གི་ལཱ་འབད་བའི་གི་ཉམས་མྱོང་དང་། འཇིགས་བྲལ་སེང་གེ་ལུ་འབད་བ་ཅིན་ཏེ་དངུལ་འབྲེལ་དང་འཕྲུལ་རིག་གི་ཞབས་ཏོག་གི་ནང་ལུ་ལཱ་འབད་བའི་ཉམས་མྱོང་ཚུ་འདུག། ཆང་འཐུང་སྟེ་སྣུམ་འཁོར་བཏང་མི་དང་ཐུགས་བཀྱེད་མར་ཕབ་འབད་ནི་གི་དམིགས་གཏད་བསྐྱེད་དེ་ཏེ་གསོ་བའི་ལྷན་ཁག་གིས་དེད་གཡོགཔ་ཚུ་གི་ཆང་འཐུང་ནི་གི་ཚད་གཞི་དེ་མར་ཕབ་འབད་ནི་གི་གྲོས་འཆར་བཀོད་ནུག། ཏེ་ལྷན་ཁག་དང་འཁྲིལཝ་ད་ལུ་དེ་སྦེ་ཚད་གཞི་མར་ཕབ་འབད་མི་དེ་གིས་འགྲོ་འགྲུལ་ཉེན་སྲུང་ཡར་དྲག་བཏང་ཚུགས་ཟེར་ཨིན་མས། ད་རེས་དེད་གཡོགཔ་ཚུ་གིས་ཆང་འཐུང་སྟེ་སྣུམ་འཁོར་བཏང་རུང་ར་བརྟག་དཔྱད་འབད་བའི་སྐབས་ཆང་གི་ཚད་གཞི་གྲམ་ཚྭ་ཀླད་ཀོར་8ཀྱི་འོག་ལུ་ཡོད་པ་ཅིན་ཉེས་བྱ་མི་ཕོག་དོ་ཡོདཔ་ཨིན་མས། ཏེ་ཚད་གཞི་གི་འོག་ལུ་འཐོན་ཏེ་འབད་རུང་དེད་གཡོགཔ་གི་ཆོག་ཐམ་འདི་ལོ་3མ་ལང་པ་ཅིན་ཉེས་བྱ་ཡངས་ཆག་མེདཔ་ཨིནམ་ད་དེ་ཡང་དངུལ་ཀྲམ་1750ཕོག་དོ་ཡོདཔ་སྦེ་བཤད་ཅི། ལམ་ལུགས་ལས་ལོག་ཅི་ར་འགལ་བ་འབད་དེ་བདག་འཛིན་མི་ཚུ་ལུ་ཉེས་བྱ་མཐོ་སུ་སྦེ་བཀལ་དོ་ཡོདཔ་ད་ག་དེམ་ཅིག་སྦེ་ཚྭ་5བདག་འཛིན་པ་ཅིན་དེད་གཡོགཔ་གི་ཆོག་ཐམ་འདི་ཆ་མེད་བཏང་དོ་ཡོདཔ་ཨིན་མས། གསོ་བའི་ལྷན་ཁག་གིས་ཆང་གི་ཚད་གཞི་འདི་ད་རེས་གྲམ་ཚྭ་ཀླད་ཀོར་8འབད་ས་ལས་ཚྭ་ཀླད་ཀོར་5ལུ་མར་ཕབ་འབད་དགོཔ་སྦེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་གྲོས་འཆར་བཙུགས་ཏེ་འདུག། ལྷན་ཁག་དང་འཁྲིལཝ་ད་ཚད་གཞི་མར་ཕབ་འབད་མི་དེ་གིས་ཆང་འཐུང་སྟེ་སྣུམ་འཁོར་བཏང་མི་དེ་མར་ཕབ་འབད་ཚུགས་ཟེར་བཤད་ཅི། ལི་མིཊ་མར་བཟོ་སྟེ་འབད་བ་ཅིན་ང་བཅས་ག་རི་བཏངམ་ད་ངན་སོང་འདུག། དེ་རུང་མི་སེར་དང་ཕར་ཚུར་བརྒྱུད་འདྲེན་འཐབ་མི་དེ་ཚུ་གནམ་མེད་ས་མེད་ངན་སོང་འདུག་ཟེར་ཞུ་དོ་ལགས། ཆང་འཐུང་མི་ག་ལས་ཏེ་ག་རི་ཤུགས་ཟེར་མ་པ་ལས་ཡར་སེང་འགྱོཝ་མས་པ། ཏེ་ཨ་ནི་འབད་ནི་དེ་གིས་ག་རི་བཏང་མི་རང་འབད་རུང་ཏེ་སོ་སོ་ཕར་ལས་ཕར་འོང་མི་མི་ལམ་ལག་ལེན་འཐབ་མི་ག་ར་ལུ་ཕན་ཐོགས་ནི་མས། ད་ཨ་ནི་མ་པ་ལས་མེདཔ་སྦེ་བཟོ་བ་ཅིན་ཏེ་གནམ་མེད་ས་མེད་ཧེང་སྐལ་ར་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཆང་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱི་དེད་གཡོགཔ་ཆ་ཁྱབ་ལགས། སྣུམ་འཁོར་ནང་ན་ལུ་འཛུལ་ཚར་བའི་གི་སྣུམ་འཁོར་བཏང་མི་གི་རིང་ལས་སྦོམ་རུང་སྦོམ་ཆུང་རུང་ཆུང་གོ་ས་ཡོད་རུང་ཡོད་རྒྱུ་སྟོབས་ཡོད་དགོ་རུང་ཡོད་དེད་གཡོགཔ་ར་ཨིན་ལགས། ཏེ་དེད་གཡོགཔ་འབད་སྒང་ལས་ཏེ་ཆང་འདི་ལོངས་སྤྱོད་དེ་གིས་སྦེ་ཏེ་བྱོན་པའི་སྒང་ལས་རང་རྐྱངམ་གཅིག་གི་ཚེ་སྲོག་གི་ཉེན་ཁ་འདི་མེན་པར་འབད་ཞིན་ན་ཕར་ལོགམ་གི་ཚེ་སྲོག་ལུ་ཡང་ཉེན་ཁ་འདུག། འགག་སྡེ་དང་འཁྲིལཝ་ད་ཐིམ་ཕུག་ལུ་ཞིབ་དཔྱད་ཚར་རེ་འབད་བའི་སྐབས་སྤྱིར་སྙོམས་ལུ་ཆང་འཐུང་སྟེ་སྣུམ་འཁོར་བཏང་མི་10དེ་རེ་འཐོན་དོ་ཡོདཔ་སྦེ་བཤད་ཅི། ཏེ་གྲོས་འཆར་འདི་ད་ལྟོ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཐག་མ་བཅད་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཞ་རྩི་གིས་ཏེ་གཟུགས་ཁམས་ལུ་གནོད་པ་ཡོད་པའི་ལོ་རྒྱུས་འདི་གསརཔ་ཅིག་འབདཝ་ལས་གསོ་བའི་ལཱ་འབད་མི་ཚུ་གིས་ལྕོགས་གྲུབ་དང་བརྟག་དཔྱད་འབད་ནི་གི་གནས་ཚད་ཡར་དྲག་གཏང་དགོཔ་འདི་ཁག་ཆེཝ་ཨིན་མས། དེ་གིས་སྦེ་གསོ་བའི་ལྷན་ཁག་གིས་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་མ་ཚད་ཏེ་བརྟག་དཔྱད་ཀྱི་གནས་ཚད་ཡང་ཡར་དྲག་གཏང་ནི་གི་འཆར་གཞི་ཡོད་ཟེར་བཤད་ཅི། གསོ་བའི་ལྷན་ཁག་གིས་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་དང་ཞ་རྩི་དང་འབྲེལ་བའི་དཀའ་ངལ་སེལ་ནི་གི་དོན་ལུ་རྩ་གཞུང་ཅིག་བརྩམས་ནུག། རྩ་གཞུང་དེ་ཡང་རྫོང་ཁག་དགུ་ནང་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལུ་ལག་ལེན་འཐབ་ཡོདཔ་ད་དེ་ཡང་ཁོང་གསོ་བའི་ལཱ་འབད་མི་ཚུ་གིས་ཞ་རྩི་གི་གནོད་པ་དང་སྨན་བཅོས་ཀྱི་ཐབས་ལམ་ཚུ་ཧ་གོ་བཅུག་ནི་གི་དོན་ལུ་ཨིན་མས། རྩ་གཞུང་འདི་ང་བཅས་ན་ཧིང་ལས་ཏེ་འགོ་བཙུགས་ཡི་ཟེར་ཞུ་ནི་ལགས། སྨན་གཡོགཔ་དང་སྨན་གཡོགཔ་དེ་ཚུ་གིས་ང་བཅས་ད་རེས་ནངས་པ་མ་པ་ཨིན་ནི་འདི་ཁོང་ཚུ་མཁྱེན། དེ་འབད་རུང་ཨ་ཙི་ཅིག་ད་ཞ་རྩི་གི་སྐོར་ལས་ད་ག་དེ་སྦེ་ངོས་འཛིན་ཞ་རྩི་ལས་བརྟེན་པའི་གི་ནད་གཞི་ཐོབ་པ་ཅིན་སྨོ་ཨ་ནི་ཉེན་ཁ་ཡོད་པ་ཅིན་ད་ཨ་ནི་གི་སྔོན་མ་ལས་ཁོང་ཚུ་གིས་ཏེ་རྟགས་མཚན་འདི་ཚུ་བལྟ་ནི་གི་ལགས། འདི་དང་འདྲཝ་སྦེ་ཐབས་ཤེས་འདི་ཚུ་བཀག་ཐབས་འབད་ནི་གི་ཏེ་ཨ་ནི་གི་དམིགས་པ་ཨ་ནི་ལུ་གཏད་ནི་གི་སྦེ་ཏེ་ང་བཅས་སྨན་པ་འདི་ཚུ་ཨ་ཙི་ཅིག་ལྕོགས་གྲུབ་བཟོ་ནི་གི་དོན་ལས་ང་བཅས་བཟོ་བཟོཝ་ཨིན་ཟེར་ཞུ་ནི་ཨིན། ཏེ་གཞན་མི་རྫོང་ཁག་ཚུ་ནང་ལུ་ཡང་སྦྱོང་བརྡར་འདི་དུས་ཅི་སྤྱི་ཟླ་11པའི་ནང་འགོ་འདྲེན་འཐབ་ནི་སྦེ་འདུག། དེ་བཟུམ་སྦེ་ད་རེས་ཞ་རྩི་གི་སྐོར་ལས་ཧ་གོ་མི་གི་གནད་དོན་ཚུ་ཡང་རྩ་གཞུང་ནང་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་ཁྲག་ནང་ཞ་རྩི་གི་བརྟག་དཔྱད་འབད་ནི་དང་གཞན་མི་ཅ་ཆས་མ་འདྲཝ་ཚུ་ནང་ཞ་རྩི་ཡོད་ག་མེད་ག་བལྟ་ནི་གི་དོན་ལུ་བརྟག་དཔྱད་འབད་སའི་མཐུན་རྐྱེན་ཚུ་ཡར་དྲག་གཏང་ནི་ཨིན་མས། དེ་མ་ཚད་རྒྱལ་ཁབ་ནང་གི་བཟའ་འཐུང་གི་མཐུན་རྐྱེན་ཚུ་ནང་ཞ་རྩི་གི་ཚད་གཞི་ཉེན་སྲུང་ཡོདཔ་སྦེ་བཟོ་ནི་གི་དམིགས་གཏད་བསྐྱེད་དོ་ཡོདཔ་སྦེ་བཤད་ཅི། ང་བཅས་སྨན་ཁང་ག་ཏེ་ར་འགྱོ་རུང་ད་བརྟག་དཔྱད་འབད་ནི་གི་ད་ལྟོ་ཨ་ཙི་ཅིག་མེད་ཟེར་ཞུ་ནི་ལགས། ད་ང་བཅས་ད་ལྟོ་ན་ཧིང་ལས་ཞིབ་འཚོལ་འབད་ཚར་ཞིནམ་ལས་ད་ང་བཅས་ཀྱིས་ཉེན་ཁ་ཅིག་ཐོན་ཞིནམ་ལས་སྦེ་ད་ང་བཅས་ཀྱིས་གསོ་བ་གི་འདི་ཚུ་ད་ཕྱག་ལཱ་འདི་མཛད་དོ་ཟེར་ཞུ་ནི་ལགས། ད་ཤུལ་ལས་འབད་བ་ཅིན་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་ར་འབད་རུང་ཏེ་ཞིབ་འཚོལ་འབད་ནི་གི་ཡོདཔ་ཅིག་འདི་དང་འདྲཝ་སྦེ་ཡང་ཅིན་འབདན་ ཨའི་དང་ཨ་ལོ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་ཞ་རྩི་ལས་བརྟེན་པའི་གི་ཨ་ནི་གཟུགས་ནང་ལུ་ཞ་རྩི་འདུག་ག་མིན་འདུག་ག་ཨ་ནི་ཁྲག་ནང་ལུ་འདུག་ག་མིན་འདུག་ག་ཞིབ་འཚོལ་འབད་ནི་གི་ཏེ་ཤུལ་ལས་འདི་ང་བཅས་ཀྱིས་ཅ་ཆས་འདི་ཚུ་ད་ང་བཅས་ཀྱི་འཆར་གཞི་ནང་འབད་རུང་ཏེ་ཨ་ནི་འདི་ཉོ་ནི་གི་འཆར་གཞི་དེ་ལས་ད་འབད་ད་ལྟོ་ང་བཅས་ཀྱིས་ཁོང་ཚུ་ལྕོགས་གྲུབ་བཟོ་མི་འདི་ར་ཨ་ནི་ཨིན་ཟེར་ཞུ་ནི། ཏེ་རྒྱལ་ཁབ་ནང་ཞ་རྩི་འདི་ཟངས་དང་ལྕགས་ཀྱི་ཐབ་ཆས་བྱིན་རླབས་དམ་རྫས་དང་ཕོརཔ་གི་རིགས་ཚུ་དང་བཞེས་སྒོའི་རྫས་སྦྱོར་ཚུ་ནང་ཡོདཔ་ཨིན་མས། དེ་དང་གཅིག་ཁར་ཞ་རྩི་འདི་གིས་དམིགས་བསལ་གྱིས་རྒས་ཤོས་དང་ཕྱདཔ་ད་ཨ་ལོ་ཚུ་ལུ་ཉེན་ཁ་ཆེ་སུ་སྦེ་ཡོདཔ་ཨིནམ་ད་དེ་ཡང་ཞ་རྩི་ཆུང་ཀུ་ཅིག་གིས་ཡང་ཀླདཔ་ལུ་གནོད་དེ་རིག་པ་གོང་འཕེལ་བཏང་ནི་ལུ་ཐོ་ཕོག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ལས་བདེ་ཆེན་དབང་མོ་རོ་ཌར་གྱིས་བཟོ་ཡོད་མི་གློག་བརྙན་ཨའི་དང་སོང་ཟེར་མི་འདི་ཏེ་རྒྱལ་སྤྱིའི་གནས་ཚད་ཁར་གློག་བརྙན་གྱི་དབྱེ་ཁག་དྲག་ཤོས་ནང་ལུ་དོ་འགྲན་འབད་ནི་སྦེ་གདམ་ཁ་རྐྱབ་ནུག། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འབྲུག་གི་ཧོངས་ལས་གློག་བརྙན་འདི་གདམ་ཁ་རྐྱབ་ནི་གི་དོན་ལུ་ཚོགས་ཆུང་གིས་གྲོས་བསྡུར་དང་བསྐྱར་ཞིབ་ཚུ་མ་བཏུབ་བཏུབ་སྦེ་ར་འབད་ཡི་ཟེར་བཀོད་ནུག། ཏེ་འབྲུག་ལུ་གློག་བརྙན་དྲག་ཤོས་ཀྱི་གསོལ་རས་དང་གཅིག་ཁར་ལུ་ཨེསི་ཊོ་ནི་ཡ་དང་ཇ་པཱན་གྱི་གློག་བརྙན་དུས་སྟོན་ནང་ལས་གློག་བརྙན་འདི་གིས་ཏེ་གསོལ་རས་ཚུ་ཡང་ཐོབ་ནུག། ཏེ་རྒྱལ་སྤྱིའི་གློག་བརྙན་དྲག་ཤོས་ཀྱི་དོན་ལུ་སྤྱི་ཟླ་12པའི་སྤྱི་ཚེས་16ལུ་ཏེ་གློག་བརྙན་15གདམ་འཐུ་འབད་ནི་ཨིནམ་ད་དེ་ནང་ལས་དྲག་ཤོས་ལྔ་འདི་ཏེ་སང་ཕོད་སྤྱི་ཟླ་དང་པའི་ནང་ལུ་གདམ་འཐུ་འབད་ནི་ཨིན་པས། དར་དཀར་ན་རྫོང་ཁག་རྩེ་ས་རྒེད་འོག་ནང་ལུ་ཡོད་པའི་དུང་ཆེན་སྨན་ཆུ་གི་ས་གོ་འདི་ཏེ་མགྱོགས་པ་ར་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་སྟེ་ཞབས་ཏོག་ལེན་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་ཨིན་མས། ཏེ་མཐུན་རྐྱེན་ཡར་དྲག་གི་ལཱ་ཚུ་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་འགོ་བཙུགས་ཚུགས་པའི་རེ་བ་འདུག། ཏེ་ས་གནས་འདི་སྤྱི་ལོ་2022ལུ་བཟོ་ཡོད་རུང་ཏེ་གནས་སྐབས་ཅིག་བདག་མེད་སྦེ་ལུས་སོཔ་ཨིན་མས། སྨན་ཆུ་དེ་ཡང་ཧེ་མ་དུང་ཆེན་ཅིག་ཐོབ་ཡོད་པའི་ས་གོ་དེ་ནང་ལས་ཐོན་ཡོདཔ་སྦེ་བཤད་ནི་འདུག། དེ་མ་ཚད་དུང་ཆེན་དེ་དར་དཀར་ན་རྫོང་ཁག་དཀར་ནག་རྒེད་འོག་ནང་ཡོད་པའི་བདེ་སྐྱིད་གླིང་དགོན་པ་ཁ་ཐུག་འཕུར་འགྱོ་བའི་ལོ་རྒྱུས་ཚུ་ཡང་ཡོདཔ་ཨིན་མས། ཏེ་ད་ལྟོ་འབད་བ་ཅིན་དུང་ཆེན་དེ་ཐིམ་ཕུག་སྤྱི་གཞིས་དགོན་པ་ལུ་ཡོདཔ་ཨིན་མས། ད་ལྟོ་འབད་བ་ཅིན་སྨན་ཆུ་ཁ་ཐུག་འགྱོ་སའི་ལམ་དེ་དར་དཀར་ན་རྫོང་ཁག་ལས་སྐར་མ་5དེ་ཅིག་གི་ས་ཁར་ཨིན་རུང་འཕྲལ་འཕྲལ་སྦེ་ར་ས་རུད་ཆད་དེ་བསུབ་དོ་ཡོདཔ་ཨིན་མས། ཏེ་མ་གི་སྨན་ཆུ་འདི་གནས་ནང་ལས་སྦེ་ཐོན་ཐོནམ་འབད་ནི་འདི་གིས་ཏེ་རུང་ཏེ་མ་གི་འདི་ཏེ་བྱིན་རླབས་ཆེཝ་སྦེ་ར་ཏེ་རུང་གནས་མ་ཕམ་ཟམ་སའི་སྐོར་ལས་ར་དེ་སྦེ་ཨིན་པས། ཏེ་ཨིན་དེ་འབད་རུང་ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ལྟོ་མར་ལུ་བར་མ་འགྱོ་བ་ཅིན་ཏེ་དཀའ་ངལ་འདི་ཡོད་ལགས། ཏེ་མི་སྡོད་སའི་དམ་མི་སྡོད་སའི་མེད། ཨ་ནི་ཆུ་འདི་ང་བཅས་ར་འཐུང་ད་ལས་ཕྱི་ཁ་ལས་གཟུགས་འདི་ཚུ་ཆུ་ག་ར་འབད་བ་ཅིན་ཕྱི་གི་སྡིག་སྒྲིབ་འདི་ཚུ་ཏེ་ནང་གི་སྡིག་སྒྲིབ་འདི་ཚུ་བཙོག་གྲིབ་འདི་ཚུ་ག་ར་འདི་གིས་ཏེ་ལེགས་ཤོམ་དག་ཚུགས་ཟེར་ཏེ་ཨ་ནི་ཆུ་འདི་ཡིད་ཆེས་དེ་ཨ་ནི་སྦེ་བསྐྱེདཔ་ཨིན་ཟེར་ཞུ་ནི་ལགས། ད་ཨ་ནི་ཆུ་འདི་ད་མ་འདྲཝ་སྦེ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ད་ཨ་ནི་ང་བཅས་ར་ད་ལྟོ་ས་གོ་ཆུ་གི་རྐ་ག་ཏ་ལས་མེད་པར་ད་ཨ་ནི་རྡོ་གི་སྦུག་ལས་ཐོན་ཏེ་ཡོད་པས་ལགས་ཆུ་འདི། ད་ཨ་ནི་འབད་ནི་གི་ནང་ཨ་ནི་ཆུ་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་ནཱ་ཕྱི་ཁ་ལས་ཀྱི་ཏེ་གནས་ཨ་ནི་མི་འདི་ཚུ་ཏེ་ག་ར་མགྱོནམ་འདི་ཚུ་ཏེ་ནཱ་ལྟ་བཤལཔ་འདི་ཚུ་ག་ར་ཏེ་ད་ཨ་ནི་སྒྲུབ་ཆུ་འདི་མཇལ་འཐུང་ཏེ་རྫས་འབག་སྦེ་སྦེ་ཏེ་ཕན་པ་སྦོམ་ར་ཡོད་ཟེར་ཞུ་ནི་ལགས། ཏེ་དར་དཀར་ན་རྫོང་ཁག་གི་ལམ་སྲོལ་འགོ་དཔོན་དང་འཁྲིལཝ་ད་ཧེ་མ་དར་དཀར་རྫོང་ལོག་བཞེངས་པའི་སྐབས་ལུ་མ་དངུལ་ལྷག་ལུས་འདི་གིས་ཆུ་འབག་ནི་དང་ཆབ་གསང་གི་མཐུན་རྐྱེན་ཚུ་ད་ལྟོ་ཡོད་པའི་ས་གནས་དེ་ཁར་རྐྱབ་ཡོདཔ་ཨིན་རུང་བདག་འཛིན་འཐབ་མི་མེདཔ་ལས་མཐུན་རྐྱེན་ཚུ་མེདཔ་ཐལ་ཡོདཔ་སྦེ་བཤད་ཅི། ཨིན་རུང་དངུལ་ཀྲམ་ས་ཡ་3བགོ་བཀྲམ་འབད་ཡོདཔ་ད་རྫོང་ཁག་བདག་སྐྱོང་གིས་མཐུན་རྐྱེན་གསརཔ་ཚུ་རྐྱབ་སྟེ་འཛིན་སྐྱོང་འཐབ་ནི་གི་འཆར་གཞི་ཚུ་ཡོདཔ་ཨིན་མས། ཕར་ཁ་ཐུག་ས་གོ་བདེ་ཏོག་ཏོ་ཅིག་ནང་འཐེན་ཞིནམ་ལས་དེ་ནང་ལུ་མཐུན་རྐྱེན་ང་བཅས་ཀྱི་ཆབ་གསང་དེ་ལས་ཆུ་སྦང་ས་དེ་ལས་ཏེ་ང་བཅས་ཀྱི་གོ་ལ་སོར་ས་ཏེ་ཐ་ན་བཟའ་འཐུང་དང་ཨ་ནི་གི་མཐུན་རྐྱེན་གྱི་ཏེ་ང་བཅས་ཟ་ཁང་ཆུང་ཀུ་ཅིག་བཙུགས་སྦེ་ཏེ་ང་བཅས་ཀྱིས་ཏེ་རབ་བྱུང་པ་ཅིན་ཏེ་ཞག་ཉལ་ནིའི་དོན་ལས་ད་དེ་ལས་ཏེ་ཁོང་ར་མཐུན་རྐྱེན་ཁོང་ར་གི་གུར་རེ་འབག་འོང་པ་ཅིན་དེ་ལས་ང་བཅས་ཨ་ནི་གུར་འདི་ཚུ་ཡང་སྤུབ་སྦེ་ཏེ་ས་གོ་ནང་ལུ་ཏེ་སྡོད་བཏུབ་སྦེ། ད་རུང་ཁོ་གིས་སླབ་མི་ནང་གོང་འཕེལ་འདི་ཚུ་གི་དོན་ལས་ན་གཞོན་དང་ས་གནས་གཞུང་དང་གཅིག་ཁར་གྲོས་བསྟུན་འབད་ནི་སྦེ་འདུག། ཏེ་མཐུན་རྐྱེན་གསརཔ་འདི་ཚུ་ལས་བརྟེན་ལྟ་བཤལ་ཡར་སེང་དང་ལཱ་གཡོག་དང་ཚོང་འབྲེལ་གྱི་གོ་སྐབས་ཚུ་ཡང་བཟོ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་ཏེ་ཆུ་རུད་དང་འབྲེལ་བའི་རྐྱེན་ངན་ཚུ་བྱུང་བའི་སྐབས་ཆུ་ནང་ལས་མགྱོགས་སུ་ཅིག་སྦེ་ཉེན་སྲུང་འབད་ནི་གི་དོན་ལུ་ཏེ་ཁྲིམས་སྲུང་འགག་སྡེ་ལུ་གྲུ་ཆུང་ཀུ་དྲུག་དང་གཅིག་ཁར་ལུ་ཅ་ཆས་ཚུ་བྱིན་ནུག། གྲུ་ཚུ་ཡང་ཐིམ་ཕུག་ལུ་མེ་གསད་སྡེ་ཚན་དང་ཆུ་ཁ་ལུ་རྒྱལ་ཡོངས་འཚོལ་ཞིབ་དང་ཉེན་སྐྱོབ་སྦྱོང་བརྡར་ལྟེ་བ་ཏེ་དེ་ལས་གསར་སྤང་ལུ་ཡོད་པའི་ཁྲིམས་སྲུང་སྦྱོང་བརྡར་སྤེལ་ཁང་ཚུ་ལུ་གཉིས་གཉིས་རེ་བགོ་བཀྲམ་འབད་ཡོདཔ་ཨིན་མས། ཏེ་ལས་ཁུངས་ཀྱིས་གྲུ་ཚུ་ཉོ་ནི་གི་དོན་ལས་དངུལ་ཀྲམ་ས་ཡ་2མ་ལངམ་ཅིག་འགྲོ་སོང་བཏང་ནུག། ཏེ་འབྲུག་ལུ་གནམ་གཤིས་དང་འབྲེལ་བའི་གི་ཆུ་རུད་དང་ཏེ་མཚོ་སྦས་འགོ་ནི་དེ་ལས་གློ་བུར་གྱི་རྐྱེན་ངན་ཚུ་གི་ཉེན་ཁ་སྦོམ་ར་ཡོདཔ་ལས་ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གྲུ་ཆུང་ཀུ་གི་ཏེ་ཉེན་སྲུང་གི་ལཱ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། རྐྱེན་ངན་ག་ཏེ་ཐོན་ཏེ་འབད་ས་ཅིག་ཨིན་རུང་ར་ཏེ་ང་བཅས་ཀྱིས་འགོ་ཐོག་གདོང་ལེན་འབད་མི་འདི་ཁོང་ཁྲིམས་སྲུང་འགག་སྡེ་འབད་ནི་འདི་གིས་ཏེ་ཁོང་གི་ལྕོགས་གྲུབ་ཁོང་ལུ་སྦྱོང་བརྡར་ཁོང་ལུ་ཅ་ཆས་བྱིན་དགོ་པའི་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་འདི་རྩིས་ཕུལ་ཞིནམ་ལས་འདི་ཅ་ཆས་འདི་ཚུ་ཡང་ཁོང་གིས་རྐྱེན་ངན་མ་ཐོན་མི་གི་དུས་ཚོད་ནང་ལུ་ཏེ་ཅ་ཆས་འདི་ཚུ་ཁོང་གི་སྦྱོང་བརྡར་གྱི་དོན་ལུ་ལག་ལེན་འཐབ་ནི་དང་རྐྱེན་ངན་ཐོནམ་ད་ལུ་ཏེ་ཅ་ཆས་འདི་ཁོང་གིས་ལག་ལེན་འཐབ་ནི་གི་དོན་ལུ་དམིགས་གཏད་ངོ་མ་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ད་རེས་ཁོང་ལུ་ཨ་ནི་སྦེ་ཕུལ་ཡི། དུས་ཅི་གི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལས་ཏེ་སྤ་རོ་རྐང་རྩེད་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་སྤ་རོ་རྐང་རྩེད་སྡེ་ཚན་གྱིས་ད་རེས་འབདཝ་ད་ལུ་ཚར་ལྔ་མཇུག་བསྡུ་ས་ར་རྒྱལ་ཡོདཔ་ཨིན་མས། དུས་ཅི་གི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ད་ལྟོ་རྩེད་འགྲན་འབད་བའི་སྒང་ར་ཡོད་རུང་སྐུགས་ཀྱི་ཁྱད་པར་ལུ་བརྟེན་སྤ་རོ་རྐང་རྩེད་སྡེ་ཚན་འདི་ད་ལྟོ་ལས་ར་རྒྱལ་ཡོདཔ་སྦེ་གསལ་བསྒྲགས་འབད་ནུག། ཏེ་སྤ་རོ་རྐང་རྩེད་སྡེ་ཚན་གྱིས་རྒྱལ་ཁ་ཐོབ་ནི་གི་དོན་ལུ་རྩེད་འགྲན་མཇུག་འདི་ཁ་ཙ་ཊེ་རཱནསི་པོརཊ་ཡུ་ནའི་ཊེཌ་རྐང་རྩེད་སྡེ་ཚན་དང་རྩེད་འགྲན་འབད་ཡོདཔ་ཨིན་མས། We have Paro FC bringing in the opener. We have དེ་ཁར་སྡེ་ཚན་གཉིས་ཆ་ར་གིས་གོལ་རེ་རེ་འགྲན་ར་བཙུགས་ཡོད་རུང་རྩེད་འགྲན་གྱི་དུས་ཚོད་མཇུག་བསྡུ་མ་རནམ་ཅིག་ཁར་སྤ་རོ་རྐང་རྩེད་སྡེ་ཚན་གྱི་རྐང་རྩེདཔ་ཊི་མོ་ཐི་གིས་གོལ་གཅིག་ཐེབས་བཙུགས་ཏེ་དེ་གིས་སྤ་རོ་རྐང་རྩེད་སྡེ་ཚན་གྱིས་དུས་ཅི་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་སྤ་རོ་རྐང་རྩེད་སྡེ་ཚན་གྱིས་རྩེད་འགྲན་ཁག་17འབད་ས་ལས་སྐུགས་48ཐོབ་ནུག། ལོ་བརྒྱད་ཀྱི་རིང་ནང་ལུ་ཏེ་ང་བཅས་ཀྱིས་ཚར་དྲུག་རྒྱལ་ཁ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ཕྲང་སྟེ་ཞུ་དགོ་ལགས། ཏེ་གྲུབ་འབྲས་དེ་བཟུམ་ཐོན་དགོ་མི་འདི་ང་བཅས་ག་ར་སྤྱི་མཐུན་གྱི་ཐོག་ལས་ལཱ་འབད་འབད་ཏེ་ནཱ་བདག་སྐྱོང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་གནང་རོགས་སྦྱིན་བདག་ཚུ་གིས་རྒྱབ་སྐྱོར་གནང་། དེ་ཐོག་ཁ་ལུ་ང་བཅས་ཀྱི་རྩེད་རིགས་ཀྱི་སློབ་སྟོན་པ་འདི་ཚུ་ནཱ་རྐང་རྩེད་ཀྱི་སློབ་སྟོན་པ་འདི་ཚུ་གིས་ནཱ་མ་ཐོབ་ཐོབ་སྦེ་ཕྱག་ཞུ། ཏེ་འབྲུག་རྒྱལ་ཁབ་ཀྱི་མི་ཡོངས་ཀྱིས་རྒྱབ་སྐྱོར་མཛད། ཏེ་རྒྱབ་སྐྱོར་འབད་མི་འདི་ཚུ་གིས་རྒྱབ་སྐྱོར་མཛད་སྦེ་ཏེ་ང་བཅས་སྤྱི་མཐུན་གྱི་སྒོ་ལས་ལཱ་འབད་ནི་འདི་གིས་དེ་སྦེ་གྲུབ་འབྲས་ཐོབ་ཚུགས་ཅི་ཟེར་ཞུ་ནི་ཨིན་ལགས། ཏེ་སྤ་རོ་རྐང་རྩེད་སྡེ་ཚན་ནང་ལུ་རྒྱལ་སྤྱིའི་རྐང་རྩེདཔ་བཙུགས་མི་དེ་གིས་འགྲན་བསྡུར་ནང་ལས་རྒྱལ་ཁ་ཐོབ་ནི་ལུ་ལྷན་ཐབས་འབད་དེ་ཡོད་རུང་སྡེ་ཚན་གྱི་སྒྲིག་གཞི་ལམ་ལུགས་དང་སེམས་ཤུགས་དེ་གིས་ཁྱད་པར་སྦོམ་བཟོ་ཚུགས་ཏེ་ཡོདཔ་ཨིན་མས། དེ་གིས་སྦེ་ད་ལྟོ་ཚུན་ཚོད་སྡེ་ཚན་དེ་གིས་རྩེད་འགྲན་འབད་མི་ཚུ་ནང་ལས་རྒྱལ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་སྡེ་ཚན་དེ་ནང་གི་རྐང་རྩེདཔ་ཊི་མོ་ཐི་དང་ཨི་ཝཱནསི་ཨ་སཱན་ཏེ་གཉིས་ཆ་ར་གིས་ད་ལྟོ་ཚུན་ཚོད་གོལ་18རེ་བཙུགས་ཏེ་གསེར་གྱི་རྟགས་མ་ཐོབ་ནི་གི་གོ་སྐབས་ཡོདཔ་སྦེ་ཨིན་མས། It's kind of challenging and, you know. འགྲན་བསྡུར་འདི་རྒྱལ་ཁ་ཐོབ་ནིའི་དོན་ལུ་ལཱ་ཁག་ཡོད་དེ་འབད་རུང་ང་བཅས་ཀྱིས་སྦྱོང་བརྡར་ཚུ་འབད་མི་དང་སྡེ་ཚན་ནང་མཉམ་འབྲེལ་འབད་མི་དེ་གིས་རྒྱལ་ཁ་ཐོབ་སྟེ་སེམས་དགའ་ཡི། Doubts. I'm very grateful to join the Paro FC family. སྤ་རོ་རྐང་རྩེད་སྡེ་ཚན་གྱི་བཟའ་ཚང་ནང་གྲལ་ཁར་གཏོགས་ཚུགས་ནི་དེ་གིས་སེམས་དགའ་ཡི། ང་བཅས་ཀྱིས་འགྲན་བསྡུར་འདི་འཇམ་ཏོང་ཏོ་ཅིག་མེནམ་ཧ་གོ་སྟེ་འབད་རུང་ད་རེས་འབདཝ་ད་རྒྱལ་ཁ་ཐོབ་སྟེ་ཐེངས་དྲུག་པ་ཨིན། ཏེ་རྐང་རྩེད་སྡེ་ཚན་འདི་དང་སྡེ་ཚན་འདི་ལུ་དགའ་མི་ག་ར་ལུ་དགའ་ཚོར་ཡོད་ཟེར་སླབ་ནི། And the fans too, because if the fans are not there, we are not there. འདི་དང་གཅིག་ཁར་སྤ་རོ་རྐང་རྩེད་སྡེ་ཚན་གྱི་གོལ་ཀི་པར་རྒྱལ་མཚན་བཟང་པོ་གིས་གོལ་14རྐྱངམ་ཅིག་ཤོར་མི་འདི་དུས་ཅི་གི་འགྲན་བསྡུར་ནང་ལས་གོལ་ཤོར་མི་སྡེ་ཚན་ཚུ་གི་གྲས་ལས་ཉུང་ཤོས་ཅིག་ཨིན་མས། འགོ་དང་པ་འབདཝ་ད་ང་བཅས་རའི་ཊིམ་ནང་དུ་ད་ཨ་ཙི་རེ་ཊིམ་ནང་དུ་ཨ་ཙི་རེ་མ་འཆམ་པ་དེ་དེ་ལས་འགོ་ལས་འགོ་ལས་སྦེ་ཏེ་བདུན་ཕྲག་ལས་བདུན་ཕྲག་ལས་བདུན་ཕྲག་སྦེ་ཨ་ནི་སྦེ་སྦེ་ཏེ་ཊིམ་གཅིག་ཁར་སྦེ་འཛོམས་འདུ་སྦེ་འཛོམས་འདུ་སྦེ་འཛོམས་འདུ་རྐྱབ། དེ་ལས་ཊིམ་བོན་ཌིང་རེ་འབད། ཏེ་ཨ་ནི་སྦེ་སྦེ་ཏེ་ང་བཅས་རའི་ནང་དུ་ག་དེ་དྲག་དྲག་འཆམ་ཚུགསཔ་ཅིག་སྦེ་ཞུ་ནི་སྦེ་ཨིན་ལགས། ཏེ་སྤ་རོ་རྐང་རྩེད་སྡེ་ཚན་གྱིས་འགྲན་བསྡུར་འདི་གི་རྩེད་འགྲན་མཇུག་འདི་ཤུལ་མའི་ཟླཝ་གི་སྤྱི་ཚེས་21གི་ཚེ་ཐིམ་ཕུག་སི་ཊི་ཨེཕ་སི་དང་གཅིག་ཁར་རྩེད་འགྲན་འབད་ནི་ཨིན་མས། དེ་ལས་རྩེད་འགྲན་འདི་མཇུག་བསྡུ་བའི་ཤུལ་ལུ་དུས་ཅི་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོད་པའི་རྒྱལ་རྟགས་འདི་ཡང་ལེན་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབང་འདུས་མཆོད་རྟེན་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གུས་བཏུད་ཞུ་ནིའི་དོན་ལུ་རི་མོ་འགྲེམས་སྟོན་འབད་སར་དབུ་བཞུགས་གནང་ནུག། འབྲུག་ལས་བདེ་ཆེན་དབང་མོ་རོ་ཌར་གྱིས་བཟོ་ཡོད་མི་གློག་བརྙན་མོ་གི་གསང་བའི་ཞབས་ཁྲ་ཟེར་མི་འདི་རྒྱལ་སྤྱིའི་གནས་ཚད་ཁར་ལུ་གློག་བརྙན་གྱི་དབྱེ་ཁག་དྲག་ཤོས་ནང་ལུ་དོ་འགྲན་འབད་ནི་སྦེ་གདམ་ཁ་རྐྱབ་ནུག། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལས་སྤ་རོ་ཨེཕ་སི་སྡེ་ཚན་གྱིས་རྒྱལ་ཁ་ཐོབ་མི་དང་བསྟུན་ཏེ་ད་རིས་འབདཝ་ད་ལུ་འགྲན་བསྡུར་འདི་ནང་ལས་ཚར་ལྔ་མཇུག་བསྡུ་ས་རྒྱལ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་འཕྲོ་མཐུད་དེ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་མི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་4 ལྷག་པའི་ཤུལ་མམ་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་5 གཟའ་ཉིམ་ལུ་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་12 ཚུན་ཚོད་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དེའི་ནང་འཁོད་ལུ་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་བང་རྩིས་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་ཕོགཔ་ལས་སྒྲུབ་སྦྱོར་མཛད་དགོཔ་འདི་ཁག་ཆེ་ཟེར་ཞུ་ནི། དེ་བཞིན་འབད་མ་བཏུབ་ཚུ་འབད་བ་ཅིན་ཁྱིམ་ཐོག་བཀབ་ནི་དང་དརཔ་འཕྱར་ནི་དེ་ལས་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། པ་པ་ཝའི། འདི་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་གོང་ཞྭའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནིའི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600དང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771་4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་ 2025 དང་ 2026 ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་ 10 པའི་སྤྱི་ཚེས་ 1 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 322600 དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོགས་འདུ་དང་དེའི་རྒྱ་སྐྱེད་ཀྱི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ནང་ལུ་གྲོས་བསྟུན་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་གྲོས་བསྟུན་འབད་མི་དེ་གྲོས་ཐག་མ་ཆོད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། གྲོས་བསྟུན་ཞལ་འཛོམས་དེ་ཡང་སྤྱི་ཟླ་ 9 པའི་སྤྱི་ཚེས་ 30 ལས་སྤྱི་ཟླ་ 10 པའི་སྤྱི་ཚེས་ 1 དྲོ་པ་ཆུ་ཚོད་ 9 ལས་ཝང་ཅ་རྒེད་འོག་ཡིག་ཚང་ནང་ལུ་སྦེ་འགོ་བཙུགས་ནི་ཟེར་ཨིནམ་ད་ཐོ་བཀོད་དེ་དྲོ་པ་ཆུ་ཚོད་ 9 ལས་འགོ་བཙུགས་འོང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་ 2026 ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་ 87 འབད་མི་དེ་སྤྱི་ཟླ་ 9 པའི་སྤྱི་ཚེས་ 15 ལས་སྤྱི་ཟླ་ 12 པའི་སྤྱི་ཚེས་ 31 ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མ་ཡིན་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་ 1818 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་ 12 པའི་སྤྱི་ཚེས་ 15 ལས་ 28 ཚུན་ཉིན་གྲངས་ 14 གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་ 10 པའི་སྤྱི་ཚེས་ 10 གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་ 176་1135 དང་ 776་1135 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་ 15 ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་ 10 པའི་སྤྱི་ཚེས་ 6 ཕྱི་རུ་ཆུ་ཚོད་ 5 གི་ནང་འཁོད་ bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 17616217 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། བར་སྐབས་ཅིག་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཞ་རྩི་དང་འབྲེལ་བའི་གསོ་བའི་ཁ་ཐུག་ལས་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན། དེ་ཚུ་བཀག་ཐབས་ག་དེ་སྦེ་ར་འབད་དགོཔ་ཨིན་ན། ཏེ་ཟས་བཅུད་དེ་ཚུ་ག་དེ་སྦེ་ར་བཟའ་དགོཔ་ཨིན་ན་དང་དེ་ཚུ་གི་སྐོར་ལས་གནས་ཚུལ་དང་ལས་རིམ་དེ་ཚུ་ཁ་གསལ་སྦེ་ར་ཕུལ་ཕུལ་ས་ར་ཡོད་ལགས། དེ་བཟུམ་སྦེ་ད་རེས་ཀྱི་ལས་རིམ་ནང་ལུ་ཡང་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཨ་ལུ་ཚུ་ལུ་གནོད་པ་ག་དེ་སྦེ་འོང་དོ་ག། དེ་ནང་ལས་ཨ་ལུ་གཟུགས་ཁམས་སྒྲིང་སྒྲིང་མེད་མི་ཁྲག་ལངམ་སྦེ་མེད་མི་ཟས་བཅུད་ལེགས་ཤོམ་མ་ཐོབ་མི་ཚུ་ལུ་ག་དེ་སྦེ་ར་གནོད་པ་ཡོདཔ་ཨིན་ན་དང་དེ་ཚུ་ག་དེ་སྦེ་བཀག་ཐབས་འབད་ནི་ཨིན་ན་གི་སྐོར་ལས་ང་བཅས་ཀྱིས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན་ལགས། ད་གྲོས་བསྡུར་འདི་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག་དང་ཨ་ལུའི་དྲུང་འཚོ་ཌོག་ཊར་ཏུལ་སི་རམ་ཤར་མ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ད་དང་པ་ར་ནཱ་གིས་ཌོག་ཊར་ལགས་ནཱ་གིས་ད་ཞ་རྩི་ཟེརཝ་ད་ལུ་མི་ཚུ་གིས་ནམ་ར་འབད་རུང་ལྕགས་རྡོག་རྡོག་རིལ་རི་ཅིག་མནོ་བསམ་བཏངམ་མས་པ་ལགས། ཏེ་ད་ཞ་རྩི་གི་ལོ་རྒྱུས་འདི་ཚུ་ལ་ལུ་གིས་ཏེ་མཁྱེན་ཡང་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ཞ་རྩི་གིས་གཟུགས་ཁ་ལུ་གནོད་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཅིག་ཁ་གསལ་སྦེ་གསུང་གནང་ལགས། ལགས་སོ་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱིས་ཞ་རྩི་ཟེར་སླབ་མི་འདི་ད་ཨིང་སྐད་ནང་འབད་བ་ཅིན་ཧེ་བི་མེ་ཊལ་ལེཌ་ཟེར་ཞུ་ཡི་ལགས། ད་ལེཌ་འདི་ང་བཅས་ཀྱི་ད་ཨིན་ཝའི་རོན་མེནཊ་ནང་ལུ་ཡོད་ལགས། ང་བཅས་ཀྱིས་ད་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ད་ང་བཅས་ཀྱིས་བརྟག་དཔྱད་དང་འཁྲིལ་ཏེ་གིས་སྦེ་འདུག་ཟེར་ངེས་ཨིན་ལགས། ད་ཞ་རྩི་འདི་ང་བཅས་ཀྱི་གཟུགས་ཁ་ལུ་ཨིན་ཝའི་རོན་མེནཊ་ནང་ལས་འཛུལ་འོང་། དང་པ་ར་ང་བཅས་ཀྱི་ཁ་ལས་སྨོ་བཞེས་སྒོ་དང་འཁྲིལ་ཏེ་དེ་ལས་ལུང་མ་ང་བཅས་ཀྱི་བུང་ལེནམ་ད་ལུ་འཛུལ་འོང་། དེ་ལས་གཞན་སི་ཀིན་ནང་ལས་ཕར་སྨོ་ང་བཅས་ཀྱི་པགས་ཀོ་ནང་ལས་ཕར་ཡང་འཛུལ་ནི་གི་ད་ཨ་ནི་འཛུལ་ཞིནམ་ལས་ད་དང་པ་ར་ང་བཅས་ཀྱི་ཕོཝ་ནང་ལྷོད། དེ་ལས་ཁྲག་ལས་བརྒྱུད་དེ་གིས་སྦེ་ང་བཅས་ཀྱི་ཡན་ལག་ག་ར་ལུ་ཁྱབ་འོང་། དེ་གི་གནོད་པ་ད་དེ་ཡར་མགུ་ཏོ་ཀླདཔ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱི་ད་རུ་ཏོ་ཁྲག་ དེ་ལས་ཁེ་དོ་ཕྱེམ་ཨ་ནི་འདི་ཚུ་ལུ་ག་ར་ལུ་ཐོ་ཕོག་འོང་ལགས། ལགས། ད་ཞ་རྩི་འདི་ད་ལོ་རྒྱུས་འབད་བ་ཅིན་ད་རེས་ནངས་པ་ཐོན་ཐོནམ་བཟུམ་སྦེ་མནོ་ནི་ཨིན་པས་པ་ལགས་མི་ཚུ་གིས། ད་ཧེ་མ་ལས་ར་སྔོན་དང་ཕུ་ལས་ར་ད་ཀ་ལ་ཟམ་དང་ང་བཅས་ར་གི་ཐབ་ཚང་ནང་གི་ཅ་ལ་འདི་ཚུ་ཡང་ག་ར་ལྕགས་དང་ཨ་ནི་བཟུམ་ཨིན་པས་ལགས། ཏེ་འདི་ཚུ་ལས་ཞ་རྩི་ཐོན་ནི་མེདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ལགས། ལགས་སོ། ད་ཞ་རྩི་གི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ད་གནས་སྟངས་འདི་ང་བཅས་ཀྱིས་ན་ཧིང་ང་བཅས་ཀྱིས་ད་རྒྱལ་ཡོངས་ཞ་རྩི་གི་སར་ཝེ་ང་བཅས་ཀྱིས་འབད་ཡི་པ་ལགས། ད་སར་ཝེ་འབདཝ་ད་ལུ་ང་བཅས་ཀྱིས་ད་རྩ་ཚན་ནང་ལས་ཕར་སྨོ་ང་བཅས་ཀྱི་ཁྱིམ་ནང་ལས་ལག་ལེན་འཐབ་མི་གི་ཅ་ལ་འདི་ཚུ་ལས་ཕར་ང་བཅས་ཀྱི་བཞེས་སྒོ་གི་རིགས་སྨོ། དེ་ལས་ང་བཅས་ཀྱི་ཆོས་སྲིད་ཀྱི་ཨ་ནི་ལས་རིམ་འདི་ཚུ་ཆོས་སྲིད་ཀྱི་ཅ་ལ་འདི་ཚུ་ལུ་སྨོ། ཨ་ནི་འདི་ཚུ་ལས་ཕར་ག་ར་ཐེམ་ཏེ་ས་ལས་ཕར་བཏུ། དེ་འབདཝ་ད་ལུ་ཁོ་ར་གི་level of lead ཟེར་སླབ་འོང་ལགས། ང་བཅས་ཀྱི་ད་ཕོ་ཚོད་འདི་ལ་ལུ་ཅིག་ད་ལུ་མངམ་ལ་ལུ་ཅིག་ད་ལུ་ཉུང་ཤོས་ཅིག། ད་ག་དེ་སྦེ་འབད་རུང་ད་ཞ་རྩི་འདི་ང་བཅས་ཀྱི་གནས་སྟངས་ལ་ལུ་ང་བཅས་ཀྱི་མཐའ་འཁོར་ནང་ལུ་ཡོདཔ་ད་ལུ་ཨ་ནི་གིས་ང་བཅས་མི་ག་ར་ལུ་ཉོ། ཨིན་དེ་འབད་ས་ཅིག་རུང་ད་མངམ་འདི་ཨ་ལོ་ཆུང་ཀུ་དེ་ལས་རྒས་རྒས་ཨ་ལོ་འདི་ཚུ་མི་འདི་ཚུ་ལུ་ཨ་ནི་འདི་ཚུ་ལུ་ཉོ་ཟེར་སླབ་ཨིན། ལགས། ད་ནཱ་བཟའ་སྤྱོད་མཁས་མཆོག་གིས་ལགས། ད་མང་ཤོས་ར་ད་ཞ་རྩི་གི་ཐད་ཁར་འབད་བ་ཅིན་ན་ཧིང་ཡང་ད་ཞིབ་འཇུག་ཅིག་འབདཝ་ད་ལུ་དེ་ནང་ལས་ད་76%དེ་ཅིག་རྒྱལ་ཁབ་ནང་ཡོད་མི་ཨ་ལུ་ག་ར་ལུ་ཞ་རྩི་གི་གནས་ཚད་དེ་འབད་བ་ཅིན་ཨ་ཙི་མཐོ་སུ་སྦེ་འདུག་ཟེར་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ཟས་བཅུད་དེ་ག་དེམ་ཅིག་ཁག་ཆེཝ་ཨིན་ན་ལགས། ག་དེམ་ཅིག་སྦེ་ཨ་ལུ་དེ་གི་གཟུགས་ཁམས་སྒྲིང་སྒྲིང་མེད་ཟས་བཅུད་ལེགས་ཤོམ་མ་ཐོབ་པ་ཅིན་ཞ་རྩི་གིས་ག་དེ་སྦེ་ར་གནོད་པ་དེ་ཚུ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ། ད་དང་པ་ར་ང་བཅས་ཨ་ནི་ཞ་རྩི་གི་སྐོར་ལས་ཞུཝ་ད་ལུ་ད་ལྟོ་ནཱ་ཌོག་ཊར་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ཧེ་བི་མེ་ཊལ་ཟེར་སླབ་མས་སྨོ་ལགས། དེ་ནང་ལུ་རྣམ་པ་མ་འདྲཝ་ལེ་ཤ་འདུག། དེ་ནང་ལས་ང་བཅས་ད་ལྟོ་ཏེ་དོན་ཚན་ངོ་མ་འདི་ལེཌ་ཟེར་ཨ་ནི་གི་སྐོར་ལས་ཨིན་པས་ལགས། ད་འདི་དང་ཟས་བཅུད་ཀྱི་ཐད་ཁར་ལུ་ད་འདི་ག་དེ་སྦེ་ཏེ་འབྲེལ་བ་ཡོདཔ་སྨོ་ཟེར་བ་ཅིན་ང་བཅས་ཟས་བཅུད་ཀྱི་ནང་ལས་ང་བཅས་སྨོ་ལགས་གཟུགས་ཁར་ལུ་ཟས་བཅུད་མིན་འདུག། གཟུགས་ཁར་ལུ་ཁྲག་ལེགས་ཤོམ་མིན་འདུག་ཟེརཝ་ད་ལུ་ཁྲག་མ་ལང་མི་གི་ནད་གཞི་ཅིག་ཡོད་པ་ལགས། ནིའུ་ཊི་རི་ཤ་ནཱལ་ཨེ་ནི་མི་ཡ་ཟེར་སྨོ་ལགས། ཨ་ཡཱན་ཌེ་ཕི་ཤེན་སི་ཨེ་ནི་མི་ཡ་ཟེར་སླབ་མས་ལགས། སོ་ཨ་ནི་ཨ་ཡཱན་ཟེར་མི་འདི་ང་བཅས་ཁྲག་བཏང་ནི་གི་བཅུད་འདི་ཨིན་པ་ལགས། ང་བཅས་གཟུགས་ཁར་ལུ་ཁྲག་བཏང་ནི་གི་བཅུད་འདི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་ཤེས་དགོཔ་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་ཁྲག་བཏང་ནི་གི་བཅུད་འདི་ལགས་ཨ་ཡཱན་ཟེར་མི་འདི་དང་ཞ་རྩི་གི་རིགས་འདི་ཚུ་ལགས། ད་ཞ་རྩི་ཨིན་རུང་འདྲ་དེ་ལས་ད་རུང་མེང་ག་ནིས་ལོ་ལེཌ་ལོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཟེར་ཧེ་བི་མེ་ཊལ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་གིས་ད་ང་བཅས་གཟུགས་ཁར་ལུ་ཕྱག་ལེན་ཐངས་ཀྱི་ད་རུང་ཨ་ནི་འགྲོ་ལུགས་ཅིག་འདུག་པ་སྨོ་ལགས། ཨ་ནི་པ་ཐོ་ཝེ་ཟེར་ཕྱག་ལེན་ཐངས་འདི་ཅོག་ར་འཐདཔ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་མི་ད་ག་ར་གི་གཟུགས་ཁར་ལུ་ཨ་ནི་ཕྱག་ལེན་ཐངས་འདི་ཅོག་འཐདཔ་སྨོ། དེ་འབདཝ་ད་ལྷག་པར་དུ་ང་བཅས་ཨ་ལུ་ཆུང་ཀུ་འདི་ཚུ་ནང་ལུ་ད་ཨ་ལུ་ཆུང་ཀུ་འདི་ཚུ་ནང་ལུ་འབདཝ་ད་ལུ་ཁོང་གི་གཟུགས་ཁར་ལུ་ད་ལྟོ་ཁོང་ར་རོགས་གཟུགས་སྦོམ་མི་དུས་ཚོད་ཁར་འབད་ནི་འདི་གིས་བཞེས་སྒོ་གི་བཅུད་འདི་ཚུ་མངམ་ཕྱག་ལེན་མི་གི་དུས་ཚོད་ཁར་འབད་ནི་འདི་གིས་དེ་ལས་ཁ་ལས་མར་བཞེས་སྒོ་བཅུད་མེད་མི་ཟ་སྨོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་ཨ་ཡཱན་ཌེ་ཕི་ཤེན་སི་ཟེར་ཨ་ནི་ཁྲག་བཏང་ནི་གི་བཅུད་འདི་མངམ་སྦེ་མ་ཐོབ་ད་ར་དེ་ལས་ཨ་ནི་ཁྲག་བཏང་ནི་གི་བཅུད་འདི་ཨ་ཡཱན་ཅོག་ར་འཐདཔ་སྦེ་ར་ཞ་རྩི་འདི་གཟུགས་ཁར་ལུ་ཕྱག་ལེནམ་མས་པ་ལགས། སེམས་པ་ཐོ་ཨ་ནི་ཡུསི་འབད་དགོ་དོ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་གཟུགས་ཁར་ལུ་ཁྲག་མེད་མི་གི་ཁྲག་ལངམ་སྦེ་མེད་མི་གི་ཨ་ལུ་འདི་ཚུ་གི་གཟུགས་ཁར་ལུ་ཏེ་ཨ་ནི་ཞ་རྩི་གི་བཅུད་འདི་མངམ་གཟུགས་ཁར་ཕྱག་ལེནམ་མས་པ་ལགས། ཨ་ནི་ཅིག་ལགས། དེ་ལས་ད་ཨ་ནི་ཁྲག་བཏང་ནི་གི་བཅུད་རྐྱངམ་ཅིག་མེན་པས་ལགས། ང་བཅས་སྤྱིར་བཏང་གི་ང་བཅས་འབྲུགཔ་འདི་ཚུ་གིས་ད་སྨན་ཁང་ནང་ལུ་ཁྲག་ཅེཀ་རྐྱབ་ས་བལྟ་བ་ཅིན་ད་ཟས་བཅུད་ཀྱི་ཐད་ཁར་ལས་ང་བཅས་ནིའུ་ཊི་རི་ཤཱན་མར་ཀར་ཟེར་སླབ་མས་སྨོ་ལགས། ད་ཀེལ་ཤི་ཡམ་ཟེར་རུ་ཏོ་གི་སྒྲིང་སྒྲི་སྦེ་བཞག་ནི་གི་བཅུད་འདི་ཚུ་བི་ཊ་མིན་ཌི་ཟེར་ན་ནིང་རོགས་གཞེས་ནིང་ན་ནིང་ཞུ་ནི་ང་བཅས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་ཅིག་དང་འཁྲིལཝ་ད་ལུ་འབྲུག་མི་ཡོདཔ་ཅིག་90ལྷགཔ་ཅིག་གི་གཟུགས་ཁར་ལུ་བི་ཊ་མིན་ཌི་ཟེར་མི་འདི་ཉུང་སུ་སྦེ་འདུག་ཟེར། སོ་ཨ་ནི་བཟུམ་འདི་ཚུ་ག་ར་ཉུང་སུ་སྦེ་ཡོདཔ་ད་ར་ང་བཅས་ཀྱི་གཟུགས་ཁར་ལུ་ཏེ་ཨ་ནི་མ་དགོ་པའི་གི་བཅུད་ལགས་ཧེ་བི་མེ་ཊལ་འདི་ཚུ་གིས་ཏེ་ཕྱག་ལེན་ནི་གི་ཤུགས་ཚད་འདི་ཨ་ཙི་མང་སུ་སྦེ་འགྱོཝ་མས་པ་ལགས། བཅུད་ངོ་འཛོལ་ཏེ་གིས་སྦེ་ཕར་གཟུགས་ཁར་ལུ་ཕྱག་ལེན་ཐངས་ཀྱི་འགྲོ་ལུགས་འདི་ཅོག་ར་འཐདཔ་ད་ལུ་དེ་ལས་ཁོང་གིས་བཅུད་དགོ་མི་འདི་ཨིནམ་འདྲས་ཟེར་མནོ་སྦེ་ཏེ་ཨ་ནི་ཧེ་བི་མེ་ཊལ་འདི་ཚུ་ཏེ་གཟུགས་ཁར་ལུ་ཕྱག་ལེན་ཏེ་འགྱོཝ་མས་ལགས། ཏེ་ད་ཨ་ལུ་ཆུང་ཀུ་དང་དེ་ལས་ཏེ་ད་ལོ་5མན་ཆད་ཀྱི་ཨ་ལུ་འདི་ཚུ་གི་གཟུགས་ཁར་ལུ་འདི་མང་ཆེ་ཤོས་ཅིག་བཞེས་སྒོ་ལས་བརྟེན་ཏེ་གིས་སྦེ་ར་ཏེ་ཞ་རྩི་གི་བཅུད་འདི་ཚུ་ཏེ་མང་སུ་ཅིག་ཨ་ནི་སྦེ་ཕྱག་ལེན་འགྱོཝ་མས་ལགས། ཏེ་དེ་མེན་པར་སྦེ་ད་ཅིག་འདི་ད་རུང་གནམ་མེད་ས་མེད་ཅིག་མ་པ་ཡོངས་གྲགས་འདི་མིན་ནུག། དེ་འབདཝ་ད་ང་བཅས་རྒན་ཤོས་འདི་ཚུ་ནང་ཕར་ཡང་ཏེ་མང་ཆེ་ཤོས་ཅིག་རོགས་ཕེཀ་ཊི་རི་ནང་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་བེ་ཊ་རི་བཟོ་ས་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་ཝརཀ་ཤོབ་ནང་ལས་ཕར་ལཱ་འབད་མི་འདི་ཚུ་ཨ་ནི་བཟུམ་འདི་ཚུ་ལུ་ཡང་ཏེ་མངམ་ཨ་ནི་ཞ་རྩི་གི་པོའི་ཛི་ནིང་ཟེར་འདི་ཚད་ལས་བརྒལ་སྦེ་འགྱོ་སྟེ་གིས་སྦེ་ཏེ་ན་ནི་གི་ཏེ་སྲོལ་འདུག་ལགས། ལགས། ད་ནཱ་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ལགས། ད་ཞིབ་འཇུག་གི་ཐད་ཁར་ལས་འབད་རུང་ཡང་ད་ཞ་རྩི་གི་གནོད་པ་འདི་མངམ་ར་ཨ་ལུ་ལོ་6གི་མན་ཆད་འབད་མི་འདི་ཚུ་ལུ་འབྱུངམ་མས་ཟེར་མས་པ་ལགས། ཏེ་ད་ནཱ་གིས་ཨ་ལུ་དྲུང་འཚོ་སྦེ་ལོ་མང་ཧེང་བཟུམ་ཅིག་ཕྱག་ཞུ་བའི་ནམ་དུས་ལུ་ད་ནད་རྟགས་འདི་ཚུ་ག་བཟུམ་ར་ཐོན་འོང་ཟེར་ལགས། ད་ག་དེམ་ཅིག་སྦེ་ཨ་ལུ་འདི་གི་གཟུགས་ཁར་ལུ་ཞ་རྩི་གི་གནས་ཚད་འདི་མཐོ་སུ་ཅིག་སྦེ་ཐོན་ཡར་སོང་པ་ཅིན་ནད་རྟགས་འདི་ཚུ་ག་བཟུམ་ཅིག་ར་འབྱུང་འོང་ལགས། ལགས་སོ། ད་ཨ་ལོ་འདི་མི་སྦོམ་དང་ཕྱདཔ་ད་ལུ་སྨོ་ཁོ་ར་གི་ད་ཁོ་གོ་རོ་ཝིང་སི་ཊེཇ་འབད་ནི་འདི་གིས་ད་བཞེས་སྒོ་འདི་ཚུ་ཨ་ཙི་མངམ་སྦེ་དགོ་པས། བཅུད་འདི་ཚུ་ཨ་ཙི་མངམ་སྦེ་དགོ་པས་ལགས། ཨ་ནི་གི་གནས་སྟངས་ནང་ལུ་ད་དཔེ་ཞ་རྩི་འདི་ནི་རང་གི་ཨིན་ཝའི་རོན་མེནཊ་ནང་ལུ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟུགས་ཁར་ལུ་འཛུལ། དེ་ལས་ང་བཅས་ཀྱི་དགོ་མི་གི་ཟས་བཅུད་འདི་ཚུ་ལུ་ཀམ་པིཊ་འབད་འོང་པ་ལགས། ད་དཔེ་འབད་བ་ཅིན་ཨ་ཡོན་ཀེལ་སི་ཡམ་བི་ཊ་མིན་ཌི་ཨ་ནི་འདི་ཚུ་ལུ་ཀམ་པིཊ་འབད་ཁོང་གིས་ཨ་ནི་ང་རང་ལུ་དགོ་མི་གི་བཅུད་ཅན་འདི་ཚུ་ཉུང་སུ་སྦེ་ཡོད། དེ་ལས་ཞ་རྩི་འདི་ནང་ན་འཛུལ་འདྲཝ་ཅིག་འབད་བ་ཅིན་དེ་ལས་ཁོ་གཟུགས་ཁར་ལུ་འཛུལ། དེ་ལས་ད་ཁོ་གིས་ང་བཅས་ལུ་གནོད་ནི་འགོ་བཙུགས་ལགས། དཔེ་འབད་བ་ཅིན་ང་བཅས་ཀྱིས་དཔེ་འབད་འདྲཝ་ཅིག་འབད་བ་ཅིན་རིག་པ་ལུ་ཐོ་ཕོག། ཨ་ནི་ཞ་རྩི་འདི་ཡར་ཀླདཔ་ནང་འཛུལ། ནརབ་སེལ་ནང་ལུ་འཛུལ། དེ་ལས་ཨ་ནི་གི་ཁོང་གིས་ཡར་ཨ་ཡོན་ཅེ་ནེལ་ཟེར་སླབ་འོང་པ་ལགས། ནང་ན་ཡར་མོ་ལི་ཀུ་ལར་ལེ་ཝེལ་ནང་འཛུལ་འདྲཝ་ཅིག་འབད་བ་ཅིན་ཨ་ནི་ལུ་ཌིས་ཊརབ་འབྱུང་། ཨ་ནི་ནིའུ་རོ་ཊེན་སི་མི་ཊར་འདི་ཚུ་ཕར་ཚུར་འབད་ནི་གི་སྨོ། ཨ་ནི་ལུ་ཌིས་ཊརབ་འབདཝ་ད་ར་ཁོ་ར་གི་ཨིན་ཊེ་ལི་ཇེནསི་སྨོ་ཀོག་ནི་ཊིབ་ཨིན་ཊེ་ལི་ཇེནསི་འདི་ཚུ་ལུ་ཐོ་ཕོག། ཨ་ནི་འབདཝ་ད་ར་རིག་པ་ལུ་ཐོ་ཕོག། དེ་ལས་ཌི་ཝེ་ལོབ་མེནཊ་ཚུ་རོགས་དང་འདྲན་འདྲ་འབད་མི་ཚུགས། དེ་ལས་ཨ་ནི་ཞ་རྩི་འདི་ང་བཅས་ཀྱི་ནང་ན་རུ་ཏོ་ལས་ཕར་རུ་ཏོ་ནང་གི་ནང་ན་ལུ་ང་བཅས་ཀྱི་ཁྲག་འཐོན་འོང་པ་ལགས། ད་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཁྲག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ཁྲག་འབྱུང་མི་གི་པོརོ་སེསི་ནང་ལུ་ཌིས་ཊརབ་འབད། དེ་ལས་ཁྲག་གི་གནས་སྟངས་ཧེ་མ་ལས་ར་ཁོ་ར་ལུ་བཅུད་མེད་ས་ད་ཞ་རྩི་གིས་སྦེ་ཁྲག་གི་གནས་སྟངས་ཉུང་སུ་སྦེ་འབྱུང་། ཨ་ནི་བཟུམ་སྦེ་ད་ཨེ་ནི་མི་ཡ་ཟེར་སླབ་འོང་པ་ལགས། ང་བཅས་ཀྱི་ལེཌ་ཀོ་ཟིང་ཨེ་ནི་མི་ཡ། དེ་ལས་ཨ་ནི་བཟུམ་སྦེ་ཁོ་ར་གི་མཁལ་རྡོག་ལུ་ཡང་ཐོ་ཕོག། མ་པ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ང་བཅས་ཀྱིས་སྨན་ཁང་ནང་ལུ་འབད་རུང་རིག་པ་ལུ་ཐོ་ཕོག་མི་གི་ཨ་ལོ་འདི་ཚུ་ཡང་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱིས་ད་ཨེ་ནི་མི་ཡ་ཟེར་སླབ་མི་ཁྲག་ཉུང་མི་གི་གནས་སྟངས་འདི་ད་འཛམ་བུ་གླིང་ནང་ལུ་གནམ་མེད་ས་མེད་ད་ང་བཅས་ཀྱི་WHO་འཛམ་གླིང་གསོ་བའི་ལྷན་ཁག་ཨ་ནི་གི་ཨ་ནི་ཨིན་ཕོར་མེ་ཤཱན་དང་འཁྲིལཝ་ད་ལུ་ང་བཅས་ཀྱི་ཏེ་ད་43%་དེ་ཅིག་ཏེ་ང་བཅས་ཀྱི་ཨེ་ནི་མི་ཡ་འདུག་ཟེར། མེ་ཇར་པབ་ལིཀ་ཧེལཐ་པོརོབ་ལེམ་ཅིག་ཨིན་མས་པ་ལགས། ཁྲག་གི་གནས་སྟངས་འདི། ད་ང་བཅས་ཀྱི་ཐད་རི་བ་རི་ཞ་རྩི་ཡོད་ནི་འདི་གིས་ད་ཨ་ནི་བཟུམ་གནས་སྟངས་ཡོད་ཟེར་ཏེ་ང་བཅས་ཐད་རི་བ་རི་ཞུ་མི་ཤེས་པས། ཤུལ་ལས་ཀྱི་ད་རུང་ཨ་ནི་ཞིབ་དཔྱད་འབད་དེ་འབད་དགོ་འོང་། དེ་འབདཝ་ད་ལུ་ད་ཨ་ནི་གིས་འོང་ནི་གི་ཡོད་ལགས་ཉེན་ཁ་འདི་ལགས། ད་ཨ་ལུ་ཚུ་དང་དེ་ལས་རྒན་ཤོས་ཚུ་འབད་རུང་ཡང་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ཁོང་ར་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཟས་བཅུད་འདི་ཚུ་ག་བཟུམ་ར་བཟའ་དགོཔ་ཨིན་ན་ཅིག་གསུང་གནང་བ་ཅིན། ད་ཞ་རྩི་འདི་ཚུ་ཡང་ད་ཅི་ནཱ་ལས་ར་ཌོག་ཊར་གྱིས་ལེགས་ཤོམ་སྦེ་གསུངས་ཏེ་སྨོ་ལགས། ང་བཅས་ཀྱི་ཁྱིམ་ནང་ལས་ཕར་གྱང་ལས་ཕར་ར་ཨ་ནི་སྦེ་པེན་ཊིང་རྐྱབ་རྐྱབ་སྨོ་ལགས། ཧེ་མ་ལས་ཀྱི་རྔནམ་འདི་ཚུ་དེ་ལས་ཨ་ལུ་གི་རྩེདམོ་རྔནམ་འདི་ཚུ་དེ་ལས་ཆུ་ཨ་ཙི་མེདཔ་འགྱོ་འགྱོཝ་ནང་ལས་ཕར་འབད་རུང་ས་རུ་རྡོ་རུ་ནང་ལས་ཕར་འབད་རུང་ག་བཟུམ་ལས་ཐོབ་ནི་གི་ཉེན་ཁ་འདུག་པ་ལགས། ཨ་ནི་ཞ་རྩི་གི་བཅུད་འདི་ཚུ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ད་བཀག་ཐབས་འབད་ནི་ཟེར་སླབ་རུང་འདྲ། དེ་ལས་ད་གདོང་ལེན་འབད་ནི་ཟེར་སླབ་རུང་འདྲ། རྩ་བ་འདི་ར་ཁ་ལས་མར་བཟའ་མི་གི་བཞེས་སྒོ་འདི་བཅུད་ཅན་ཅིག་བཟའ་ཚུགས་པ་ཅིན་ཏེ་ཕར་གཟུགས་ཁ་ལུ་ཆ་ལེནམ་ད་བཅུད་ཡོད་མི་གི་ཁག་ཆེ་མི་གཟུགས་ཁར་དགོ་མི་གི་བཅུད་འདི་མངམ་ཆ་ལེན་ནི་མས་པ་ལགས། མ་དགོ་མི་དང་ཕྱདཔ་ད་ལུ། ད་མ་པ་ལས་ར་བཟའ་སྤྱོད་ལེགས་ཤོམ་མིན་འདུག་ས་གི་དེ་ལས་ང་བཅས་ཀྱིས་གནམ་མེད་ས་མེད་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨ་ལུ་མེན་པས་ལགས། ཨམ་སྲུ་འདི་ཕོཝ་ནང་ཨ་ལུ་ཆགས་སྦེ་སྡོད་པའི་ནམ་དུས་ལས་ར་དེ་ལས་ཏེ་རོགས་ཞིབ་འཚོལ་དང་འཁྲིལཝ་ད་ལུ་ཨ་ནི་ཨའི་འདི་གི་བཟའ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ལུ་ཏེ་ཨ་ནི་ཞ་རྩི་དང་འབྲེལ་བའི་གི་ཧེ་བི་མེ་ཊལསི་འདི་ཚུ་ཡར་མར་མར་ད་ཨ་ལུ་ལུ་ཏེ་པཱསི་འགྱོ་ཡི་ཟེར་ཨ་ནི་སྦེ་ཞིབ་འཚོལ་འབད་དེ་ཡོད་ལགས། ཨ་ནི་འབདཝ་ད་ལུ་ཏེ་བཟའ་སྤྱོད་འདི་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། བཟའ་སྤྱོད་འདི་ར་བཅོ་ཁ་རྐྱབ་ད་པ་ཅིན་དེ་ལས་ང་བཅས་ཀྱིས་བཅུད་དགོ་མི་འདི་ཆ་མངམ་ལེན། ད་བཅུད་མ་དགོ་མི་ཨ་ཙི་རེ་འདི་མ་པ་ལས་འཛོལ་འོང་པ། དེ་འབདཝ་ད་མང་ཆེ་ཤོས་ཅིག་འདི་ང་བཅས་ཁ་ལས་མར་དགོ་མི་གི་བཅུད་འདི་ར་ཆ་ལེན་ནི་མས་པ་ལགས། ད་དགོ་མི་གི་བཅུད་ཟེརཝ་ད་ལུ་ང་བཅས་ཀྱིས་ད་བཅུད་རྣམ་པ་མ་འདྲཝ་ལེ་ཤ་ཡོད་ལགས། དེ་ཚུ་སྐོར་ལས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་འདི་ཏེ་ཞུ་མི་ཚང་འོང་། ད་ལྟོ་དེ་འབདཝ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་འབད་བ་ཅིན་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཨ་ཡན་ཟེར་སྨོ་ལགས། རྫོང་ཁ་ནང་ད་ང་བཅས་ཀྱིས་ད་ཁྲག་བཏང་ནི་གི་བཅུད་ཟེར་སླབ་མས་ལགས། ཁྲག་བཏང་ནི་གི་བཅུད་སྨོ་ལགས། དེ་ལས་ཀེལ་ཤི་ཡམ་ཟེར། དེ་ཁྲག་བཏང་ནི་གི་བཅུད་འདི་ཚུ་དང་འཁྲིལ་སྦེ་ར་ང་བཅས་རུ་ཏོ་སྒྲིང་སྒྲི་སྦེ་བཞག་ནི་ཨིན་རུང་འདྲ། ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱི་ཀེལ་ཤི་ཡམ་གྱི་བཅུད་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་བི་ཊ་མིན་ཌི་ཟེར་སྨོ་ལགས། དེ་ལས་ང་བཅས་ཀྱི་བི་ཊ་མིན་སི་ཟེར་ལགས། དེ་ཁྲག་བཏང་ནི་གི་བཅུད་འདི་ཚུ་གཟུགས་ཁ་ལུ་ཆ་ལེན་ནི་ནང་ལུ་ལགས། ད་འདི་ནང་ལུ་ང་བཅས་ཀྱིས་ད་ཨ་ཡན་ཟེར་ཁྲག་བཏང་ནི་གི་བཅུད་ཟེརཝ་ད་ལུ་ད་མི་ལ་ལུ་ཅིག་གིས་ང་བཅས་ཀྱིས་བཅུད་ཟེརཝ་ད་ལུ་ཏེ་ད་བཞེས་སྒོ་གུ་སྦེ་མ་སླབ་པ་ཅིན་ཧ་མི་གོ་བས་ལགས། ད་ཁྲག་བཏང་ནི་གི་བཅུད་ཟེར་བ་ཅིན་འདི་གིས་ག་ཅི་ནང་ལས་ར་ཐོབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་ཀྱིས་ད་ ཅི་ནི་གི་བཅུད་ཟེར་སྨོ་ལགས། ལྟོ་སྦེ་ཟ་མི་རིགས་འདི་ཚུ་ག་ར་ཅི་ནི་གི་བཅུད་མས། དེ་ལས་ང་བཅས་ཀྱིས་ཚོདམ་སྦེ་ཟ་མི་གི་ནང་ལས་ང་བཅས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་གཟུགས་སྟོབས་སྨོ་ལགས། ང་བཅས་མ་སལ་གཟུགས་སྟོབས་སྒྲིང་སྒྲིང་བཟོ་ནི་གི་ཁྲག་བཏང་ནི་གི་ཨིན་རུང་འདྲ་རུ་ཏོ་སྒྲིང་སྒྲིང་བཟོ་ནི་གི་ཨིན་རུང་འདྲ་ཨ་ནི་བཅུད་འདི་ཚུ་འདི་ག་ར་ང་བཅས་ཀྱི་པྲོ་ཊིན་ཟེར་སྨོ་ལགས། ཨ་ནི་པྲོ་ཊིན་འདི་ར་ང་བཅས་ཀྱིས་ལེགས་ཤོམ་སྦེ་གཙོ་བོ་བཏོན་ཏེ་གིས་སྦེ་ཁ་ལས་མར་བཞེས་ཚུགས་པ་ཅིན་ཨ་ལུ་ལུ་བྱིན་ཚུགས་པ་ཅིན་ཏེ་པྲོ་ཊིན་འདི་བདག་འཛིན་འབད་ད་པ་ཅིན་གཞན་མི་གི་བི་ཊ་མིན་མི་ནི་རལ་ཟེར་མི་འདི་ཚུ་འདི་ག་ར་པྲོ་ཊིན་ནང་ཚངམ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ང་བཅས་ཀྱིས་སྒོང་རྡོག་སྨོ་ལགས། སྒོང་རྡོག་ཧྲིལ་བུམ་མས་ལགས། དཀརཔོ་དང་སེརཔོ་གཉིས་ཆ་ར་སྒོང་རྡོག་ཧྲིལ་བུམ་སྦེ་བཞེས། དེ་ལས་ཤ་འདི་ཚུ་འབད་རུང་གནམ་མེད་ས་མེད་ཚི་ལུ་མེད་མི་གི་ཤ་བྱ་ཤ་ལོ་ཉ་ཤ་ལོ་དེ་ལས་ནོར་ཤ་ཕག་ཤ་འབད་རུང་གནམ་མེད་ས་མེད་ཚི་ལུ་མེད་མི་རིགས་འདི་ཚུ་སྨོ་ལགས། དེ་ལས་ང་བཅས་ཀྱི་ཨོམ་དང་དར་ཚིལ་གྱི་རིགས་འདི་ཚུ་དརཝ་གི་རིགས་འདི་ཚུ་ག་ཏེ་དྲག་དྲག་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་རིགས་འདི་ཚུ་བཞེས་ཚུགས་པ་ཅིན་ལགས། དེ་ལས་ང་བཅས་ཀྱི་ཚལ་ལུ་གི་རིགས་རྣམས་འདི་ཚུ་གནམ་མེད་ས་མེད་ཇུས་སྦེ་མེན་མ་ཤེསཔ་ད་ང་བཅས་ཀྱིས་ཚལ་ལུ་བཞེས་པ་ཅིན་ཧྲིལ་བུམ་སྦེ་ར་བཞེས་སྨོ་ལགས། དེ་ལས་ང་བཅས་ཀྱི་ཨ་ནི་ལིམ་བུ་ཟེར་སླབ་མི་སྨོ་ལགས། ང་བཅས་ཀྱི་ལའིམ་དེ་ལས་ལེ་མོན་གྱི་རིགས་འདི་ཚུ་ཅུབ་ཀྱི་རིགས་འདི་ཚུ་ཨ་ནི་བཟུམ་འདི་ཚུ་བཞེས་ཚུགས་པ་ཅིན་ཏེ་བཅུད་དགོཔ་འདི་ངེས་ཏིག་འདུག། དེ་འབདཝ་ད་ཆུང་ཀུ་རེ་གིས་མ་དགོ་ནི་འདི་ང་བཅས་ཀྱིས་ཆུང་ཀུ་ཅིག་གིས་ད་བཞེས་སྒོ་ཟ་བའི་ནམ་དུས་འདི་ལུ་ད་ལྟོ་གི་མཐའ་མ་ལུ་ང་བཅས་ཀྱིས་ད་ཧོན་ཚོད་ཀྱི་རིགས་ཆུང་ཀུ་ཅིག་གིས་མ་བཞེས་ཏེ་འབད་རུང་དྲོ་པ་ཡང་ཆུང་ཀུ་ཅིག་བཞེས། ཉིནམ་ཡང་ཆུང་ཀུ་ཅིག་བཞེས། ཕྱི་རུ་ཡང་ཆུང་ཀུ་ཅིག་བཞེས་ཏེ་ཨ་ནི་འབད་ཚུགས་པ་ཅིན་འདི་གིས་ར་ང་བཅས་བཞེས་སྒོ་གི་བཅུད་དགོ་མི་འདི་ཕྱག་ལེན་ནི་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་པ་ལགས། སོ་ཨ་ནི་འབདཝ་ད་ལུ་ཏེ་ག་ཅི་ར་ཨ་ནི་བཅུད་འདི་ཚུ་ཚངམ་སྦེ་བཞེས་ནི་ཅིག་ལགས། དེ་ལས་ད་བི་ཊ་མིན་ཌི་ཟེརཝ་ད་ལུ་ང་བཅས་མི་མངམ་གིས་ཏེ་ཉིམ་སྲོ་དགོ། ཉིམ་ནང་ལས་ར་ཏེ་ཨ་ནི་ཐོབ་ཟེར་ཏེ་བི་ཊ་མིན་ཌི་འདི་ཐོབ་ཟེར་སླབ་མས། ཏེ་དེ་བདེན་ནི་འདི་བདེན་ལགས། མ་པ་ང་བཅས་ཉིམ་སྲོ་བ་ཅིན་ཏེ་ང་བཅས་ཀྱི་གཟུགས་ཀྱི་ནང་ན་ལུ་ཨ་ནི་ང་བཅས་ཀྱི་པགས་ཀོ་གི་ནང་ན་ལུ་ཏེ་སྣུམ་གྱི་ཨ་ནི་ཕེཊ་གི་ལེ་ཡར་ཅིག་འདུག་པ་ལགས། ཏེ་ཨ་ནཱ་ལུ་ཏེ་ཉི་མའི་གི་དྲོད་འདི་རེག་པའི་སྒང་ལས་ཏེ་འདི་ནང་ལས་འབད་ཏེ་ཨ་ནི་བི་ཊ་མིན་ཌི་འདི་ཐོནམ་མས་པ་ལགས། ད་ཨ་ནི་པགས་ཀོ་གི་ནང་ན་ཡོད་མི་གི་སྣུམ་གྱི་བཅུད་འདི་ཨ་ནི་ར་མེད་པ་ཅིན་སྣུམ་གྱི་བཅུད་འདི་ར་འདི་ནང་མེད་པ་ཅིན་ཉིམ་ནང་ག་དེ་སྦེ་སྡོད་དེ་ཚིག་སྟེ་འབད་རུང་ཏེ་བི་ཊ་མིན་ཌི་འདི་ཏེ་འཇུ་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁ་ལས་མར་བཞེས་མི་གི་བཞེས་སྒོ་འདི་ཏེ་ག་ཏེ་དྲག་དྲག་བཅུད་དང་ལྡནམ་སྦེ་ཏེ་དེ་ལས་ཏེ་ག་དེ་སྦེ་བཅུད་དང་ལྡནམ་སྦེ་ད་རྣམ་པ་ག་དེ་སྦེ་བཞེས་ནི་ན་ཏེ་ནཱ་མར་ད་མར་ཞུ་གེ་ལགས། ལེགས་ཤོམ་སྦེ། ད་ཞ་རྩི་གི་ཐད་ཁར་ལུ་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་འདི་ད་ཟས་བཅུད་ཟ་དགོཔ་འདི་ཁག་ཆེ་བས་ལགས། ད་ཟས་བཅུད་ཀྱིས་མ་དོ་བའི་གཞན་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་ཐབས་ལམ་འདི་ཚུ་འདི་ཧ་ལམ་ལམ་པ་ལེ་ཤ་ཅིག་ར་ཡོད་ལགས། དང་པ་ར་ང་བཅས་ཀྱིས་ད་ཟས་བཅུད་འདི་ཞ་རྩི་འདི་སྨོ། ག་ཏེ་ལས་ཨ་ལུ་གི་ཨོར་མི་སེར་འདི་ཚུ་གི་གཟུགས་ཁར་ལུ་འཛུལཝ་མས་ག། ཨ་ནི་འདི་ཚུ་བཀག་ཐབས་འབད་དགོ་ལགས། གཅིག་འདི་ང་བཅས་ཀྱིས་ད་པབ་ལིཀ་མི་མང་ལུ་གོ་བ་བརྡ་སྤྲོད་སྤྲོད་ནི་གི་ད་ཅ་ལ་ཨ་ནི་འདི་ཚུ་ལས་ཕར་འབདན་ཞ་རྩི་གི་ཚད་འདི་ཨ་ཙི་མངམ་སྦེ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་རང་གིས་མཁྱེན་ཏེ་གིས་སྦེ་སྤང་དགོ་ལགས། གཅིག། དེ་ལས་སོ་སོ་ང་བཅས་ཀྱི་བཞེས་སྒོ་ལ་ལུ་ཅིག་ནང་ལས་ཕར་ལ་ལུ་སི་པའི་སེས་ནང་ལས་ཕར་སྨོ་ཨ་ནི་འདི་ཚུ་ཡང་འདུག། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་ལམ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཉོཝ་ད་ལུ་ཝའི་ཨ་ནི་ལུ་མེད་ག་སྨོ་ཟེར་མནོ་སྨོ། ཨ་ནི་བཟུམ་ཅིག་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ད་རང་གིས་ཉོཝ་ད་ལུ་ཡང་ཨ་ཙི་ཅིག་ཁོ་ར་གིས་ཤེས་མས་པ་འདི་སྨོ། གཅིག་ནི་ནེགསི་འདི་ང་བཅས་ཀྱིས་ད་ཞ་རྩི་མངམ་ཨ་ནི་ཡོད་མི་འདི་བེ་ཊ་རི་ནང་ལས་ཕར་ཨིན་མས་པ་ལགས། ནཱ་ང་བཅས་ཀྱི་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་ཁྱིམ་ནང་ལས་ཕར་ང་བཅས་ཀྱི་བེ་ཊ་རི་ནེམ་འདི་ཚུ་སྨོ་ལཱ་མང་མི་འདི་ཚུ་ཨ་ནི་སྦེ་སྤུངས་བཞག་བཞགཔ་འབད་བ་ཅིན་ཨ་ནི་འདི་ཚུ་ད་ལེགས་ཤོམ་རེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་འདི་ཨ་ནི་འདི་ཌིས་པོསི་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བེ་ཊ་རི་དང་ཨ་ནི་འདི་ཚུ་ཨི་ཝེསཊ་འདི་ཚུ་ང་བཅས་ཀྱིས་ད་བཀོ་ནི་གི་ལམ་ལུགས་འདི་ཚུ་ཡང་སྒྲིག་དོ། རང་སོ་གི་ལྷན་ཁག་དང་ཨ་ནི་འདི་ཚུ་གིས་ད་ལྟོ་ད་ཨ་ནི་ཌིས་པོ་སཱལ་འདི་ཚུ་ང་བཅས་ཀྱིས་དེ་ལས་ཝརཀ་ཤོབ་ནང་ལས་ཕར་ཏེ་བེ་ཊ་རི་འདི་ཚུ་ནེམ་འདི་ཚུ་འོང་པ་ལགས། ཏེ་ཨ་ལོ་འདི་ཚུ་ཨ་ནི་ལས་ཕར་འགྱོ། དེ་ལས་ཁོང་རྩེདམོ་རྩེ་ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ནང་ན་འཛུལ་ནི་གི་ཉེན་ཁ་མངམ། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ག་ཏེ་འགྱོ་སྦེ་རྩེདམོ་རྩེཝ་མས་ག། ཨ་ནི་འདི་ཚུ་གི་འདི་ཚུ་ཡང་ཕམ་འདི་ཚུ་ཨ་ཙི་ཅིག་སྨོ་ས་གོ་ལེགས་ཤོམ་ནང་ལས་ཕར་ཕུཊ་བོལ་གྲའུནཌ་ལེགས་ཤོམ་ནང་ལས་ཕར་འགྱོ་སྦེ་རྩེདམོ་རྩེ་བ་ཅིན་ཨིན་མས། དེ་ལས་ལ་ལུ་ཅིག་ཕར་ལེནཌ་ཕིལཌ་ནང་ལས་ཕར་ག་ངམ་ག་ཏེ་གུ་ཏེ་གི་ཅ་ལ་འདི་ཚུ་ཕར་བཀོ་བེ་ཊ་རི་འདི་ཚུ་སྨོ་ཨི་ལེག་ཊོ་ནིཀ་ཝེསཊ་ཨ་ནི་བཟུམ་ཡོད་པ་ལས་ཨ་ལོ་འདི་ཚུ་ཕར་ལས་ཕར་བཤལ་ཏེ་གིས་འགྱོ། ལ་ལུ་ཅིག་ཅ་ལ་འཐུ་སྨོ་ནེམ་འདི་ཚུ་ཨ་ནི་བཟུམ་འབད་བ་ཅིན་དེ་ལས་ཨ་ནི་གི་ཉེན་ཁ་མངམ་ལགས། ད་ང་བཅས་ཀྱིས་བཀག་ཐབས་འབད་ནི་གི་གཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་ནེ་ཤ་ནཱལ་ལེཌ་སི་ཊེ་རེ་ཊི་ཇི་ད་ང་བཅས་ཀྱི་གཞུང་གིས་བཟོ་ནི་གི་ད་བཟོ་བའི་སྒང་ར་ཨིན། ད་ལྟོ་ང་བཅས་ཀྱིས་གསུང་གྲོས་གནང་བའི་སྒང་ཨིན། ཨ་ནི་འདི་ཚུ་ད་ད་ལས་ཕར་མཛད་འོང་། དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་ལས་རོགས་པ་འདི་ཚུ་ལུ་རང་གི་མི་སྡེ་ནང་ལུ་རང་གི་ཀོ་མིའུ་ནི་ཊི་ནང་ལུ་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ན་དཔེ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྟངས་འོང་པ་ཅིན་ཁོང་ལུ་དྲི་བ་དྲིས་ལན་ག་དེ་འབད་ནི་ན་ཨིན་ཝའི་རོན་མེན་ཊལ་ཧིས་ཊི་རི་ཊེ་ཀིང་ཟེར་མ་ཨ་ནི་འདི་ཚུ་ཁོང་འདི་ཚུ་ལུ་ཡོན་ཏན་བྱིན་ནི་གི་སྦྱོང་བརྡར་བྱིན་ནི་གི་ཅིག། དེ་ལས་གལ་སྲིད་ག་དེམ་ཅིག་སྦེ་ང་བཅས་ལུ་ད་ ང་བཅས་ཀྱིས་ཧེ་མ་ཞིབ་དཔྱད་འབདཝ་ད་ཏེ་ཧ་ལམ་ཅིག་པར་སེན་ཊེཇ་ཧའི་སྦེ་ར་ཐོན་ཡི་པ་ལགས། ད་ད་ལས་ཕར་ད་ཁོང་གི་ཨིན་ཝའི་རོན་མེནཊ་ང་བཅས་ཀྱིས་ཧིས་ཊི་རི་ཊེཀ་འབདཝ་ད་ཁོ་དྲི་བ་དྲིས་ལན་འབདཝ་ད་ལུ་ཨོ་ཀེ་ཉེན་ཁ་འདུག། དེ་ལས་ཀྱི་དེ་ལས་ཤུལ་ལས་ང་བཅས་ཀྱིས་སྨན་ཁང་ནང་ལས་ཕར་ཕེ་སི་ལི་ཊི་ཡོད་པའི་ང་བཅས་ཀྱིས་བརྟག་དཔྱད་འབད་ནི་གི་ཞིབ་འཚོལ་འབད་ནི་གི་ཕེ་སི་ལི་ཊི་ཡོད་པ་ཅིན་དེ་ལས་ཁོང་དེ་ཚུ་ཞིབ་དཔྱད་འབད། དེ་ལས་ད་སྨན་བཅོས་ལ་ལུ་ཅིག་ལུ་སྨན་བཅོས་འབད་ནི་གི་གནས་སྟངས་འོང་རུང་ང་བཅས་ཀྱིས་འབད་དགོ་ལགས། ཨ་ནི་བཟུམ་སྦེ་རིམ་པ་བཞིན་དུ་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ད་སྨན་ཁང་ནང་ལུ་ཟས་བཅུད་ཁྱད་ཆོས་སྦེ་ཕྱག་ལཱ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་ཚུ་གི་ཐད་ཁར་ལས་ཞ་རྩི་དང་འབྲེལ་བའི་གི་ག་དེ་སྦེ་ཡོད་ག་ཟེར་ལགས། ཟས་བཅུད་ཀྱི་དོན་ལུ། ཏེ་ད་ཧེ་མ་ལས་ར་ད་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ད་ཟས་བཅུད་འདི་མ་པ་ལས་ར་ད་ལེགས་ཤོམ་སྦེ་ཟ་དེ་ལས་གཟུགས་ཁམས་སྒྲིང་སྒྲིང་བཞག་ནི་དེ་ལུ་འདི་ཁག་ཆེ་ཏོག་ཏོ་ཨིན་ཟེར་ལགས། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཞ་རྩི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ཡོད་ག་ཟེར་ལགས། ལགས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་ལགས་མ་པ། ཏེ་ཨ་ནི་རོགས་ཧེ་མ་ཧེ་མ་འབད་བ་ཅིན་མ་པ་ཧེ་མ་ལས་ཡོད་དོ་འོང་ལགས། ད་ཅི་འགོ་དང་པ་གི་དྲི་བ་བཀོད་དོ་བཟུམ་སྦེ་ར་ཧེ་མ་ལས་ཨ་ནི་བཟུམ་ཧེ་བི་མེ་ཊལསི་གི་ཨ་ནི་བཟུམ་ཞ་རྩི་དང་འདྲཝ་ད་རུང་གཞན་མི་འདུག་སྨོ་ལགས། བཅུད་ཨ་ནི་ཀེཌ་མི་ཡམ་ལོ་མེང་ག་ནིསི་ལོ་ཨ་ནི་བཟུམ་བཅུད་རྣམ་པ་མ་འདྲཝ་ལེ་ཤ་འདུག། ང་བཅས་གཟུགས་ཁར་མ་དགོ་མི་དེ་ལས་གཟུགས་ཁར་ལུ་དགོ་མི་གི་བཅུད་ཅིག་ཁར་གནམ་མེད་ས་མེད་ཨིན་ཊར་ཨེཀཊ་ཟེར་གཅིག་གིས་གཅིག་ལུ་སྨོ་ལགས། ཕྱག་ལེན་ནང་ལུ་གནོད་པ་རྐྱབ་མི་གི་ལེ་ཤ་འདུག། དེ་འབདཝ་ད་ཧེ་མ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཞིབ་འཚོལ་རེ་འབད་འབདཝ་མེད། འབདཝ་ད་ལུ་དེ་ལས་མི་གིས་ཕར་ཁ་བཏང་ས་གི་ས་གོ་མིན་ནུག་པ་ལགས། ད་ད་ལྟོ་ཏེ་དུས་དང་བསྟུན་སྨོ་ལགས་ག་ར་རོགས་ཨ་ནི་ཞིབ་འཚོལ་དང་འཁྲིལ་ཏེ་ཨེ་བི་ཌེནསི་བེསི་ཟེར་སླབ་མས་སྨོ་ལགས། ག་ར་ག་ཅི་ར་འབད་དེ་འབད་རུང་ཏེ་རོགས་ཕར་ཞིབ་འཚོལ་ཅིག་ནང་ལུ་རྡོག་ཏོ་རིལ་རི་སྦེ་ཏེ་ཝའི་ཨིན་པས་མས། གནས་ཚད་ཨ་ནེམ་ཅིག་འདུག། ང་བཅས་འབྲུག་པའི་གི་བཟའ་སྤྱོད་ཀྱི་གནས་ཚད་ཨ་ནེམ་ཅིག་འདུག་ཟེར་ཨ་ནི་བཟུམ་མའི་རྡོག་ཏོ་རིལ་རི་སྦེ་སྟོན་ནི་ཡོདཔ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ད་ཝའི་ད་ཧེ་མ་ཨ་ནི་བཟུམ་གྱི་ལོ་རྒྱུས་ར་མེད། ད་ད་ལྟོ་ཨ་ནི་བཟུམ་ཨ་ནེ་སྦེ་ཐོནམ་མས་ཟེརཝ་ད་ལུ་ཨ་ཙི་རྣམ་རྟོག་ལང་སི་སི་སྦེ་མཇལཝ་མས་པ་ལགས། ཏེ་དེ་སྦེ་མེན་པས་ཟེར་ལགས། ད་ད་རེས་ཏེ་རོགས་ནཱ་ལས་ང་བཅས་ཀྱིས་ཨ་ནི་བཟུམ་ཞ་རྩི་དང་འབྲེལ་བའི་གི་ཏེ་ད་འཆར་གཞི་འདི་ཚུ་ཡང་བརྩམས་ཏེ་འདུག། དེ་ལས་ང་བཅས་ར་གི་ཟས་བཅུད་ཀྱི་ནེ་ཤ་ནཱལ་ནིའུ་ཊི་རི་ཤཱན་སི་ཊེ་ཊི་ཇི་ཟེར་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་རོགས་འཆར་གཞི་བརྩམས་ཏེ་ཡོད། ད་ད་ལས་ཕར་གྱི་འཆར་གཞི་འདི་ཚུ་ནང་ལུ་ཡང་ཨ་ནི་བཟུམ་འདི་ཚུ་ཏེ་ད་གཟུགས་ཁར་མ་དགོ་མི་གི་བཅུད་ཞ་རྩི་རྐྱངམ་ཅིག་མེན་མས་ལགས། ཏེ་ད་འདྲཝ་བཅུད་ལེ་ཤ་འདུག་ལགས། ཨ་ནི་བཟུམ་འདི་ཚུ་ཡང་ག་ར་ད་ག་དེ་སྦེ་མི་ལུ་གོ་བ་བརྡ་སྤྲོད་ག་དེ་སྦེ་འབད་ནི་ཨིན་ན། དེ་ལས་གོ་བ་བརྡ་སྤྲོད་འབད་ཕར་ལོགས་མི་གི་ཏེ་ཤེས་ཚད་འདི་ཚུ་ཚར་ཅིག་སྨོ་ལགས། ང་བཅས་ཀྱིས་ག་དེམ་ཅིག་ཤེས་པས་ག་ཕར་ལོགས་མི་འདི་ཚུ་གིས་ཨ་ལུ་ཨའི་གིས་འབད་བ་ཅིན་འདི་གིས་ཏེ་ཞ་རྩི་འདི་ཚུ་གི་སྐོར་ལས་ག་དེ་སྦེ་ཤེས་པས་ག། ཏེ་བཞེས་སྒོ་བྱིན་ཐངས་སྐོར་ལས་ག་དེ་སྦེ་ཤེས་པས་ག། ཨ་ནི་བཟུམ་འདི་ཚུ་བཅོ་ཁ་རྐྱབ། དེ་ལས་འདི་དང་བསྟུན་བསྟུན་མི་གི་ཏེ་ང་བཅས་ཀྱིས་ནཱ་མར་འཆར་གཞི་གསརཔ་ལེ་ཤ་བརྩམ་ནི་གི་ཨ་ནི་འཆར་གཞི་ནང་འདུག་ཟེར་ཞུ་དོ་ལགས། ད་ཟས་བཅུད་ཀྱི་ཐད་ཁར་ལུ་སྨོ་ལགས། ཟས་བཅུད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་ངོས་ལེན་འབད་དེ་གིས་སྦེ་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འབད་གེ་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ང་བཅས་ཀྱི་ད་ང་བཅས་ད་ཟས་བཅུད་ཁྱད་ཆོས་ཟེར་སླབ་མས་ལགས། ཌའི་ཊི་ཤཱན་འབད་རང་སྨན་ཁང་ནང་ལཱ་འབད་མི་དང་གཅིག་ཁར་ལྟ་བུ་ན་བུ་ང་བཅས་དྲི་བ་དྲིས་ལན་འབད་སྨོ་ལགས། བཟའ་སྤྱོད་སྐོར་ལས་དྲི་བ་དྲིས་ལན་འབད་སྡོདཔ་ད་ལུ་ཧ་གོ་ཡི་པ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ཕུཌ་ཌེ་ཊ་བེསི་ཟེར་སླབ་མས་སྨོ་ལགས། ང་བཅས་ཀྱིས་བཞེས་སྒོ་འདི་ཨ་ནི་བཟུམ་ཅིག་བཟའ་དོ་ཟེར། དེ་ལས་ང་བཅས་ཀྱི་ཨིན་ཊེཀ་སར་ཝེ་ཟེར་ལགས། དཔེ་འབད་བ་ཅིན་ནཱ་མེ་རམ་གྱིས་སྨོ་ལགས། ཉིནམ་གཅིག་ནང་ལུ་དུས་ཕོག་ཅིག་ཚར་གསུམ་བཞེས་པ་ཅིན་དུས་ཕོག་གསུམ་ནང་ལུ་བཞེས་སྒོ་བཅུད་ག་བཟུམ་བཞེསཔ་ཨིན་ན། ལྟོ་གི་བཅུད་ཅི་ནི་གི་བཅུད་ག་དེམ་ཅིག་བཞེསཔ་ཨིན་ན། པྲོ་ཊིན་གྱི་བཅུད་ག་དེམ་ཅིག་བཞེསཔ་ཨིན་ན། སྣུམ་གྱི་བཅུད་ག་དེམ་ཅིག་བཞེསཔ་ཨིན་ན། ཨ་ནི་བཟུམ་གྱི་སར་ཝེ་ཟེར་ང་བཅས་ཞིབ་འཚོལ་ཅིག་ར་འབད་འབདཝ་མིན་ནུག་ལགས། སོ་ཨ་ནི་བཟུམ་འབད་འབདཝ་ཅིག་ཡོད་པ་ཅིན་ང་བཅས་ཀྱིས་ནཱ་མར་གོ་བ་བརྡ་སྤྲོད་འབད་མི་གིས་འབད་རུང་འདྲ། དེ་ལས་ད་ང་བཅས་ར་གི་ལཱ་གི་ཐད་ཁར་ལུ་འབད་དེ་ང་བཅས་ལྟ་བུ་ན་བུ་ད་དཔེར་ན་རོགས་གཅིན་སྙི་ནད་གཞི་ཡོད་མི་འདྲཝ་ཡང་ཅིན་གཟུགས་ཉམས་ཚད་ལས་བརྒལ་མི་འདྲཝ་ལ་ལུ་ཉམས་མ་པ་ལས་བཏང་མ་བཏུབ་མི་འདི་ཚུ་ང་བཅས་སྦེ་ཟ་འོང་འབདཝ་ད་ལུ་ང་བཅས་དྲི་བ་དྲིས་ལན་འབད་ལྟཝ་ད་ལུ་ཧ་གོ་ཡི་པ་ལགས། དེ་ལས་ང་ར་གིས་ཨ་ནི་དཔེ་ཆ་ལྟ་སྡོད་པའི་ནམ་དེ་ལུ་ཞིབ་འཚོལ་ཅིག་འབད་ཡི་ལགས། ང་འབྲུག་པའི་གི་བཞེས་སྒོ་ཡོདཔ་ཅིག་35་དེ་ཅིག་ང་བཅས་ཀྱིས་ནིའུ་ཊི་རི་ཤཱན་ཨེ་ན་ལི་སིསི་ཟེར་ཏེ་བཅུད་ང་བཅས་ཀྱི་གཅིན་སྙི་གི་བཅུད་ག་དེམ་ཅིག་ཡོད་ག། ཁྲག་བཏང་ནི་གི་བཅུད་ག་དེ་སྦེ་འདུག་ག། བི་ཊ་མིན་ག་དེ་སྦེ་འདུག་ག། ཚྭ་གི་བཅུད་ག་དེ་སྦེ་འདུག་ག། ཨ་ནི་བཟུམ་ཅིག་འབད་ཡི། དེ་ལས་ད་རུང་ང་བཅས་ཀྱི་ང་བཅས་འབྲུགཔ་འདི་ཚུ་གིས་མང་ཆེ་ཤོས་ཅིག་བཞེས་སྒོ་འདི་ཨ་ཙི་ཅིག་གཡུས་ཁར་མི་ནགཔ་གི་ལུགས་སྲོལ་སྦེ་ར་བཞེསཔ་མས་པ་ལགས། ཁྲོམ་ཁར་སྡོད་མི་འབད་རུང་འདྲ། དེ་ལས་ལྟོ་འདི་ཨ་ཙི་མང་སུ་སྦེ་བཞེས་སྨོ་ལགས། དེ་ལས་བཅུད་དགོ་མི་གི་བཅུད་ང་ད་ཅི་ཞུ་དོ་བཟུམ་སྦེ་པྲོ་ཊིན་ལོ་ཟེར་མི་གི་བཅུད་འདི་ཚུ་ཨ་ཙི་ཉུང་སུ་སྦེ། དེ་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་འདི་ང་བཅས་ནཱ་ང་བཅས་ར་གི་ད་རྒྱལ་ཡོངས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་དང་ནང་ལས་འབད་རུང་ཏེ་མི་རློབས་ཡོདཔ་ཅིག་བརྒྱ་ཆ་ལས་75་དེ་ཅིག་གིས་ཏེ་ཉིནམ་གཅིག་ནང་ལུ་ཨ་ནི་ཚོད་བསྲེ་དང་ཤིང་འབྲས་འདི་ཚུ་ལངམ་སྦེ་མི་བཞེས་པས་ཟེར་ཨ་ནི་སྦེ་ར་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་བཞེས་སྒོ་གི་བཅུད་འདི་ཚུ་ཏེ་ལེགས་ཤོམ་སྦེ་ཕར་གོ་བ་བརྡ་སྤྲོད་འབད་དེ་འབད་རུང་ང་བཅས་རྒྱབ་ཁུངས་ཅིག་སྨོ་ལགས། ཝའི་ཨ་ནི་ལུ་ཨ་ནི་སྦེ་ཐོན་ཏེ་ང་བཅས་ཀྱི་བཞེས་སྒོ་བཞེས་ཐངས་ནང་ལུ་ཨ་ནེམ་ཅིག་འཛོལ་བ་འདུག། ང་བཅས་ཀྱིས་ཨ་ནི་པྲོ་ཊིན་ཟེར་མི་འདི་ལངམ་སྦེ་མི་བཞེས་པས། ཏེ་དེ་ལས་མ་པ་ལས་ར་ཁ་ལས་མར་ལུ་དགོ་མི་གི་བཅུད་འདི་ཚུ་ལེགས་ཤོམ་ཅིག་སྦེ་མི་བཞེས་པས་ཟེར་གིན། དེ་ལས་ང་བཅས་ཀྱིས་ཏེ་ད་ལྟོ་མ་པ་ མ་པ་ཞིབ་འཚོལ་ག་དེམ་ཅིག་འབད་དེ་འབད་རུང་ཆང་དང་ཏམ་ཁུ་འདི་ཚུ་སྐོར་ལས་འདི་བཙུགས་ཏེ་ར་འོང་མས་ལགས། མ་པ་ཨ་ནི་ཞིབ་འཚོལ་ནང་ལུ་དེ་འབདཝ་ད་གཅིག་འདི་ང་བཅས་ཀྱི་ད་རྡོག་མ་འདི་ལགས། རྡོག་མ་གི་འདི་ང་བཅས་རོགས་ཕྱི་རྒྱལ་ཁབ་གཞན་ཁ་ལས་ཕར་ང་བཅས་ཀྱི་སའུཐ་ཨིསཊ་ཨེ་ཤི་ཡན་རྒྱལ་ཁབ་འདི་ཚུ་ནང་ལས་ཕར་མེན་མར་ལོ་དེ་ལས་ཐའི་ལེནཌ་ལོ་ཟེར་སྨོ། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་རྡོག་མ་ཟ་མི་ཡོད་ལགས། ཨ་ནི་བཟུམ་ནང་ལས་ཕར་རོགས་ཨ་ནི་ཁ་གི་ཀེན་སར་འདི་ཚུ་དང་དེ་ལས་ཨ་ནི་བཟུམ་ཧེ་བི་མེ་ཊལ་གྱི་ཏེ་རོགས་རྡོག་མ་འདི་ཚུ་གཅིག་ཁར་ཨ་ནི་སྦེ་ཞིབ་འཚོལ་འབད་འབདཝ་འདུག་ལགས། རྡོག་མ་ཚད་ལས་བརྒལ་སྦེ་ཟ་སྟེ་འབད་རུང་རྡོག་མ་གི་རིགས་འདི་ཚུ་ནང་ལས་ཕར་ཏེ་ཞ་ཚི་དང་ཨ་ནི་བཟུམ་གྱི་བཅུད་འདི་ཚུ་ཐོབ་ཨིན་ཟེར་ལགས། སོ་ཨ་ནི་བཟུམ་འདི་ཚུ་ཡང་ཏེ་ད་ང་བཅས་ར་ནཱ་ལུ་ཡང་གོ་སྐབས་འདུག་ཟེར་ལགས། ཨ་ནི་བཟུམ་བརྟག་དཔྱད་འབད་ནི་གི། ལགས། ད་ཞ་ཚི་གི་ཐད་ཁར་འདི་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་འདི་ཚུ་བཏང་བཏང་ས་ར་ཡོད། ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ར་ད་ལྟོ་ཚ་གྱང་ཅན་ཅིག་ལུ་འགྱུར་ཏེ་འདུག་པ་ལགས། ཏེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ག་ར་རང་རང་སོ་སོའི་ལཱ་འབད་དགོ་པས། ཕམ་འདི་ཚུ་ཡང་དེ་སྦེ་མས་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ད་དྲུང་འཚོ་ནཱ་གིས་ད་ཨ་ལུ་དྲུང་འཚོ་སྦེ་ལོ་ལེ་ཤ་ཕྱག་ཞུ་བའི་སྐབས་ལུ་ད་ནཱ་གིས་གནས་སྟངས་རེ་གཟིགས་ཅི་ག་ལགས། ད་ཨ་ནི་བཟུམ་སྦེ་ཨ་ལུ་ལུ་ཞ་ཚི་མེན་ཏེ་འབད་རུང་ཡང་ལྕགས་ཀྱི་ཨ་ནི་བཟུམ་སྦེ་ཐོ་ཤུགས་སྦེ་ཐོ་སྦོམ་སྦེ་ཕོག་ཕོགཔ་ཅིག་ལགས། ལགས་སོ། ད་ད་ལྟོ་ང་བཅས་ཀྱི་ད་ནེ་ཤ་ནཱལ་ལེཌ་སར་ཝེ་སྨོ། ཨ་ནི་འདི་འགོ་དང་པ་འབད་འབདཝ་ཨིན་ལགས། རྒྱལ་ཁབ་ནང་ལུ། ད་ང་བཅས་ཀྱི་ང་བཅས་དྲུང་འཚོ་འདི་ཚུ་ལུ་ཡང་ང་བཅས་མ་པ་ཨ་ནི་འདི་གནས་ཚུལ་གསརཔ་ཙམ་ཅིག་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་འདི། ད་མ་པ་ང་བཅས་ཀྱི་ཨེ་བི་ཌེནསི་ནང་ལུ་སྨོ་རོགས་ཞིབ་འཚོལ་འབདཝ་ད་ལུ་ཞ་ཚི་འབད་རུང་སོ་སོ་ཧེ་བི་མེ་ཊལསི་སྨོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཨ་ནི་འདི་ཚུ་གི་གནོད་ནི་གི་ཨེ་བི་ཌེནསི་འདི་ཧ་ལམ་ཡོད་ལགས། ད་ང་བཅས་ཀྱིས་འབྲེལ་བ་འཐབ་ད་ལུ་ད་ཨ་ནི་ཧེ་བི་མེ་ཊལསི་འདི་ཚུ་གིས་གཙོ་བོ་ར་ཐེབས་སྦེ་གནོད་ནི་གི་རྟགས་མཚན་འདི་ཚུ་འདི་ང་བཅས་ཀྱིས་བརྗོད་མས་པ་ལགས་ཨ་རྟག་ར། ད་དེ་འབདཝ་ད་ལུ་ད་རིག་པ་ལུ་ཐོ་ཕོག་མི། ཁྲག་གི་ཚད་འདི་ཉུང་ཤོས་སྦེ་ཡོད་མི། དེ་ལས་མཁལ་རྡོག་ལུ་སྨོ་ཨ་ནི་བཟུམ་ཨེ་ཕེཀཊ་འགྱོ་མི། ཨ་ནི་བཟུམ་སྦེ་ད་མཆིནམ་ལུ་ཨ་ནི་འདི་ཚུ་ལུ་ཧ་ལམ་ཅིག་ཐོ་ཕོག་མི་ཨ་ནི་འདི་ཚུ་ཨིན། ད་ང་བཅས་ཀྱིས་ད་ལྟོ་འདི་ད་ཨེ་བི་ཌེནསི་གེཔ་ཟེར་སླབ་ཨིན་ལགས། ད་ད་ལས་ཕར་ང་བཅས་ཀྱིས་ད་ཞིབ་འཚོལ་འབད་དགོ་རི་སརཆ་འབད་དགོ་ཨེ་རི་ཡ་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ཀྱིས་ད་ལས་ཕར་སོ་ང་བཅས་ཀྱིས་ཨ་ལོ་ཨ་ནི་བཟུམ་རྟགས་མཚན་ཡོད་མི་འདི་ཚུ་ལུ་དེ་ལས་ག་ཅི་གི་གནད་དོན་གྱིས་སྦེ་ཨ་ནི་བཟུམ་བྱུང་བྱུངམ་ཨིན་ན་ད་ད་ལས་ཕར་ང་བཅས་ཀྱི་རི་སརཆ་ཨེ་རི་ཡཱས་འདི་ཚུ་ཨིན་མས་ལགས། ད་ཨ་ནི། ལགས། ལགས་ལགས། ད་རིས་ནཱ་གཉིས་ཀྱིས་ད་དུས་ཚོད་བཏོན་ཏེ་སྦེ་ཞ་ཚི་དང་འབྲེལ་བའི་གནོད་པ་དང་བཀག་ཐབས་དེ་ལས་ཟས་བཅུད་ལེགས་ཤོམ་བཟའ་དགོ་པའི་གི་སྐོར་ལས་འདི་ཚུ་ཁ་གསལ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ན་ཧིང་ཞ་ཚི་དང་འབྲེལ་བའི་གི་གནས་ཚད་བལྟ་ནི་གི་དོན་ལུ་ཞིབ་འཇུག་ཅིག་འབད་ནུག་ལགས། ཏེ་འདི་ནང་ལུ་ད་ཨ་ལུ་ལོ་6་གི་མན་ཆད་འབད་མི་དང་རྒན་ཤོས་འདི་ཚུ་ལུ་ཞ་ཚི་གི་གནོད་པ་ཐོན་དོ་ཡོདཔ་ལས་ད་ཟས་བཅུད་བཟའ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་དེ་མ་ཚད་ཕམ་འདི་ཚུ་གིས་འབད་དེ་འབད་རུང་ཡང་འགན་ཁུར་ཐེབས་འབག་སྟེ་གིས་སྦེ་ཨ་ལུ་འདི་ཚུ་རིག་པ་གོང་འཕེལ་འདི་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨ་ལུ་འདི་ཚུ་ལགཔ་འདི་ཚུ་དུས་ཚོད་ཁར་འཁྱུ་དེ་ལས་ཟས་བཅུད་འདི་ཚུ་ལེགས་ཤོམ་སྦེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌི་ཡོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་གཟུགས་པོ་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771047522གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་2026ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་སྦྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453518དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོགས་འདུ་དང་དེའི་རྒྱ་སྐྱེད་ཀྱི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ནང་ལུ་གྲོས་བསྡུར་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་གྲོས་བསྡུར་འབད་མི་དེ་གྲོས་ཐག་མ་ཆོད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། གྲོས་བསྟུན་ཞལ་འཛོམས་དེ་ཡང་སྤྱི་ཟླ་9པའི་སྤྱི་ཚེས་30ལས་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་བཙུགས་ནི་ཟེར་ཨིནམ་ད་ཐོ་བཀོད་དེ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མའི་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པ་པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རེམ་ནེམ་སྦེ་བཞེས་དགོ་རུང་སོ་ནམ་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། སོ་ནམ་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོག་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་མདའ་རྒྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་སོ་ནམ་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176དང་7760115དང་7760135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་ སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English news segment of the BBS. I am Pupke. Our main stories tonight. Her Majesty Queen Mother Dorji Wangmo Wangchuck inaugurates art exhibition honoring the 78th birthday of His Majesty the Fourth Druk Gyalpo in Bumthang. Aye the Song selected as Bhutan's official entry for the 98th Academy Awards. And Paro FC clinch record sixth Bhutan Premier League title with dramatic stoppage time winner. Her Majesty Queen Mother Dorji Wangmo Wangchuck graced the opening of an art exhibition titled Echoes of a Kingdom, a tribute to the Bodhisattva King of Bhutan at the Wangdue Choling Palace Museum and Cultural Center in Bumthang today. A Croatian artist showcased 70 oil paintings to honor the 78th birthday of His Majesty the Fourth Druk Gyalpo. The exhibition opens with a portrait of His Majesty the Fourth Druk Gyalpo from the time of his coronation in 1974. It then unfolds into paintings of valleys, rivers, paddy fields and Bhutanese monks, each reflecting His Majesty's enduring legacy of environmental conservation, cultural preservation and the pursuit of happiness. The artist, Tajana Krizmanic, has never met His Majesty the Fourth Druk Gyalpo. She first learned about His Majesty at the age of 14 when her father showed her an article on the coronation of the 17-year-old king. The story of a young monarch dedicating his life to the service of his nation deeply inspired her. She says preparing for this exhibition over the past year filled her with joy and strengthened her admiration for His Majesty, whom she regards as a bodhisattva. When I got invited, it was kind of somewhat last minute for, you know, I paint in oil, so it takes a long time to dry, so it hasn't even been a year. And at first I thought, "This isn't possible," and I was going to just offer a small amount of paintings. But as I painted, I kept getting more and more inspired, and I kept reading more and more about His Majesty, and it really became, you know, not so much of a, like, a burden, but like a really joyful task. She was invited to exhibit her work by Tsering Tashi, the director of Bhutan Echoes. The exhibition will remain open to the public until December. All 70 paintings will be gifted to the Wangdue Choling Palace Museum and Cultural Center and Bhutan Echoes. Her Majesty the Queen Mother thanked the artist for her generous gift to the country. Today, I am very, very moved to be able to thank you, Tajana, for your gift to Bhutan through a set of 70 paintings dedicated to His Majesty the Great Fourth and capturing the spirit, the life, the nuances of Bhutan, our beauty, our heritage, and the spirit of the Bhutanese people. Visitors at the exhibition were both moved by the powerful story and impressed by the artist's skill. Simply beautiful. It captures the colors of Bhutan really well, and the paintings show a lot of love that the artist has put into them and how she's portraying her love for Bhutan as well. And it really shows in the pictures because each picture is like, it has a different style from what we normally see. The Wangdue-Choling Palace Museum and Cultural Centre plans to host annual contemporary art in the future. Here at the museum, most of the galleries are permanent exhibition, museum dedicated to the monarchy, monarchical history of Bhutan. But we have two galleries which are dedicated as temporary exhibitions gallery. So this space is dedicated to collaborate with local artists and international artists. And this one that we are having now is the first of its kind. In the future, we plan to have at least two collaborations every year. The centre and Bhutan Echoes jointly organised the exhibition. For the host and the artist, the exhibition is more than a display of art. It is a gathering to share stories, inspire people, and foster connections while encouraging participation from both local and international artists. For Namgay Wangchuk in Bumthang, this is Tanden Phuntsho for BBS News. His Majesty the King has appointed three Bhutanese, Dechen Dorji, Sonam Choden and Jigdrel Singay, to the board of Gelephu Mindfulness City. Dechen Dorji brings extensive international experience in conservation leadership. Likewise, Sonam Choden offers expertise in sustainable housing development, and Jigdrel Singay contributes knowledge in digital innovation and finance. Their combined expertise is expected to drive GMC's next phase of development. Drivers may soon have to think twice before consuming even a small amount of alcohol. The Health Ministry has proposed the Infrastructure and Transport Ministry to reduce the amount of drink you can take while driving. This, the Health Ministry says, will help reduce accidents and improve road safety. Currently, during inspections, drivers found under the influence of alcohol are not fined if their blood alcohol content is below the permissible limit of 0.08 grams. However, they should hold a driving license for more than 3 years. The fine amounts to 1,750 ngultrum. Repeated offences are taken more seriously, and upon a fifth offence, the driver's license is cancelled. However, for those with less than 3 years and for professional drivers, the law is stricter. No alcohol is permitted at all. Now, the Health Ministry has proposed lowering the limit from 0.08 to 0.05 grams. The Health Minister said lowering the limit will help reduce alcohol consumption. BBS spoke to some residents in Thimphu who welcomed the initiative, saying it would help improve road safety. If the permissible limit is reduced, it will be safer on the roads for both drivers and pedestrians. Once you drink, you tend to drive at high speed. It will benefit all road users if the proposal goes through. But it would be even better if it were not just reduced but set to zero tolerance. Once you are behind the wheel after drinking, it is not only you who is at risk, it is also risky for pedestrians. The police said, on an average, around 10 offenders are caught drink driving in Thimphu during a single inspection. As the proposal awaits a decision, traffic police continues to conduct random checks, monitor highways, and remind drivers to follow traffic rules. This is Deki Lhazom for BBS News. As lead poisoning is a newly identified issue in the country, building both the capacity of health workers and testing abilities is an essential early step. Currently, studies on lead and its source testing is limited, and portable blood lead level testing is restricted to research purposes. In an effort to tackle the limitations and restrictions, the Health Ministry is training health workers and planning to expand laboratory capacity. The Health Ministry, along with its stakeholders, developed a curriculum to tackle lead exposure and poisoning. The ministry has implemented the curriculum through training programs in nine districts so far. The aim is to strengthen in-service healthcare workers' knowledge on lead poisoning and current interventions or treatment protocols. སྨན་གཡོག་པ་དང་སྨན་གཡོགཔ་དེ་ཚུ་གིས་ང་བཅས་ད་རེས་ནངས་པ་མ་པ་ཨིན་ནི་དེ་ཁོང་ཚུ་མཁྱེན། དེ་འབད་རུང་ཨ་ཙི་ཅིག་ད་ The development of the curriculum began last year. While our health workers do know about lead, the curriculum will help them know the preventive measures of lead if lead poisoning signs and symptoms appear in the patients. This is to build the capacity of our health workers. དམིགས་པ་ཨ་ནི་ལུ་གཏད་དེ་གིས་སྦེ་ཏེ་ང་བཅས་སྨན་པ་དེ་ཚུ་ཨ་ཙི་ཅིག་ལྕོགས་གྲུབ་བཟོ་ནི་གི་དོན་ལས་ང་བཅས་བཟོ་བཟོཝ་ཨིན་ཟེར་ཞུ་ནི། Similar trainings will be held in the remaining districts by November this year. There are also plans to include currently available knowledge on lead into the curriculum. The ministry will expand blood lead testing and lab tests to check for lead in various items. It also aims to set safe lead limits for foods and products unique to Bhutan. ད་ལྟོ་གི་སྐབས་སུ་བབ་པ་གི་སྐབས་ལུ་འབད་བ་ཅིན་ང་བཅས་སྨན་ཁང་ག་ཏེ་ར་འགྱོ་རུང་ད་བརྟག་དཔྱད་འབད་ནི་གི་ད་ལྟོ་ཨ་ཙི་ཅིག་མེད་ཟེར་ཞུ་ནི་ལགས། ད་ང་བཅས་ད་ལྟོ་ན་ཧིང་ལས་ཞིབ་འཚོལ་འབད་ཚར་ཞིནམ་ལས་ད་ང་བཅས་ཀྱི་ཉེན་ཁ་ཅིག། Currently, hospitals across the country do not have the capacity to detect lead due to the lack of equipment. However, with the National Blood Lead Level Survey conducted last year, lead has become a public health issue. So we are planning to procure the equipment and working to build the capacity of the health workers to enable them in conducting researches on lead and its early detection. ཅ་ཆས་དེ་ཚུ་ད་ང་བཅས་ཀྱི་འཆར་གཞི་ནང་འབད་རུང་ཏེ་ཨ་ནི་དེ་ཉོ་ནི་གི་འཆར་གཞི་དེ་ལས་ད་འོ་སྦེ་ད་ལྟོ་ང་བཅས་ཀྱིས་ཁོང་ཚུ་ལྕོགས་གྲུབ་བཟོ་མི་དེ་ར་ཨ་ནི་ཨིན་ཟེར་ཞུ་ནི། Lead, a toxic metal, is found in brass or metal utensils, religious items, chinlop, drinking cups or glasses, and spices, among others, in Bhutan. There is no safe level of lead exposure, and children are especially at risk, absorbing much more than adults. Even small amounts can harm brain development and lead to serious health issues later in life. This is Kezang Chophel for BBS News. Bhutanese feature film I the Song, directed by Dechen Wangmo Roder, has been selected as Bhutan's official entry for the Best International Feature Film category at the 98th Academy Awards. According to a news release from BICMA, the submission followed a thorough review by the Committee for Selection of Films for International Awards. Besides winning the National Award for Best Film in Bhutan, the film has also earned international acclaim at film festivals in Estonia and Japan. The Academy will announce a shortlist of 15 finalists on December 16 and the final five nominees in January next year. Dungchen Minchu in Dagana, known for its healing properties, will soon be redeveloped with better facilities. Works are expected to begin by the end of this year. The site was once developed in 2022 but was left abandoned. The Minchu is located in Tseza Gewog, just below Daga Dzong. The spring water is said to have originated from a tunnel where a sacred trumpet or dungchen was once discovered. The trumpet is said to have miraculously flown to Dekiling Goenpa in Kana Gewog of Dagana. The sacred dungchen is now at the Chizhi Goenpa in Thimphu. Currently, even the road to the site, around 5 minutes drive from the Daga Dzong, is often blocked by the monsoon rain. The Minchu spring water is said to have come out from the sacred site, so it has been considered medicinal since olden days. However, it is a bit troublesome and there's no place for people to stay. If you drink the water and also wash your body with it, it is said to cleanse your inner and outer defilement. That's the belief. The water is different because it emerges from between the rocks without a visible source. Therefore, because of the water, visitors, including international tourists, come to visit the site. According to the culture officer of Dagana, during the Daga Dzong reconstruction, soaking facilities and toilets were built at the site using the excess budget from the reconstruction project. However, with no caretaker assigned, the facilities were neglected and eventually fell into disuse. With a budget of 3 million ngultrum, the administration is planning to build a new facility with proper management. ཕར་ཁ་ཐུག་ས་གོ་བདེ་ཏོག་ཏོ་ཅིག་ནང་འཐེན་ཞིནམ་ལས་དེ་ནང་ལུ་ In a nearby field, we are planning to build a stone bath soaking facility, toilets, changing rooms, and a canteen or restaurant. If possible, we also want to build a place for people to stay and a camping site. ག་བྱོན་ཏེ་འབད་རུང་ཆབ་གསང་ར་བྱོན་ཏེ་འབད་རུང་ཆུ་སྦང་སྟེ་འབད་རུང་། He added that the administration will consult residents, youth, and local government regarding the development works. Besides attracting more tourists, the new facilities are also expected to create jobs and business opportunities for the community. Singye Dema, BBS News. To strengthen swift water rescue operations, the Department of Local Governance and Disaster Management handed over six sets of kayaks and accessories to the police today. Two sets each were allocated to Thimphu's Fire and Rescue Division, the National Search and Rescue Training Centre in Chukha, and the Police Training Institute in Sarpang. The department spent around 1.7 million ngultrum on the equipment. With Bhutan highly vulnerable to climate-related disasters such as flash floods, glacial lake outburst floods, and river emergencies, the kayaks are expected to improve rescue response. It is the mandate of the Department of Local Governance and Disaster Management to enhance the capabilities of search and rescue responders, especially the Royal Bhutan Police. So this equipment will be used by the Royal Bhutan Police for training purpose, and during the emergencies, during the real case scenario, so this equipment will be used for the field operations. Paro FC have won the BOB Bhutan Premier League for a record sixth time. The Tigers sealed their fifth consecutive title in dramatic fashion last night after a stoppage time winner against last season's runner-up Transport United. Here is a look at how the champions secured their sixth league title. It was the decisive clash for the BOB Bhutan Premier League 2025 title, and Paro FC rose to the occasion in dramatic fashion. Paro went into the match knowing victory would seal their sixth crown. Both sides fought fiercely, and the breakthrough came 20 minutes before halftime when Paro FC found the net. Tries a shot, finds the goal. We have Paro FC bringing in the opener. But drama struck when an own goal gifted Transport United an equalizer, setting up a tense finale. Just as the game looked destined for a draw, Timothy delivered in the dying moments. His stunning strike sealed a 2-1 win for Paro FC, and with it, their record sixth BPL championship with the game still to play. Paro FC remain the team to beat, 48 points from 17 matches, 16 wins, and a league-high 71 goals. Paro Football Club is consistent in what they are trying to deliver in the global football scenario, not just the global football scenario. If you look into the local context, the facilities that they have developed, the investment they are trying to make, the consistency in leadership that they have maintained, and also the wholehearted support from the management relates to the success that we have achieved. International signings added depth and flair, but it was discipline, teamwork, and the trademark Paro spirit that truly made the difference. The foreign recruits blended seamlessly with homegrown talents, turning Paro FC into an unstoppable force. Leading the charge up front, Timothy and Evans Asante have both netted 18 goals each and are locked in a thrilling race for the Golden Boot. It's kind of challenging and, you know, difficult things to do to maintain championship, but I'm glad we did it. I'm excited that every sacrifices we made throughout the season, the training and the cooperation, the unity in the team, and, you know, our ability to work together and bounce back whenever there is a kind of a doubt. I'm very grateful to join the Paro FC family. We know it's not going to be easy for us, but it's been a six title for us to win. And for me to join the team for the 3 years, I'm very grateful for all the Paro FC team and the family. and the fans too, because if the fans are not there, we are not there. Between the post, skipper Zangpo proved why he is regarded as the league's safest pair of hands. He conceded only 14 goals so far, which is the lowest in the league, alongside RTC shot stopper. First time, it's like lack of team bonding, and after being together for a month or after 2 months, then we had a great combination with teamworks and team bondings. So after that, we had a great times together, and we achieve the goals. Paro FC will take on rivals Thimphu City at Bebinna in their final match of the season on 28th October, where they will be presented the Champions Trophy. For Karma Wangdi, this is Tanden Phuntsho for BBS News. A recap of our main stories. Her Majesty Queen Mother Dorji Wangmo Wangchuck inaugurates art exhibition honoring the 78th birthday of His Majesty the Fourth Druk Gyalpo in Bumthang. Eye the Song selected as Bhutan's official entry for the 98th Academy Awards. And Paro FC clinch record sixth Bhutan Premier League title with dramatic stoppage time winner. In the weather forecast, mostly cloudy weather with light rainfall is expected over the country during the next 3 days. Most places in the country are very likely to experience thunderstorms with mild wind gusts during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Broadcasting Service re-invites bids from qualified and experienced elevator service providers for the inspection, diagnosis and repair of the elevator installed at our BBS main office in Thimphu. Tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For any clarification, please contact the procurement section at 02 322 600 or email us at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shopper Stores, designed with all essential facilities for your convenience. Book your space today. Call 77104752. NPPF, building spaces for your success. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of Tsonde and extended areas to public consultation meeting and one-to-one consultation on the final local area plan. Your active participation is vital as they work together to shape the future of Paro. The consultation provides an opportunity for you to share your views, raise concerns, and seek clarifications on matters related to LAP. The consultation meeting will be held from 30th September to 1st of October 2025 from 9 a.m. onwards at Wangcha Gewog office. The registration starts at 9 a.m. They request all participants to bring your lhatam or plot ID for the one-to-one consultation. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 10th October 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2025-2026. Tender documents must be submitted within 6th October 2025 before 10:30 a.m. and it will be open on the same day at 11 a.m. For further clarification, please contact the head of the Regional Bureau, Kanglung, Trashigang at 04535138 or 17682164 or the procurement section, Thimphu at 02322600 during office hours. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 p.m. For any queries, please contact the company secretary at 17616217 during office hours. Kuzuzangpo, and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolker. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue, it is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la, Doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor Yu, la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body la. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body la. Yes, yes. Now, Doctor, since you have been dealing with the children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain and it accumulates there. So, child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no. Then the symptom associated with pallor, low hemoglobin, no, like you will get easily tired, no, he will not be able to walk as much as his friends can, he will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C. Then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs as well as the poor dietary intake la. And these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra-processed foods, which again comes with some sort of heavy metals in itself la. And these are also contributing to the, even the school-going children and adolescents, even the adults today consume lots of ultra-processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think there, it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add the, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it la. And we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays, and we can, Like when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. Yes. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that and Most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand-to-mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes, yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Bhutan Broadcasting Service re-invites bids from qualified and experienced elevator service providers for the inspection, diagnosis and repair of the elevator installed at our BBS main office in Thimphu. Tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For any clarification, please contact the procurement section at 02 322 600 or email us at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores. Designed with all essential facilities for your convenience. Book your space today. Call 77104752. NPPF, building spaces for your success. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of Tsondi and extended areas to public consultation meeting and one-to-one consultation on the final local area plan. Your active participation is vital as they work together to shape the future of Paro. The consultation provides an opportunity for you to share your views, raise concerns, and seek clarifications on matters related to LAP. The consultation meeting will be held from 30th September to 1st of October 2025 from 9 a.m. onwards at Wangcha Gewog office. The registration starts at 9 a.m. They request all participants to bring your laktam or plot ID for the one-to-one consultation. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 10th October 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2025-2026. Tender documents must be submitted within 6th October 2025 before 10:30 a.m. and it will be open on the same day at 11 a.m. For further clarification, please contact the head of the Regional Bureau, Kanglung Trashigang at 04535138 or 17682164 or the procurement section, Thimphu at 02322600 during office hours. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 p.m. For any queries, please contact the company secretary at 17616217 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, welcome to the English news segment of the BBS. I am Pupkem. Our main stories tonight. Her Majesty Queen Mother Dorji Wangmo Wangchuck inaugurates art exhibition honoring the 78th birthday of His Majesty the Fourth Druk Gyalpo in Bumthang. Aye the Song selected as Bhutan's official entry for the 98th Academy Awards. And Paro FC clinch record sixth Bhutan Premier League title with dramatic stoppage time winner. Her Majesty Queen Mother Dorji Wangmo Wangchuck graced the opening of an art exhibition titled Echoes of a Kingdom, a tribute to the Bodhisattva King of Bhutan at the Wangdue Choling Palace Museum and Cultural Center in Bumthang today. A Croatian artist showcased 70 oil paintings to honor the 78th birthday of His Majesty the Fourth Druk Gyalpo. The exhibition opens with a portrait of His Majesty the Fourth Druk Gyalpo from the time of his coronation in 1974. It then unfolds into paintings of valleys, rivers, paddy fields, and Bhutanese monks, each reflecting His Majesty's enduring legacy of environmental conservation, cultural preservation, and the pursuit of happiness. The artist, Tajana Krizmanic, has never met His Majesty the Fourth Druk Gyalpo. She first learned about His Majesty at the age of 14 when her father showed her an article on the coronation of the 17-year-old king. The story of a young monarch dedicating his life to the service of his nation deeply inspired her. She says preparing for this exhibition over the past year filled her with joy and strengthened her admiration for His Majesty, whom she regards as a bodhisattva. When I got invited, it was kind of somewhat last minute for, you know, I paint in oil, so it takes a long time to dry, so it hasn't even been a year. And at first I thought, "This isn't possible," and I was going to just offer a small amount of paintings. But as I painted, I kept getting more and more inspired, and I kept reading more and more about His Majesty, and it really became, you know, not so much of a, like, a burden, but like a really joyful task. She was invited to exhibit her work by Tsering Tashi, the director of Bhutan Echoes. The exhibition will remain open to the public until December. All 70 paintings will be gifted to the Wangdue Choling Palace Museum and Cultural Center and Bhutan Echoes. Her Majesty the Queen Mother thanked the artist for her generous gift to the country. Today, I am very, very moved to be able to thank you, Tajana, for your gift to Bhutan through a set of 70 paintings dedicated to His Majesty the Great Fourth and capturing the spirit, the life, the nuances of Bhutan, our beauty, our heritage, and the spirit of the Bhutanese people. Visitors at the exhibition were both moved by the powerful story and impressed by the artist's skill. Simply beautiful. It captures the colors of Bhutan really well, and the paintings show a lot of love that the artist has put into them and how she's portraying her love for Bhutan as well. And it really shows in the pictures because each picture is like, it has a different style from what we normally see. The Wangdue-Choling Palace Museum and Cultural Centre plans to host annual contemporary art in the future. Here at the museum, most of the galleries are permanent exhibition, museum dedicated to the monarchy, monarchical history of Bhutan. But we have two galleries which are dedicated as temporary exhibitions gallery. So this space is dedicated to collaborate with local artists and international artists. And this one that we are having now is the first of its kind. In the future, we plan to have at least two collaborations every year. The centre and Bhutan Echoes jointly organised the exhibition. For the host and the artist, the exhibition is more than a display of art. It is a gathering to share stories, inspire people, and foster connections while encouraging participation from both local and international artists. For Namgay Wangchuk in Bumthang, this is Tanden Phuntsho for BBS News. His Majesty the King has appointed three Bhutanese, Dechen Dorji, Sonam Choden and Jigdrel Singay, to the board of Gelephu Mindfulness City. Dechen Dorji brings extensive international experience in conservation leadership. Likewise, Sonam Choden offers expertise in sustainable housing development, and Jigdrel Singay contributes knowledge in digital innovation and finance. Their combined expertise is expected to drive GMC's next phase of development. Drivers may soon have to think twice before consuming even a small amount of alcohol. The Health Ministry has proposed the Infrastructure and Transport Ministry to reduce the amount of drink you can take while driving. This, the Health Ministry says, will help reduce accidents and improve road safety. Currently, during inspections, drivers found under the influence of alcohol are not fined if their blood alcohol content is below the permissible limit of 0.08 grams. However, they should hold a driving license for more than 3 years. The fine amounts to 1,750 ngultrum. Repeated offences are taken more seriously, and upon a fifth offence, the driver's license is cancelled. However, for those with less than 3 years and for professional drivers, the law is stricter. No alcohol is permitted at all. Now, the Health Ministry has proposed lowering the limit from 0.08 to 0.05 grams. The Health Minister said lowering the limit will help reduce alcohol consumption. BBS spoke to some residents in Thimphu who welcomed the initiative, saying it would help improve road safety. ལི་མིཊ་མར་བཟོ་སྟེ་འབད་བ་ཅིན། If the permissible limit is reduced, it will be safer on the roads for both drivers and pedestrians. ཉེན་སྲུང་འདུག་ཟེར་ཞུ་དོ་ལགས། ཆང་འཐུང་མི་ག་ལས་དེ་ག་རི་ཤུགས་སེ་མ། Once you drink, you tend to drive at high speed. It will benefit all road users if the proposal goes through. But it would be even better if it were not just reduced but set to zero tolerance. འདི་གནམ་མེད་ས་མེད་ཧེང་སྐལ་ར་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཆང་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས། Once you are behind the wheel after drinking, it is not only you who is at risk, it is also risky for pedestrians. སྦོམ་རུང་སྦོམ་ཆུང་རུང་ཆུང་དགོ་ས་ཡོད་རུང་ཡོད། The police said on an average, around 10 offenders are caught drink driving in Thimphu during a single inspection. As the proposal awaits a decision, traffic police continues to conduct random checks, monitor highways, and remind drivers to follow traffic rules. This is Deki Lhazom for BBS News. As lead poisoning is a newly identified issue in the country, building both the capacity of health workers and testing abilities is an essential early step. Currently, studies on lead and its source testing is limited, and portable blood lead level testing is restricted to research purposes. In an effort to tackle the limitations and restrictions, the Health Ministry is training health workers and planning to expand laboratory capacity. The Health Ministry, along with its stakeholders, developed a curriculum to tackle lead exposure and poisoning. The ministry has implemented the curriculum through training programs in nine districts so far. The aim is to strengthen in-service healthcare workers' knowledge on lead poisoning and current interventions or treatment protocols. སྨན་གཡོག་པ་དང་སྨན་གཡོག་དེ་ཚུ་གིས་ང་བཅས་ད་རེས་ནངས་པ་མ་པ་ཨིན་ནི་དེ་ཁོང་ཚུ་མཁྱེན་དེ་འབད་རུང་ཨ་ཙི་ཅིག་ད་ The development of the curriculum began last year. While our health workers do know about lead, the curriculum will help them know the preventive measures of lead if lead poisoning signs and symptoms appear in the patients. This is to build the capacity of our health workers. དམིགས་པ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་སྨན་པ་དེ་ཚུ་ཨ་ཙི་ཅིག་ལྕོགས་གྲུབ་བཟོ་ནི་གི་དོན་ལས་ང་བཅས་བཟོ་བཟོཝ་ཨིན་ཟེར་ཞུ་ནི། Similar trainings will be held in the remaining districts by November this year. There are also plans to include currently available knowledge on lead into the curriculum. The ministry will expand blood lead testing and lab tests to check for lead in various items. It also aims to set safe lead limits for foods and products unique to Bhutan. ད་ལྟོ་གི་སྐབས་སུ་བབ་པ་གི་སྐབས་ལུ་འབད་བ་ཅིན་ང་བཅས་སྨན་ཁང་ག་ཏེ་ར་འགྱོ་རུང་ད་བརྟག་དཔྱད་འབད་ནི་གི་ད་ལྟོ་ཨ་ཙི་ཅིག་མེད་ཟེར་ཞུ་ནི་ལགས། ད་ང་བཅས་ད་ལྟོ་ན་ཧིང་ལས་ཞིབ་འཚོལ་འབད་ཚར་ཞིནམ་ལས་ད་ང་བཅས་ཀྱི་ཉེན་ཁ་ཅིག། Currently, hospitals across the country do not have the capacity to detect lead due to the lack of equipment. However, with the National Blood Lead Level Survey conducted last year, lead has become a public health issue. So we are planning to procure the equipment and working to build the capacity of the health workers to enable them in conducting researches on lead and its early detection. ཅ་ཆས་དེ་ཚུ་ད་ང་བཅས་ཀྱི་འཆར་གཞི་ནང་འབད་རུང་ཏེ་ཨ་ནི་དེ་ཉོ་ནི་གི་འཆར་གཞི་དེ་ལས་ད་འབད་ད་ལྟོ་ང་བཅས་ཀྱིས་ཁོང་ཚུ་ལྕོགས་གྲུབ་བཟོ་མི་དེ་ར་ཨ་ནི་ཨིན་ཟེར་ཞུ་ནི། Lead, a toxic metal, is found in brass or metal utensils, religious items, chinlop, drinking cups or glasses, and spices, among others, in Bhutan. There is no safe level of lead exposure, and children are especially at risk, absorbing much more than adults. Even small amounts can harm brain development and lead to serious health issues later in life. This is Kezang Chophel for BBS News. Bhutanese feature film I the Song, directed by Dechen Wangmo Roder, has been selected as Bhutan's official entry for the Best International Feature Film category at the 98th Academy Awards. According to a news release from BICMA, the submission followed a thorough review by the Committee for Selection of Films for International Awards. Besides winning the National Award for Best Film in Bhutan, the film has also earned international acclaim at film festivals in Estonia and Japan. The Academy will announce a shortlist of 15 finalists on December 16 and the final five nominees in January next year. Dungchen Minchu in Dagana, known for its healing properties, will soon be redeveloped with better facilities. Works are expected to begin by the end of this year. The site was once developed in 2022 but was left abandoned. The Minchu is located in Tseza Gewog, just below Daga Dzong. The spring water is said to have originated from a tunnel where a sacred trumpet or dungchen was once discovered. The trumpet is said to have miraculously flown to Dekiling Goenpa in Kana Gewog of Dagana. The sacred dungchen is now at the Chizhi Goenpa in Thimphu. Currently, even the road to the site, around 5 minutes drive from the Daga Dzong, is often blocked by the monsoon rain. The Minchu spring water is said to have come out from the sacred site, so it has been considered medicinal since olden days. However, it is a bit troublesome and there's no place for people to stay. If you drink the water and also wash your body with it, it is said to cleanse your inner and outer defilement. That's the belief. The water is different because it emerges from between the rocks without a visible source. Therefore, because of the water, visitors, including international tourists, come to visit the site. According to the culture officer of Dagana, during the Daga Dzong reconstruction, soaking facilities and toilets were built at the site using the excess budget from the reconstruction project. However, with no caretaker assigned, the facilities were neglected and eventually fell into disuse. With a budget of 3 million ngultrum, the administration is planning to build a new facility with proper management. ཕར་ཁ་ཐུག་ས་གོ་བདེ་ཏོག་ཏོ་ཅིག་ནང་འཐེན་ཞིན་ན་དེ་ནང་ལུ་ In a nearby field, we are planning to build a stone bath soaking facility, toilets, changing rooms, and a canteen or restaurant. If possible, we also want to build a place for people to stay and a camping site. ག་བྱོན་ཏེ་འབད་རུང་ཆབ་གསང་ར་བྱོན་ཏེ་འབད་རུང་ཆུ་སྦང་སྟེ་འབད་རུང་། He added that the administration will consult residents, youth, and local government regarding the development works. Besides attracting more tourists, the new facilities are also expected to create jobs and business opportunities for the community. Singye Dema, BBS News. To strengthen swift water rescue operations, the Department of Local Governance and Disaster Management handed over six sets of kayaks and accessories to the police today. Two sets each were allocated to Thimphu's Fire and Rescue Division, the National Search and Rescue Training Centre in Chukha, and the Police Training Institute in Sarpang. The department spent around 1.7 million ngultrum on the equipment. With Bhutan highly vulnerable to climate-related disasters such as flash floods, glacial lake outburst floods, and river emergencies, the kayaks are expected to improve rescue response. It is the mandate of the Department of Local Governance and Disaster Management to enhance the capabilities of search and rescue responders, especially the Royal Bhutan Police. So this equipment will be used by the Royal Bhutan Police for training purpose, and during the emergencies, during the real case scenario, so this equipment will be used for the field operations. Paro FC have won the BOB Bhutan Premier League for a record sixth time. The Tigers sealed their fifth consecutive title in dramatic fashion last night after a stoppage time winner against last season's runner-up Transport United. Here is a look at how the champions secured their sixth league title. It was the decisive clash for the BOB Bhutan Premier League 2025 title, and Paro FC rose to the occasion in dramatic fashion. Paro went into the match knowing victory would seal their sixth crown. Both sides fought fiercely, and the breakthrough came 20 minutes before halftime when Paro FC found the net. Tries a shot, finds the goal. We have Paro FC bringing in the opener. But drama struck when an own goal gifted Transport United an equalizer, setting up a tense finale. Just as the game looked destined for a draw, Timothy delivered in the dying moments. His stunning strike sealed a 2-1 win for Paro FC, and with it, their record sixth BPL championship with the game still to play. Paro FC remain the team to beat, 48 points from 17 matches, 16 wins, and a league-high 71 goals. Paro Football Club is consistent in what they are trying to deliver in the global football scenario, not just the global football scenario. If you look into the local context, the facilities that they have developed, the investment they are trying to make, the consistency in leadership that they have maintained, and also the wholehearted support from the management relates to the success that we have achieved. International signings added depth and flair, but it was discipline, teamwork, and the trademark Paro spirit that truly made the difference. The foreign recruits blended seamlessly with homegrown talents, turning Paro FC into an unstoppable force. Leading the charge up front, Timothy and Evans Asante have both netted 18 goals each and are locked in a thrilling race for the Golden Boot. It's kind of challenging and, you know, difficult things to do to maintain championship, but I'm glad we did it. I'm excited that every sacrifices we made throughout the season, the training and the cooperation, the unity in the team, and, you know, our ability to work together and bounce back whenever there is a kind of a doubt. I'm very grateful to join the Paro FC family. We know it's not going to be easy for us, but it's been a six title for us to win. And for me to join the team for the 3 years, I'm very grateful for all the Paro FC team and the family and the fans too. because if the fans are not there, we are not there. Between the post, skipper Zangpo proved why he is regarded as the league's safest pair of hands. He conceded only 14 goals so far, which is the lowest in the league, alongside RTC shot stopper. First time, it's like lack of team bonding, and after being together for a month or after 2 months, then we had a great combination with teamworks and team bondings. So after that, we had a great time together, and we achieve the goals. Paro FC will take on rivals Thimphu City at Bebinna in their final match of the season on 28th October, where they will be presented the Champions Trophy. For Karma Wangdi, this is Tanden Phuntsho for BBS News. A recap of our main stories. Her Majesty Queen Mother Dorji Wangmo Wangchuck inaugurates art exhibition honoring the 78th birthday of His Majesty the Fourth Druk Gyalpo in Bumthang. Aye the Song selected as Bhutan's official entry for the 98th Academy Awards. And Paro FC clinch record sixth Bhutan Premier League title with dramatic stoppage time winner. In the weather forecast, mostly cloudy weather with light rainfall is expected over the country during the next 3 days. Most places in the country are very likely to experience thunderstorms with mild wind gusts during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Broadcasting Service re-invites bids from qualified and experienced elevator service providers for the inspection, diagnosis and repair of the elevator installed at our BBS main office in Thimphu. Tender documents must be submitted within 1st October 2025 before 10:30 AM and it will be open on the same day at 11 AM. For any clarification, please contact the procurement section at 02 322 600 or email us at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 1st October 2025 before 10:30 AM and it will be open on the same day at 11 AM. A complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores. Designed with all essential facilities for your convenience. Book your space today. Call 77104752. NPPF, building spaces for your success. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of Tsonde and extended areas to public consultation meeting and one-to-one consultation on the final local area plan. Your active participation is vital as they work together to shape the future of Paro. The consultation provides an opportunity for you to share your views, raise concerns, and seek clarifications on matters related to LAP. The consultation meeting will be held from 30th September to 1st of October 2025 from 9 a.m. onwards at Wangcha Gewog office. The registration starts at 9 a.m. They request all participants to bring your laktam or plot ID for the one-to-one consultation. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 10th October 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2025-2026. Tender documents must be submitted within 6th October 2025 before 10:30 a.m. and it will be open on the same day at 11 a.m. For further clarification, please contact the head of the Regional Bureau, Kanglung, Trashigang at 04535138 or 17682164 or the procurement section, Thimphu at 02322600 during office hours. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 p.m. For any queries, please contact the company secretary at 17616217 during office hours. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolker. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue, it is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la, Doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor you, la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Yes, yes. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body la. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body la. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain and it accumulates there. So, child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C, then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs as well as the poor dietary intake la. And these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 ལགས, even the adolescents and the adults, they consume lots of ultra processed foods, which again comes with some sort of heavy metals in itself ལགས. And these are also contributing to even the school-going children and adolescents, even the adults today consume lots of ultra processed food, which are deprived of healthy nutrients and which has also heavy metals in itself ལགས. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D ལགས. So when we say iron, we have to focus on the foods that are rich source of iron, especially the animal source foods, which are high biological value proteins ལགས. So you have to include this protein source in every meal ལགས. So in general, we Bhutanese do not consume protein in every meal. Forget about every meal. We do not consume a high protein diet every day ལགས. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients ལགས, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh ལགས. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients ལགས. So the nutrient of concern here is, one is iron ལགས, which comes from, like, all these animal source foods, especially the high biological value proteins ལགས, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it ལགས. And we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 ལགས, even the pregnant woman, when she is pregnant, we can improve her dietary habit so that she can have a very good, ཨ་ནི་ལགས, outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays, and we can Like when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. Yes. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that and Most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand-to-mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes, yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Bhutan Broadcasting Service re-invites bids from qualified and experienced elevator service providers for the inspection, diagnosis and repair of the elevator installed at our BBS main office in Thimphu. Tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For any clarification, please contact the procurement section at 02 322 600 or email us at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores. Designed with all essential facilities for your convenience. Book your space today. Call 77104752. NPPF, building spaces for your success. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of Tsondi and extended areas to public consultation meeting and one-to-one consultation on the final local area plan. Your active participation is vital as they work together to shape the future of Paro. The consultation provides an opportunity for you to share your views, raise concerns, and seek clarifications on matters related to LAP. The consultation meeting will be held from 30th September to 1st of October 2025 from 9 a.m. onwards at Wangcha Gewog office. The registration starts at 9 a.m. They request all participants to bring your Laktam or plot ID for the one-to-one consultation. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 10th October 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2025-2026. Tender documents must be submitted within 6th October 2025 before 10:30 a.m. and it will be open on the same day at 11 a.m. For further clarification, please contact the head of the Regional Bureau, Kanglung Trashigang, at 04535138 or 17682164, or the procurement section, Thimphu, at 02322600 during office hours. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 p.m. For any queries, please contact the company secretary at 17616217 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ཀྱེ་